ལགས། ད་འབྲུག་རྒྱང་བསྒྲགས་ལས་འཛིན་དང་ཏེ་འབྲུག་གི་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་ཕུལ་སྲོལ་ཡོད་པའི་གི་ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་དོན་ལུ་2023གྱི་རྒྱལ་ཡོངས་ཚོགས་སྡེ་གི་དོན་ལུ་མི་མང་རྩོད་འགྲན་གྱི་ལས་རིམ་འདི་ཕུལ་དང་ཕུལ་བཞིན་དུ་ཡོད། ད་རིས་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྫོང་ཁག་འདི་བཀྲ་ཤིས་གཡང་རྩེ་རྫོང་ཁག་ནང་ལས་ཏེ་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན་ཟེར་ཞུ་ནི། ད་ཕུལ་སའི་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་བཀྲ་ཤིས་གཡང་རྩེ་བེ་གླིང་སློབ་གྲྭ་ལྟེ་བ་ནང་ལས་སྦེ་ཏེ་ང་བཅས་དངོས་མཐོང་འདི་དེ་སྦེ་ཕུལཝ་ཨིན་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་དངོས་མཐོང་གཟིགས་གནང་མི་དང་རྒྱང་བསྒྲགས་སྙན་གསན་གནང་མི་ག་ར་དང་ཏེ་དམིགས་བསལ་ཏེ་ད་རིས་ནཱ་ལུ་སློབ་གྲྭ་གི་སྤྱི་དོན་ཁང་ནང་ལུ་བྱོན་གནང་མི་ཏེ་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་ཏེ་གི་སྦེ་ཏེ་ཁྲིམས་སྲུང་གི་གཙོ་འཛིན་དང་ཏེ་དེ་བཟུམ་སྦེ་ར་འགོ་འདྲེན་འཐབ་ས་འདི་སློབ་གྲྭ་ནང་ཨིནམ་ལས་བརྟེན་ཏེ་གི་སྦེ་ཏེ་སློབ་གྲྭ་གི་དབུ་འཛིན་དང་སློབ་དཔོན་ཏེ་དེ་ལས་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ངོས་ལེན་འགོ་དཔོན་དང་ཏེ་དེ་ནང་ལུ་འབྲེལ་བ་ཡོད་པའི་གི་མི་ངོམ་ཏེ་དེ་གི་ནང་དོན་ཉིད་ལས་ཏེ་ད་རིས་ཁོང་ར་ཏེ་འདེམས་ངོ་ཚུ་ལུ་བློ་གཏད་དང་ཡིད་ཆེས་འདི་ཚུ་འདྲོངམ་སྦེ་ག་དེ་སྦེ་གསལ་ཞུ་ཕུལ་ཏེ་ག་ཏེ་རྒྱབ་སྐྱོར་གནང་བར་བྱོན་གནང་མི་ཏེ་བཀྲ་ཤིས་གཡང་རྩེ་གི་མི་སེར་ཡོངས་ལུ་ཡང་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ཏེ་ད་རིས་ཀྱི་མ་པ་སྒྲིག་གཞི་དང་ལམ་ལུགས་འདི་ཚུ་ང་བཅས་ཀྱིས་དུས་གཏན་འཇགས་ར་ཞུ་ཞུ་ས་ཨིནམ་ལས་བརྟེན་ཏེ་གི་སྦེ་ལོགས་སུ་སྦེ་ཞུ་དགོཔ་ཅིག་མེད། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་ང་ར་ཁ་ཐུག་ལས་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། རིམ་པ་བཞིན་དུ་སྦེ་ཕུལ་སྲོལ་ཡོདཔ་ད་ལུ་ཏེ་ད་རིས་ང་བཅས་ནཱ་བཀྲ་ཤིས་གཡང་རྩེ་ཨིནམ་འདྲཝ་ཅིག་འབད་བ་ཅིན་འདེམས་ངོ་གི་ཏེ་གྱངས་ཁ་འདི་མི་ངོམ་ལྔ་ཡོད་ཟེར་ཞུ་ནི། འདེམས་ངོ་མི་ངོམ་ལྔ་ཡོད། དེ་འབདཝ་ལས་བརྟེན་ཏེ་གི་སྦེ་ལམ་ལུགས་དང་འཁྲིལ་ཏེ་དང་པ་ར་ང་གིས་ཁོང་ར་གི་ངོ་སྤྲོད་འདི་འབད་དེ་ཕུལ་གེ་ལགས། ད་ངོ་སྤྲོད་འདི་ད་ཅི་ཏེ་ང་བཅས་ནཱ་འགོ་མ་བཙུགས་པའི་གི་ཧེ་མ་ཁ་ཅིག་རྒན་ཤོས་འཐུ་སྟེ་གི་སྦེ་ཁོང་ར་གི་ཨང་གྲངས་འདི་ཚུ་རིམ་པ་བཞིན་དུ་འཐུ་སྟེ་གི་སྦེ་ཡོད། ད་ཨ་ནི་ཨང་གྲངས་འདི་དང་འཁྲིལ་ཏེ་གི་སྦེ་ངོ་སྤྲོད་འདི་ཕུལ་གེ་ཟེར་ཞུ་ནི། དང་པ་ར་ཨང་གྲངས་དང་པ་ནང་ཨིནམ་འདྲཝ་ཅིག་འབད་བ་ཅིན་ཀརྨ་རྒྱལ་མཚན་ལགས། ཀརྨ་རྒྱལ་མཚན་གྱི་ཤེས་ཚད་འདི་ཤེས་རིག་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་འདུག་ཟེར་ཞུ་ནི། ལཱ་གི་ཉམས་མྱོང་འདི་ལོ་ལྔའི་རིང་ལུ་ཚོགས་སྡེ་གི་འཐུས་མི་སྦེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ནུག་ཟེར་ཞུ་ནི་ཨིན་ལགས། ད་ཨང་གྲངས་གཉིས་པ་འདི་བསོད་ནམས་བསྟན་འཛིན། བསོད་ནམས་བསྟན་འཛིན་གྱི་གློག་རིག་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་འདུག། ལཱ་གི་ཉམས་མྱོང་འདི་འབྲུག་བཟོ་གྲྭ་མེ་རླུང་ནང་ལུ་ཡོངས་ཁྱབ་འཛིན་སྐྱོང་པ་སྦེ་ཕྱག་ཞུ་ནུག་ཟེར་ཞུ་ནི། ཨང་གྲངས་གསུམ་པ་འདི་བསོད་ནམས་ཚེ་རིང་ལགས། བསོད་ནམས་ཚེ་རིང་གི་ཚན་རིག་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་འདུག། ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཆུ་ཁ་བཀྲ་ཤིས་དགའ་ཚལ་ལུ་དམིགས་བསལ་ཁྲིམས་སྲུང་སྡེ་ཚན་གྱི་འགོ་བདག་སྦེ་ཏེ་ཕྱག་ཞུ་སྟེ་གི་སྦེ་འདུག་ཟེར་ཞུ་ནི། ཨང་གྲངས་བཞི་པ་འདི་ངག་དབང་བཀྲ་ཤིས་ལགས། ངག་དབང་བཀྲ་ཤིས་ཀྱི་ཤེས་ཚད་འདི་ཏེ་སྤྱིར་བཏང་གི་ཆོས་ཚན་སྤྱིར་བཏང་ནང་ལུ་མཐོ་རིམ་གྱི་ཤེས་ཚད་འདུག། ལཱ་གི་ཉམས་མྱོང་འདི་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་སྟེ་གི་སྦེ་འདུག་ལགས། ཏེ་ཨང་གྲངས་ལྔ་པ་མཇུག་ར་སྐྱིད་པ་དབང་ཕྱུག། སྐྱིད་པ་དབང་ཕྱུག་གི་ཤེས་ཚད་འདི་བཟོ་རིག་ནང་ལུ་ཏེ་མཐོ་རིམ་གྱི་ཤེས་ཚད་འདུག། ལཱ་གི་ཉམས་མྱོང་འདི་བཀྲ་ཤིས་སྒང་རྫོང་ཁག་ནང་ལུ་བཟོ་རིག་འགོ་དཔོན་སྦེ་ཕྱག་ཞུ་སྟེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་ང་བཅས་ཀྱི་ལམ་ལུགས་དང་སྒྲིག་བཀོད་དང་འཁྲིལ་ཏེ་གི་སྦེ་དང་པ་ར་ངོ་སྤྲོད་འདི་ང་ར་གིས་ཕུལ་དགོཔ་སྦེ་ཡོད་མི་འདི་ཏེ་འདི་ཨིན་ཟེར་ཞུ་ནི་ཨིན་ལགས། ད་གོ་རིམ་དང་པའི་ནང་ལུ་ང་བཅས་ར་འདེམས་ངོ་ལྔ་ཆ་རའི་ཁ་ཐུག་ལས་ཏེ་འདི་ནང་ལུ་ག་ར་ལུ་ང་བཅས་སྐར་མ་ལྔ་ལྔ་ལྔ་གི་རིང་ལུ་ཏེ་དང་པ་ར་སྐར་མ་ལྔ་ཕུལ་ཏེ་གི་སྦེ་འདི་ནང་ལུ་ཁས་བླངས་གསལ་བསྒྲགས་ཀྱི་གོ་སྐབས་ཕུལ་དོ། དེ་ལས་སྐར་མ་དྲུག་གི་རིང་ལུ་ཏེ་ཁོང་ར་འདེམས་ངོ་ནང་དུ་ལུ་ཏེ་ང་བཅས་དྲི་བ་དྲིས་ལན་གྱི་ལས་རིམ་གྲོས་བསྡུར་གྱི་ལས་རིམ་འདི་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན། དེ་འབདཝ་ལས་བརྟེན་ཏེ་གི་སྦེ་དང་པ་ར་ཏེ་ནཱ་ལས་འགོ་བཙུགས་ཀྱི་ཀརྨ་རྒྱལ་མཚན་གྱི་ཁ་ཐུག་ལས་སྐར་མ་ལྔའི་རིང་ལུ་ཁས་བླངས་གསལ་བསྒྲགས་འདི་ཕུལ་ཏེ་བཀའ་དྲིན་བསྐྱང་གནང་ལགས། སྐུ་གཟུགས་བཟང་པོ་ལགས། ཆོས་རྒྱལ་ཚངས་པ་རྒྱ་རས་ཞལ་ལས་ལེགས་པའི་ཕྱོགས་སུ་རྟེན་འབྲེལ་བཟང་པོ་འགྲིག། ཕུན་སུམ་ཚོགས་པ་རང་གིས་བྱེད་པའི་མཆོག་ཟེར་གསུངས་དོ་བཟུམ་སྦེ་ད་རེས་ནཱ་ལུ་བྱོན་གནང་མི་བཙག་འཐུ་གཙོ་འཛིན་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཁྲིམས་སྲུང་འགག་སྡེའི་སྡེ་འཛིན་རྒྱལ་ཡོངས་ལྟ་རྟོག་པ་ངོས་ལེན་འགོ་དཔོན་རྫོང་ཁག་བཙག་འཐུ་ཡིག་ཚང་ལས་འབྲེལ་ཡོད་རྐྱབ་མི་འགན་འཛིན་པ་དང་ལས་སྡེ་ཁག་གི་འགོ་དཔོན་ནཱ་ལུ་ལས་སྡེ་ཁག་གི་འགོ་དཔོན་དང་ནཱ་ལུ་འཛོམས་གནང་མི་མི་སེར་ཕོ་མོ་ཡོངས་དང་ལྷག་པར་དུ་བརྙན་མཐོང་གི་ལས་རིམ་གཟིགས་བཞུགས་མི་འབྲུག་མི་ཡོངས་ལུ་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཡོད་ཟེར་ཞུ་ནི་ལགས། འདས་པའི་གི་ལོ་ལྔ་གི་རིང་ལུ་བཀྲ་ཤིས་གཡང་རྩེ་རྫོང་ཁག་གི་མི་སེར་ཚུ་གིས་བློ་གཏད་ཧིང་གཏད་ཀྱི་སྒོ་ལས་ཚོགས་རྒྱན་གྱི་རྒྱབ་སྐྱོར་གནང་པ་ལས་བརྟེན་ཏེ་གིས་སྦེ་ང་ར་བཙག་འཐུ་གྲུབ་སྟེ་གིས་འཐུས་ཤོར་མེད་རུང་ཡང་ཚ་ཁ་མ་ཚུད་རུང་ཡང་འཐུས་མ་ཤོརཝ་ཅིག་སྦེ་འབྲུག་གི་སྤྱི་ཚོགས་གསུམ་པ་གི་རྒྱལ་ཡོངས་ཚོགས་སྡེ་གི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་ད་རེས་བཀའ་དྲིན་དགའ་ཚོར་བསམ་དོ་ཟེར་ཞུ་ནི་ཨིན་ལགས། རྒྱལ་སྲས་ཆེན་པོ་ཞི་བ་ལྷ་གིས་ག་དེ་སྦེ་གསུངས་བཞག་ནུག་ཟེར་བ་ཅིན། སྔོན་ཆད་མ་བྱུང་བ་ནི་འདི་བཟོད་མེད། འདི་བརྗོད་མཁས་པའམ་འདི་ལ་ཡོན་ཏན་མེད། དེ་ཕྱིར་གཞན་དོན་བསམ་པ་བདག་ལ་མེད། རང་གི་ཡིད་ལ་སྒོམ་ཞིང་ངེས་པར་བརྩམ་ཟེར་གསུངས་དོ་བཟུམ་སྦེ་ནཱ་ལས་མར་ང་གིས་ཞུ་ནི་ཨིན་མི་ཁས་བླངས་གསལ་བསྒྲགས་འདི་ཚུ་ཧེ་མ་ལས་གོ་ར་མ་མྱོང་བའི་གི་ཧ་ལས་སི་སི་གི་གཏམ་དང་གཏམ་འདི་ཚུ་ཞུ་ནི་མེད་ཟེར་ཞུ་ནི་ལགས། འདི་དང་འདྲཝ་སྦེ་རང་ལུ་ཕན་གེ་མནོ་སྟེ་གིས་སྦེ་མི་སེར་ལུ་མགུ་སྐོར་རྐྱབ་སྟེ་གིས་སྦེ་མགུ་སྐོར་གྱི་ཐོག་ཁ་ལས་སྦེ་ ཞུ་ནི་འདི་ཚུ་ཡང་མེད་ཟེར་ཞུ་ནི་ལགས། ང་ར་གིས་ནཱ་ལས་མར་ཁས་བླངས་གསལ་བསྒྲགས་ཕུལ་ནི་ཡོད་མི་འདི་ཚུ་ཏེ་ད་ང་བཅས་ར་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་11པ་གི་དོན་ཚན་དང་དེ་ལས་ང་བཅས་ར་འབྲུག་གི་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་2008ཅན་མའི་དོན་ཚན་བདུན་པ་དང་10པ་གི་ནང་འཁོད་ནང་ཚུད་དེ་ཡོད་པའི་གི་དོན་ཚན་ཚུ་ལས་མ་འགལ་བ་སྦེ་ཏེ་ང་ར་གིས་ཁས་བླངས་གསལ་བསྒྲགས་འདི་ཚུ་ནཱ་ལས་མར་ཕུལ་ནི་ཟེར་ཞུ་ནི་ལགས། ཁས་བླངས་གསལ་བསྒྲགས་འདི་ཚུ་གི་ནང་ལས་དབྱེ་ཁག་གསུམ་བཅད་དེ་ཡོད་པའི་ནང་ལས་ཀ་ཁ་ག་སྦེ་ཡོད་ཟེར་ཞུ་ནི་ལགས། ཀ་པ་གི་ནང་ལུ་རྒྱལ་ཡོངས་ཚོགས་སྡེ་གི་འགན་ཁུར་ངོ་མ་ཅིག་སྲིད་བྱུས་བསྐྱར་ཞིབ་ཨིན་པ་ལས་བརྟེན་ཏེ་གིས་སྦེ་ང་གིས་གལ་སྲིད་ག་དེམ་ཅིག་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་སྲིད་བྱུས་བསྐྱར་ཞིབ་ཀྱི་འོག་ལུ་དང་པ་ར་བཅའ་ཁྲིམས་ལེགས་བཅོས་ཀྱི་ལམ་ལུགས་གཞི་བཙུགས་འབད་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་བཅའ་ཡིག་བཟོ་ནི་གི་བྱ་སྒོའི་ལམ་ལུགས་ཚུ་གསར་རྩོམ་འབད་ནི། ཁ་པ་གི་ནང་ལུ་ཁྲིམས་བཟོ་འདི་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་ངོ་མ་ཅིག་འབདཝ་ལས་བརྟེན་ཏེ་གིས་སྦེ་ཁྲིམས་བཟོ་གི་ནང་ལུ་ཁས་བླངས་གསལ་བསྒྲགས་དང་པ་འདི་རྩོད་གཞི་བཙུགས་ནི་གི་དུས་ཡུན་ཚད་འཛིན་གྱི་ཁྲིམས་གསརཔ་བརྩམ་ནི། ཨ་ནི་འདི་ཏེ་ད་ལྟོ་འབདཝ་ད་ལུ་ཏེ་ང་བཅས་ར་གིས་ཏེ་རྩོད་གཞི་འདི་ནམ་ར་བཙུགས་རུང་བཙུགས་དགོ་བདེ་ཏོག་ཏོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་རྩོད་གཞི་འདི་མ་བཙུགས་པར་དུས་ཡུན་ལེ་ཤ་འགྱོ་བ་ཅིན་འདི་གི་སྒྲུབ་བྱེད་དང་དཔང་པོ་འདི་ཚུ་ལས་ཐོ་ཕོག་པ་ལས་བརྟེན་ཏེ་གིས་སྦེ་ལོག་ཤུལ་ལས་ལོག་ཁལ་གྱི་ཤུལ་ལས་སྦེ་ཏེ་རྩོད་གཞི་གི་སྒྲུབ་བྱེད་འཐོན་སྦེ་འབདཝ་ད་ལུ་ཏེ་ཁྲིམས་ཆད་ལུ་ཏེ་ལོག་པ་སྦེ་འཐོནམ་ལས་བརྟེན་ཏེ་གིས་སྦེ་རྩོད་གཞི་བཙུགས་ནི་གི་དུས་ཡུན་གྱི་ཚད་འཛིན་གྱི་ཁྲིམས་ཅིག་གསར་རྩོམ་འབད་དགོཔ་འདུག་ཟེར་ཞུ་ནི་ལགས། དེ་ལས་གཉིས་པ་ཞི་བའི་ཉེས་ཁྲིམས་ཀྱི་བཅའ་ཁྲིམས་གསར་རྩོམ་འབད་དེ་ཡོད་མི་འདི་ཆ་འཇོག་འབད་ནི་ལགས། གསུམ་པ་ས་གཏེར་དང་གཏེར་རྫས་ཀྱི་ཁྲིམས་འཕྲི་སྣོན། ས་གཏེར་དང་གཏེར་རྫས་ཀྱི་ཁྲིམས་འདི་ཏེ་ད་ང་བཅས་ག་ར་གིས་མཁྱེན་གསལ་ཆེཝ་ཅིག་ཨིན། རྒྱལ་ཡོངས་ཚོགས་འདུ་ལས་བརྒྱུད་དེ་གིས་སྦེ་ཏེ་རྒྱལ་ཡོངས་ཚོགས་སྡེ་ནང་ལྷོད་དེ་རྒྱལ་ཡོངས་ཚོགས་སྡེ་ལས་སྦེ་ཏེ་ལོག་སྟེ་རྒྱལ་ཡོངས་ཚོགས་འདུ་ལས་ཚོགས་འདུ་ནང་ལུ་ཏེ་ད་སྤྱི་ཚོགས་ལྷན་བཞུགས་ཕུལ་བའི་སྐབས་ལུ་ད་འདི་ཏེ་ད་ཕར་འགྱངས་སྦེ་ཡར་སོ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་བསྟར་སྤྱོད་འབད་དེ་ཡོད་མི་འདི་ཏེ་1999ལུ་ཡོད་པའི་གི་ཏེ་ས་གཏེར་གྱི་བཅའ་ཁྲིམས་འདི་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་གིས་སྟབས་མ་བདེཝ་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་བཅའ་ཁྲིམས་འདི་འཕྲི་སྣོན་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། བཞི་པ་གི་ཐད་ཁར་ལྷོདཔ་ད་ལུ་གནས་དབྱུང་གི་བྱ་སྒོའི་བཅའ་ཡིག་གི་ཁྲིམས་གསར་རྩོམ་འབད་ནི། ད་ང་བཅས་ར་རྩ་ཁྲིམས་ཆེན་མོ་གི་རྩ་ཚན་32པ་གི་དོན་ཚན་དང་འཁྲིལ་སྦེ་འབདཝ་ད་ལུ་གནས་དབྱུང་གི་བཅའ་ཁྲིམས་ཅིག་ག་དེ་འབད་རུང་ངེས་པར་དུ་དགོཔ་སྦེ་ཡོད་ལགས། དེ་འབད་རུང་ད་གནམ་ལོ་2019ལུ་རྒྱལ་ཡོངས་ཚོགས་སྡེ་གིས་གསར་རྩོམ་འབད་དེ་གིས་རྒྱལ་ཡོངས་ཚོགས་སྡེ་ལུ་ཕུལ་ཏེ་འབད་རུང་ད་ཁྲིམས་འདི་ཆ་འཇོག་གྲུབ་མ་ཚུགས་པར་སྦེ་ལུས་ཏེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁྲིམས་གསར་རྩོམ་འབད་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ལགས། ཏེ་གཅིག་ལྔ་པ་གི་ཐད་ཁར་ལྷོདཔ་ད་ལུ་ནགས་ཚལ་གྱི་བཅའ་ཁྲིམས་འཕྲི་སྣོན་འབད་ནི། ད་ལྟོ་ང་བཅས་ལག་ཐོག་ལུ་ཡོད་པའི་གི་ནགས་ཚལ་གྱི་བཅའ་ཁྲིམས་འདི་1995གི་བཅའ་ཁྲིམས་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ལག་ཐོག་ལུ་ཏེ་ད་འབྲུག་གི་ནགས་ཚལ་རང་བཞིན་མཐུན་རྐྱེན་གྱི་བཅའ་ཁྲིམས་སྦེ་ཏེ་འཕྲི་སྣོན་འབད་དེ་ཡོད་མི་འདི་ཏེ་འདི་ལུ་ཆ་འཇོག་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ག་པ་གི་ཐད་ཁར་ལྷོདཔ་ད་ལུ་ཏེ་ད་ཁས་བླངས་གཞན་གྱི་གྲས་ཁ་ལས་རྒྱལ་ཡོངས་ཚོགས་འདུ་ལས་ཆ་འཇོག་འབད་དེ་གནང་བའི་གི་ཁྲིམས་ཀྱི་རིགས་འདི་ཚུ་བཅའ་ཁྲིམས་འདིའི་དགོངས་དོན་དང་འཁྲིལ་ཏེ་ཏེ་བརྟག་ཞིབ་དང་ཆ་འཇོག་འཕྲི་སྣོན་ཡང་ན་ཆ་མེད་བཏང་ནི། དེ་ལས་གཉིས་པ་གི་ཐད་ཁར་ལྷོདཔ་ད་ལུ་མི་མང་ལུ་གལ་ཆེ་བའི་འཕྲལ་མཁོ་ཅན་གྱི་གནད་དོན་ཚུ་གང་རུང་སྐོར་བློན་པོ་འདི་ཚུ་ལུ་དྲན་སྐུལ་ཕུལ་ནི་ལགས། གསུམ་པ་གི་ཐད་ཁར་ལྷོདཔ་ད་ལུ་དང་ལེན་སྲིད་བྱུས་ཡང་ན་རང་སོའི་ཀུན་སྤྱོད་གང་རུང་གི་ཐོག་ལས་སྦེ་གཞུང་ལུ་དྲན་སྐུལ་ཕུལ་ནི། ཏེ་ད་བཞི་པ་གི་ཐད་ཁར་ལྷོདཔ་ད་ལུ་ཁྲིམས་གྲོས་ཆོད་ཡང་ན་སྲིད་བྱུས་གང་རུང་དགོས་མཁོ་ཡོདཔ་དང་མེད་ཀྱི་བསྐྱར་ཞིབ་ཀྱི་དོན་ལུ་གཞུང་ལུ་དྲི་བ་ཕུལ་ནི་བཅས་བསྡོམས་ཏེ་ད་ང་ར་གིས་ད་རེས་ནཱ་ལུ་ཁས་བླངས་11ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ཁས་བླངས་འདི་ཀརྨ་རྒྱལ་མཚན་ཁ་ཐུག་ལས་ཁས་བླངས་འདི་ཕུལ་ཚར་ཏེ་གི་སྦེ་ཡོད། ད་པ་འདི་ཏེ་འདེམས་ངོ་ནང་ན་ལུ་དྲི་ལན་གྱི་ལས་རིམ་འདི་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་དྲི་བ་ག་གིས་དྲི་ནི་ཨིན་ན་ཕྱག་ཡར་སེང་སྟེ་བཀའ་དྲིན་བསྐྱང་གནང་ལགས། ཏེ་ཨང་གྲངས་གསུམ་པ་ལུ་གོ་སྐབས་ཕུལ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ནཱ་གདོང་ས་ཀརྨ་གིས་ད་ལྟོ་གསུངས་ཏེ་རྩོད་གཞི་བཙུགས་ནི་གི་དུས་ཚོད་ཀྱི་ཚད་ཅིག་དགོ་པས། ཏེ་འདི་ད་ལྟོ་ང་གིས་དཔྱད་རིག་ལེགས་ཤོམ་སྦེ་ཡོད་དེ་འབད་བ་ཅིན་པུ་ལིསི་གི་བཅའ་ཁྲིམས་ནང་ལུ་ཀོལཌ་ཀེསི་ཟེར་ཅིག་ཡོད་པས་ལགས། ཀོལཌ་ཀེསི་འདི་ད་ལོ་10 15ལོ་ག་དེ་ཅིག་ཡར་སོང་རུང་འདི་གི་ཤུལ་ལུ་ཤུལ་ལས་ཨ་ནི་ཀེསི་འདི་གི་སྒྲུབ་བྱེད་འདི་ཐོན་སོང་པ་ཅིན་ལོག་སྟེ་ཀེསི་འདི་ཨོ་པཱན་འབད་ནི་སྦེ་འདི་གི་དོན་ཚན་ཅིག་ཡོད་པས་ལགས། ཏེ་ཨ་ནི་འདི་ཚིག་ཅིག་ག་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལན་གནང་བཀའ་དྲིན་བསྐྱང་གནང་ལགས། ལགས་སོ་ལགས། འདི་དོན་ཚན་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ལྟོ་རྩོད་གཞི་བཙུགས་ནི་གི་དུས་ཡུན་ཚད་འཛིན་གྱི་བཅའ་ཁྲིམས་གསརཔ་བརྩམས་མི་འདི་ཏེ་ད་ཨིང་སྐད་ནང་འབད་བ་ཅིན་ལི་མི་ཊེ་ཤཱན་ལོ་ཟེར་སླབ་མས་ལགས། ཨ་ནི་ད་ལན་ཐད་ཀར་དུ་ཞུ་དོ་ཅིག་འབད་བ་ཅིན་ཏེ་ད་ལྟོ་ནཱ་ཏེ་ད་ང་བཅས་ར་འདེམས་ངོ་ ཏེ་ད་གི་དྲི་བ་བཀོད་མི་ནང་འབད་བ་ཅིན་ད་ཧེ་མ་ལས་ཡོད་པའི་གི་རྩིས་གཞི་མས་པ་ལགས། ཡོད་མི་གི་རྩིས་གཞི་འདི་ད་གྲུབ་རྗེས་ཐོནམ་ད་ལུ་ལོག་སྟེ་རྩིས་གཞི་བཙུགས་ནི་གི་ཨིན་མས། ཏེ་ད་ལྟོ་ང་གིས་ནཱ་ལས་མར་ཞུ་སྟེ་ཡོད་མི་འདི་ད་རྩིས་གཞི་ཧེ་མ་ལས་ཡོད་པའི་གི་གཞི་རྩའི་འདི་ཚུ་ཞི་བ་གི་རྩིས་གཞི་འདི་ཚུ་འབད་བ་ཅིན་ད་ལི་མི་ཊེ་ཤཱན་ལ་ཐེ་འཛིན་འདི་གིས་སྦེ་བཀག་ཚུགས་ནི་མས་ཟེར་ཞུ་ནི་ལགས། འདི་ག་དེ་སྦེ་སྨོ་ཟེར་བ་ཅིན་ད་དཔྱེ་འབད་བ་ཅིན་མི་གཉིས་ད་རིས་སྟབས་མ་བདེཝ་ཐོན་སོང་ནུག། ས་ཡི་སྐོར་ལས་འགྱོ་འབད་རུང་ད་ག་ཅི་གི་ཐད་ཁར་ལུ་འབད་རུང་ད་རིས་སྟབས་མ་བདེཝ་ཐོན་སྦེ་ལོ་25་དེ་ཅིག་གི་རྒྱབ་ཁ་ལས་རྩིས་གཞི་འདི་བཙུགས་འདྲཝ་ཅིག་འབད་བ་ཅིན་འདི་གི་ནང་འཁོད་ལུ་རྩིས་གཞི་བཙུགས་སྦེ་འབདཝ་ད་ལུ་གྲུབ་རྗེས་འདི་ཚུ་སྦྱང་ཐོར་ཤོར་ནི་གི་ཉེན་ཁ་འདུག། དཔང་པོ་འདི་ཚུ་ལུ་ཐོ་ཕོག་ནི་གི་ཉེན་ཁ་འདུག། དཔང་པོ་འདི་ཚུ་ཚད་དེ་འགྱོ་ནི་གི་ཉེན་ཁ་འདུག་པ་ལགས། འདི་ག་ལས་གྲུབ་རྗེས་མི་འོང་ནི་མས། ཨ་ནི་འབད་ནི་འདི་གིས་ཏེ་ལོག་ཤུལ་ལས་ང་བཅས་ར་ཁྲིམས་ཁང་ནང་ལས་ཁྲིམས་གཅོད་བཏོན་སྦེ་འབདཝ་ད་ལུ་ཏེ་ད་ཁྲིམས་གཅོད་འདི་ད་ཅིག་ཕྱི་འགྱུར་སྦེ་འོང་ནི་གི་ཉེན་ཁ་ཡོདཔ་སྲིད་འདི་གིས་སྦེ་ཏེ་གོང་ལས་དྲི་བ་ཕུལ་མི་དང་ཏེ་ནཱ་ལས་དོགས་སེལ་འབད་མི་འདི་གིས་ད་ལན་ཕུལ་དོ་ཕུལ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། དྲི་བ་བཀོད་ནིའི་གོ་སྐབས། ལགས། ངག་དབང་བཀྲ་ཤིས་ལུ་ལགས། ད་ལྟོ་ནཱ་འདེམས་ངོ་མཉམ་རོགས་ཀྱིས་རྩིས་གཞི་གི་ཁྲིམས་ལུགས་ཏེ་དུས་ཚོད་དེ་ལས་གསརཔ་ཅིག་ཏེ་བཞེངས་དགོ་པའི་གི་ལོ་རྒྱུས་སྦེ་གསུངས་དོ་བཟུམ་སྦེ་ཏེ་ང་ར་གིས་ཨ་ནི་སྦེ་ཧ་གོ་ཡི་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ཨིན་པ་ཅིན་ཏེ་ད་ནཱ་གི་འདས་པའི་གི་ལོ་ལྔ་གི་གནས་ཡུན་ནང་ལུ་ད་ཨ་ནི་འདི་ག་དེ་སྦེ་གསར་བརྩམས་མཛད་མ་ཚུགསཔ་ཨིན་ན་ཏེ་ཨ་ནི་གི་ཅིག་གསུང་གནང་། ལགས་སོ་ལགས། དེ་ཡང་ད་དྲི་བ་ལན་ཕུལ་དགོ་མནོ་སི་སི་གི་དྲི་བ་ཅིག་མས་ལགས། ལོ་ལྔ་གི་རིང་ལུ་ད་ནཱ་ལས་མར་བཙག་འཐུ་གྲུབ་འགྱོ་ཞིནམ་ལས་ཏེ་ད་ང་བཅས་ཀྱི་ལཱ་འབད་ཐངས་འདི་ག་དེ་སྨོ་ཟེར་བ་ཅིན་དང་པ་ར་ང་བཅས་ཀྱི་ལས་སྣ་འདི་ཚུ་ཏེ་ད་ལོ་ལྔ་གི་རིང་ལུ་འབད་ནི་གི་ལས་སྣ་འདི་ཚུ་ཏེ་ད་ག་ར་སྤྱི་བསྡོམས་རྐྱབ་སྟེ་གིས་ག་དེ་འབད་ནི་ན་ག་དེ་མི་འབད་ན་ཟེར་བའི་ཚུད་པའི་སྐབས་ལུ་ཏེ་ད་ད་ལས་ནཱ་ལས་ང་བཅས་ལྔ་གི་ནང་ལས་གཅིག་བཙག་འཐུ་གྲུབ་སྦེ་འགྱོ་འོང་ལགས། ཏེ་ཕར་ལུ་ཚོགས་སྡེ་ནང་ལྷོད་ཞིནམ་ད་ལུ་ཧེ་མ་ར་དགོས་མཁོ་མེད་པའི་གི་དེ་ལས་དགོས་མཁོ་ཨ་ཙི་ཙི་ཡོད་པའི་གི་དེ་ལས་གནམ་མེད་ས་མེད་དགོས་མཁོ་ཡོད་པའི་གི་སྦེ་བསྟུན་གྲོས་འབད་འབདཝ་ད་ལུ་དེ་དགོས་མཁོ་ཡོད་པའི་གི་གྲས་ཁར་ཚུད་དེ་གི་ཡོད། ཨིན་དེ་འབད་ས་ཅིག་རུང་ཏེ་འདས་པའི་གི་ལོ་གི་ནང་ལུ་ཏེ་ང་བཅས་ར་གི་ཁྲིམས་ཏེ་གཞན་མི་ལེ་ཤ་བརྩམ་དགོཔ་ཐོན་པ་ལས་བརྟེན་ཏེ་གི་སྦེ་ཏེ་ད་དཔྱེ་འབད་བ་ཅིན་ད་བློན་པོ་དང་འདི་དང་འདྲ་མཉམ་གྱི་ཐོབ་ཐང་གི་བཅའ་ཁྲིམས་འབྲུག་གི་གནས་དབྱུང་གི་བཅའ་ཁྲིམས་དེ་ལས་ཏེ་ད་ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་འདི་ཚུ་ཁྲིམས་གསརཔ་ལེ་ཤ་བརྩམ་དགོ་པ་ལས་བརྟེན་ཏེ་གི་སྦེ་ཏེ་ཁྲིམས་གསརཔ་ཅིག་ཏེ་ད་བསྟར་སྤྱོད་འབད་ནི་གི་རིང་ཁར་ཏེ་ད་སྤྱི་ཚོགས་ལྷན་བཞུགས་ནང་ལྷོད་པའི་རིང་ཁར་ལུ་ར་ཏེ་འཕྲལ་འཕྲལ་སྐབས་ཏེ་ལོ་ཕྱེད་དང་གཉིས་རེ་འགོར་ནི་འདི་གིས་ཏེ་འདི་ནང་ལུ་དུས་ཚོད་ཀྱིས་བཀག་མ་ཚུགས་པར་སྦེ་དེ་སྦེ་ལུས་ཡི་ཟེར་ཞུ་ནི་ལགས། ལགས། ད་རུང་དྲི་བ་དྲི་མི་ཡོདཔ་འདྲཝ་ཅིག་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གིས་ནཱ་མཉམ་རུབ་འདེམས་ངོ་གིས་སྦེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་ང་ར་གིས་མ་པ་དྲི་བ་ཟེར་རུང་དོགས་སེལ་ཅིག་ཨིན་ཞུ་ནི་ལགས། ད་མ་གཞི་གི་ནཱ་ལས་མར་རིམ་པ་བཞིན་དུ་སྦེ་གསུངས་ཏེ་ཨ་ནི་གི་ཡོད་པའི་ནང་ལས་ད་ལོ་ལྔ་གི་རིང་ལུ་ཡར་བཞུགས་པའི་གི་ནམ་དུས་ནང་ལུ་ད་དྲན་གསོ་གཞུང་ལུ་དྲན་གསོ་ཕུལ་བའི་གི་གནས་སྟངས་ཅིག་སྦེ་ད་ཅི་གསུངས་ཏེ། ད་ཨ་ནི་གི་ནང་ལུ་ལོ་ལྔ་གི་ཉམས་མྱོང་གི་ནང་ལུ་དེ་གི་ད་ལྟོ་རིམ་པ་བཞིན་དུ་ཐོན་མི་གི་ནང་ལུ་ཏེ་ག་དེ་གཞུང་ལུ་ཏེ་དྲན་གསོ་ཕུལ་ཏེ་གི་སྦེ་ཏེ་གྲུབ་འབྲས་ཅིག་ཐོན་ཚུགས་ཅི་ག་ཟེར་ཏེ་ང་བཅས་ལུ་ཕན་ཐབས་བྱུང་ནི་མས་ཞུ་ནི་ལགས། ལགས། ཆོས་རྡོར་འདི་གསུང་བཀའ་དྲིན་ཆེ། གཞུང་ལུ་དྲན་སྐུལ་ཕུལ་མི་འདི་ད་ང་བཅས་ར་མི་མང་གི་ག་ར་གིས་ད་རྒྱལ་ཡོངས་ཚོགས་སྡེ་སྤྱི་ཚོགས་ལྷན་བཞུགས་ཚོགསཔ་ད་འདི་ཏེ་ད་སྒྲིག་བཀོད་ཀྱི་ལས་རིམ་འདི་མིན་འདུག། དེ་འབདཝ་ད་ལུ་རྒྱལ་ཡོངས་ཚོགས་སྡེ་ཚོགསཔ་ད་ལུ་ཏེ་ཚོགས་སྡེ་ནང་ལུ་ཏེ་བློན་པོ་འདི་ཚུ་ཏེ་ཡར་ལས་མར་བཞུགས་ཏེ་གི་ཏེ་དུས་ཨ་རྟག་ར་ཏེ་ད་དྲི་བ་བཀོད་ནི་ཡོད་ཟེར་ཞུ་ནི་ལགས། དཔྱེ་འབད་བ་ཅིན་ད་ང་བཅས་ར་ས་མཚམས་གུ་ལས་འབད་བ་ཅིན་ད་ལྷོ་ཕྱོགས་ཀྱི་ས་གནས་ཁར་འབད་བ་ཅིན་ད་ང་བཅས་རི་དྭགས་སྲུང་སྐྱོབ་ཀྱི་ཐོག་ལུ་གནོདཔ་བཀལ་བའི་གི་འདི་ཚུ་ཏེ་ང་བཅས་ར་གིས་འདི་དང་བསྟུན་ཏེ་གི་སྦེ་ཏེ་གློག་ཐག་གི་འོག་ལས་ཕར་ཁྱིམ་རྐྱབ་མ་ཚུགས་པའི་གི་འདི་ཚུ་ཏེ་ང་བཅས་ར་གིས་དྲན་སྐུལ་ཏེ་ད་ཕུལ་ཕུལ་ས་ར་ཡོད་ཟེར་ཞུ་ནི་ལགས། དཔྱེ་འདི་བཟུམ་ཅིག་ཞུ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། དྲི་བ་དྲི་ནི་གི་འདི་སྐར་མ་གཅིག་མ་པ་ད་དྲི་བ་དྲི་བ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ལན་འདི་མི་ཐོབ་ནི་མས་ལགས། ད་ཨ་ནི་འབད་ནི་འདི་གིས་ང་ར་གོ་སྐབས་ཅིག་ལེན་འབད་ཞིནམ་ད་ལུ་ད་ནཱ་གནད་དོན་དོན་ཅིག་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་ས་གཏེར་གྱི་བཅའ་ཁྲིམས་འདི་1999ཨིན་ཟེར་མས་ལགས། ཏེ་ནཱ་གིས་99ལུ་ཨིན་ཟེར་གསུངས་ཏེ་ཨ་ནི་གཉིས་ཀྱི་དོགས་སེལ་ཅིག་ལགས། ནཱ་གིས་གཞི་ག་ཅི་ལུ་བཞག་གསུངས་ཡི་ག་ལགས། ད་ང་བཅས་ནཱ་འབད་བ་ཅིན་1995ལུ་ཨིན་ཟེར་མས་པ་ལགས། ཡང་ཅིན་འཛོལ་འཛོལ་འོང་ལགས། ལགས། ད་ཨ་ནི་ནགས་ཚལ་གྱི་བཅའ་ཁྲིམས་དང་དེ་ཧ་ལམ་ཅིག་གཅིག་ཁར་གཅིག་ཁར་སྦེ་ར་ཡོད་པ་ལགས་ཁོང་གཉིས། ཨ་ནི་འབད་ནི་འདི་ཡང་ཅིན་ནགས་ཚལ་གྱི་དང་ཁོང་གཉིས་ཨ་ཙི་ཙི་ཕར་དང་ཚུར་འགྱོ་འགྱོ་འོང་ལགས། ལགས། ཨ་ནེམ་ཅིག། ལགས། ད་དུས་ཚོད་འདི་འདུག། ཨིན་རུང་ཏེ་ད་དྲི་བ་དྲིཝ་འདྲཝ་ཅིག་འབད་བ་ཅིན་འདི་གི་ལན་འདི་ ཏེ་ཐོབ་ཚུགས་པར་ཨ་ཙི་ཅིག་ལཱ་ཁག་རྐྱབ་ནི་མས་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་གོ་རིམ་འདི་རིམ་པ་བཞིན་དུ་སྦེ་ར་ཕུལ་གེ། ཨང་གྲངས་གཉིས་པ་བསོད་ནམས་བསྟན་འཛིན་ལུ་ཁས་བླངས་ཕུལ་ནི་གི་དོན་ལུ་སྐར་མ་5ཡི་གོ་སྐབས་ལགས། ལགས་སོ་ལགས། ད་རེས་ནཱ་བཀྲ་ཤིས་གཡང་རྩེ་རྫོང་ཁག་ལས་བེ་གླིང་སློབ་གྲྭ་ལྟེ་བ་གི་ནང་ལས་ནཱ་ལུ་བྱོན་གནང་མི་ང་བཅས་ར་གི་བཙག་འཐུ་འགོ་འདྲེན་སྤྱི་ཁྱབ་ཀྱི་དབུ་འཛིན་སྦེ་བྱོན། ད་ང་བཅས་ར་གི་ནཱ་གཡང་རྩེ་གི་རྒེད་འོག་བརྒྱད་ཀྱི་མི་སེར་ཡོངས་ནཱ་བྱོན་སྦེ་ཏེ་ལྷག་པར་དུ་རྫོང་ཁག་20གི་མི་སེར་ཡོངས་དེ་ལས་ལྷགཔ་ང་བཅས་ར་གི་ཕྱི་ཁ་གི་མི་སེར་ཡོངས་གདོང་དེབ་ཀྱི་ཐོག་ལས་སྦེ་གཟིགས་བཞུགས་མི་ག་ར་ལུ་ཏེ་ང་ར་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་ར་གི་ངོ་སྤྲོད་མ་ཞུ་བའི་གི་སྔོན་མ་ད་ང་བཀྲ་ཤིས་གཡང་རྩེ་གི་སྐོར་ལས་ཅིག་ཏེ་སྔོན་མ་ང་བཅས་ཆུང་སུ་ཅིག་འབད་ཤར་ཏེ་རིགས་གསུམ་དགོན་པ་ཟེར། ཤར་སྨད་ཡོངས་ལ་དགོན་པ་ཟེར། བར་བཀྲ་ཤིས་རྟགས་བརྒྱད་ཟེར། ཏེ་འདི་ནང་ལས་འཁྲུངས་པའི་གི་བཀྲ་ཤིས་གཡང་རྩེ་ཟེར། བཀྲ་ཤིས་བཀྲ་ཆགས་པའི་གི་གཡང་ཆགས་པའི་གི་མི་སེར་བསོད་བདེ་བསོད་ནམས་ཡོད་མི་གི་ཡོངས་ཀྱི་སྐུ་མདུན་ལུ་བསོད་ནམས་བསྟན་འཛིན་ང་བཅར་དོ་ཟེར་ཞུ་ནི་ལགས། ད་ང་ར་གི་ངོ་སྤྲོད་ཅིག་ཞུ་བ་ཅིན་ང་ར་གི་མིང་བསོད་ནམས་བསྟན་འཛིན་ལགས། ཨི་ཤ་ལི་པམ་རྒེད་འོག་ཁམས་དྭངས་རྫོང་ཁག་འདི་ད་ཐད་རི་བ་རི་བཀྲ་ཤིས་གཡང་རྩེ་ལས་ར་ཨིན་ཟེར་ཞུ་དོ་ལགས། རྒྱང་བསྒྲགས་ཀྱི་ཁ་ཐུག་ལས་གསུངས་ཚར་ཡི། ཨིན་དེ་གིས་ར་འབད་རུང་ཁག་ཆེ་བའི་གཏམ་ཡང་བསྐྱར་ཟེར་ཞུ་དོ་བཟུམ་སྦེ་གི་ང་ར་གིས་ལོགས་སུ་སྦེ་ཞུ་བ་ཅིན་ཏེ་མཐོ་རིམ་ཤེས་ཚད་བློ་རིག་ཀམ་པིའུ་ཊར་ནང་ལུ་མཇུག་བསྡུ་ཡི་ཟེར་ཞུ་ནི། ང་ར་གི་ཏེ་ལཱ་གི་ཐད་ཁར་ཉམས་མྱོང་གི་ཐད་ཁར་འབདན་མཇུག་ར་འབྲུག་བཟོ་གྲྭ་མེ་ལོང་གི་ནང་ལུ་ཡོངས་ཁྱབ་འཛིན་སྐྱོང་པ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། མ་གཞི་གིས་ང་རང་གི་ཁས་བླངས་གསལ་བསྒྲགས་ཟེར་ད་ལོགས་སུ་སྦེ་རྒྱལ་ཡོངས་ཚོགས་སྡེ་འདི་དབུལ་ཕོངས་མཐོ་བའི་གི་གཙུག་སྡེ་ཨ་ནི་གི་འགན་ཁུར་འགན་འཁྲི་འདི་ཚུ་གཙོ་བོ་ར་གཞུང་ལུ་དྲན་གསོ་ཕུལ་ནི་གི་ཁྲིམས་གསརཔ་བཞེངས་ནི་གི་དེ་ལས་བསྐྱར་ཞིབ་འབད་ནི་གི་ལྟ་རྟོག་འབད་ནི་གི་འདི་ཚུ་ཨིན་པས་ཟེར་ཞུ་ནི་ལགས། ད་རྒྱས་ཤིང་རྒྱསཔ་ཕྲ་ཞིང་ཕྲཝ་སྦེ་ར་ཞུ་དགོ་པའི་གི་གནས་སྟངས་འདི་ཏེ་འདི་ནང་ལུ་ད་ལྟོ་ཏེ་ང་བཅས་ར་གིས་རྩོད་བསྡུར་འབད་བའི་གི་ནམ་འདི་ནང་ལུ་འདི་ང་གིས་འདི་གནམ་མེད་ས་མེད་ཅིག་མི་མཇལ། ཕྱག་ལཱ་མཛད་དགོ་པའི་གི་ངོ་མ་འདི་ནང་ལུ་མཇལཝ་མས་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་འགོ་དང་པ་ང་ར་གི་ཁས་བླངས་གསལ་བསྒྲགས་རྩ་ཁྲིམས་ཆེན་ང་བཅས་ར་གི་ཁྲིམས་ཀྱི་མ་ངོ་མ་ཅིག་རྩ་ཁྲིམས་ཆེན་མོ་ཨིནམ་ལས་བརྟེན་ཏེ་གིས་སྦེ་ཏེ་འདི་དང་བསྟུན་པའི་གི་སྦེ་མི་སེར་ཡོངས་ལུ་གཙོ་བོ་ར་ཁྲིམས་ག་བཟུམ་བཞེངས་ཏེ་གིས་ར་འབད་རུང་མི་སེར་ལུ་ཕན་ཐོགས་དགོ་ཟེར་ཞུ་ནི་ལགས། ཏེ་མི་སེར་ལུ་གཙོ་ངོ་མ་ཅིག་མི་སེར་ལུ་ཕན་ཐོགས་མ་ཚུགས་པ་ཅིན་གཞུང་རྩ་བ་གསུམ་ལུ་ང་བཅས་ར་གི་སྤྱི་ཚོགས་ཀྱི་ཉི་ཟླ་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ག་དེ་སྦེ་འགྲུབ་ཚུགས་ནི་ཨིན་ན་ཟེར་ད་ཨ་ནི་གི་ཐེ་ཚོམ་བཟུང་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་གི་ཁ་ཐུག་ལས་འདི་ད་ལོགས་སུ་སྦེ་ད་སྤྱིར་བཏང་སྦེ་ཞུ་ནི་ཟེར་ཞུ་གི་ཁས་བླངས་གསལ་བསྒྲགས་འདི་ལགས། གཉིས་པ་འདི་ང་བཅས་ད་གཡུས་ཁ་ལས་ཕར་སྡོད་དེ་མི་སེར་དང་གཅིག་ཁར་འབྲེལ་གཏོགས་འབད་བའི་གི་སྐབས་ལུ་ཏེ་མི་སེར་ཡོངས་ཀྱིས་ཁྲེལ་ཁྲེལ་ཏེ་ཁྲིམས་ཀྱི་ནང་ལུ་ང་བཅས་ར་མི་དགྲ་བཞིན་སྦེ་ཨེ་རིག་སྦེ་འགྱོ་བའི་གི་ཚོར་སྣང་ཡང་འདུག་ཟེར་བའི་གི་དེ་བཟུམ་ཡང་ཁྲེལ་ཁྲེལ་ང་བཅས་བསྟུན་གྲོས་འབད་བའི་སྐབས་ལུ་ཐོན་ནི་འདུག་ལགས། ཏེ་ཨ་ནི་སྐབས་ལུ་ཡང་ང་གིས་ཧིང་སངས་ས་སྦེ་ར་ང་ར་གིས་ཤེས་མི་ཅིག་ཏེ་མི་སེར་ཡོངས་ལུ་ཞུ་དོ་ལགས། ཏེ་གཙོ་བོ་ར་ཁྲིམས་འདི་ཨིན་ཟེར། ཨ་ནི་འབདཝ་ད་ལུ་ལག་ལེན་འཐབ་ཐངས་ཀྱི་ཁྱད་པར་ཅིག་ཏེ་ག་དེ་སྦེ་འགྱོ་དོ་ཨིན་ན་ཟེར། ཨ་ནི་ལུ་ང་ར་གིས་བརྩོན་ཤུགས་བསྐྱེད་དེ་གིས་སྦེ་ཏེ་འདྲ་མཉམ་གྱི་ཐོག་ལས་སྦེ་ཏེ་ཕྱག་ཞུ་ནི་གི་ཏེ་ང་ར་ལས་སུ་ཏེ་ཕྱག་ཞུ་ནི་གི་ག་ར་ལུ་མི་སེར་ཡོངས་ལུ་ཞུ་དོ་ཟེར་ཞུ་ནི་ལགས། གསུམ་པ་འདི་མ་གཞི་གིས་ད་ལྟོ་སྤྱིར་བཏང་སྦེ་ཏེ་རྒྱལ་ཡོངས་ཀྱི་གནས་ཚད་ཀྱི་ནང་ལུ་ཞུ་དོ། ད་ལྟོ་ད་འཕྲལ་ར་ང་བཅས་བཀྲ་ཤིས་གཡང་རྩེ་ལུ་ད་ལྟ་རྟོག་འབད་བའི་གི་དྲན་གསོ་ཕུལ་དགོ་པའི་གནས་སྟངས་ངོ་མ་ཅིག་ད་ང་བཅས་ནཱ་ཀོ་ལོང་ཆུ་གློག་མེ་ལས་འགུལ་ནང་ལྷོད་དེ་གི་ཡོད་ཟེར་ཞུ་ནི་ལགས། ཨིན་དེ་གིས་འབད་རུང་མི་སེར་ཨ་ཙི་ཅིག་མགུ་འཐོམ་ཏོག་ཏོ་ཡར་སོ་ནུག་ཟེར་ཞུ་ནི། གཙོ་བོ་མ་གཞི་གི་རྒྱུ་ནང་ཁྲོལ་ག་ར་ཏེ་ལེགས་ཤོམ་སྦེ་བསལ་ཏེ་གིས་འབད་རུང་མཛད་ཚར་ནུག། ཨིན་དེ་གིས་ར་འབད་རུང་རྒྱལ་ཡོངས་ཚོགས་སྡེ་དབུལ་ཕོངས་མཐོ་བའི་གི་གཙུག་སྡེ་རྫོང་ཁག་གཅིག་གི་མི་སེར་གྱི་སྐུ་ཚབ་འབད་བའི་གི་སྐབས་ལུ་འདི་ནང་ལུ་ལྟ་རྟོག་འབད་ནི་དང་དྲན་གསོ་ཕུལ་ནི་གི་འགན་ཁུར་ཅིག་འདི་ནང་ལུ་ཕོགཔ་མས། ང་ར་གི་ཧོངས་ལས་ཅི་ལྕོགས་གང་ཤེས་ཀྱི་ཐོག་ལས་སྦེ་ཏེ་ཨ་ནི་ཅིག་ཕྱག་ཞུ་ནི་གི་ནང་ལུ་འགྱོ། མ་གཞི་གི་གཞུང་ག་དབུ་བརྙེས་ཏེ་གིས་ར་འབད་རུང་ད་ལྟོ་ཞུ་མཛད་མི་འདི་ཚུ་གིས་ཡང་ཧིང་སངས་ས་ལེགས་ཤོམ་སྦེ་ར་མཛད་དེ་གིས་འདུག། འདི་ནང་ལུ་ང་ར་གིས་ཨ་ནི་ཅིག་ཏེ་རྒྱབ་སྐྱོར། བཞི་པ་འདི་ཏེ་ང་ར་ནཱ་ལུ་མི་སེར་ཡོངས་ཀྱིས་གཅིག་དང་གཅིག་མི་སེར་གྱི་སྐུ་ཚབ་ཟེར་བའི་སྐབས་ལུ་ད་ཁྲིམས་ལུ་རྐྱངམ་ཅིག་སྦེ་མེན་པར་ཏེ་མི་སེར་ལུ་དཀའ་སྡུག་ག་དེ་སྦེ་ཡོདཔ་ཨིན་ན་འདི་གི་ལག་ལེན་འདི་ཚུ་ག་དེ་སྦེ་འཐབ་དོ་ག་གོ་བ་སྤྲོད་དེ་གིས་སྦེ་ཏེ་མི་སེར་གྱི་སྐུ་ཚབ་ཟེརཝ་ད་ཚོགས་ཁང་ནང་ལུ་མི་སེར་ག་ར་མ་ཤོངམ་ལས་བརྟེན་ཏེ་གིས་སྦེ་བཙག་འཐུ་གྲུབ་སྟེ་གིས་ཅིག་བཏང་མི་ཨིན་ཟེར་ཞུ་ནི། མི་སེར་དང་གཅིག་ཁར་འབྲེལ་གཏོགས་འབད་ནི་འདི་གནམ་མེད་ས་མེད་ཁག་ཆེ། འདི་ནང་ལུ་ང་ར་གིས་ཧིང་སངས་ས་སྦེ་ར་ལེགས་ཤོམ་སྦེ་ཏེ་ཁོང་དང་གཅིག་ཁར་འབྲེལ་གཏོགས་འབད་དེ་གིས་ཏེ་ད་ཅི་གི་གོང་ལུ་ཞུ་དོ་བཟུམ་སྦེ་གི་ཧམ་པ་བཞི་འདི་ལྟ་རྟོག་འབད་ནི་གི་དྲན་གསོ་ཕུལ་ནི་གི་བསྐྱར་ཞིབ་འབད་ནི་གི་ ཁྲིམས་གསརཔ་བཞེངས་ནི་ཡོད་པ་ཅིན་མི་སེར་དང་གཅིག་ཁར་གྲོས་བསྡུར་འབད་དེ་གིས་སྦེ་ཏེ་ཡར་ཚོགས་ཁང་ནང་ལུ་ཞུ་ནི་ཡོདཔ་ཅིག་སྦེ་ཐད་རི་བ་རི་ར་ང་ར་གི་ཧོངས་ལས་ཞུ་དོ་ཟེར་ཞུ་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། མཇུག་བསྡུ་ཨིན་མས་ལགས། ད་དྲི་ལན་གྱི་རིམ་པ་ནང་ལུ་སྐར་མ་6་གི་གོ་སྐབས་འདི་འདེམས་ངོ་གནང་དོ་ལགས། ངག་དབང་བཀྲ་ཤིས་ལུ་ལགས། འདེམས་ངོ་མཉམ་རོགས་ཀྱིས་ཐད་ཀར་མི་སེར་གྱི་དཀའ་སྡུག་འདི་ཚུ་ཧ་གོ་སྟེ་ཏེ་ཕྱག་ཞུ་ནི་གི་ལོ་རྒྱུས་ཅིག་སྦེ་གསུངས་གནང་སྟེ། ད་ཨ་ནི་འབདཝ་ད་དཀའ་སྡུག་ག་ཅི་བཟུམ་ཅིག་ལུ་གཞི་བཞག་སྟེ་ཞུ་ཡི་ན། ད་ཨ་ནི་ཅིག་གསུངས་གནང་བ་ཅིན་ཟེར་ལགས། ལགས་བཀའ་དྲིན་ཆེ་ལགས། མ་གཞི་གི་མི་སེར་ལུ་ད་མི་ལུས་རིན་པོ་ཆེ་ཐོབ་ཞིནམ་ལས་དཀའ་སྡུག་མེད་པ་འདི་ག་ཡང་མེད་ཟེར་ཞུ་ནི། ད་ག་ར་དཀའ་སྡུག་ར་ཨིན། ཨིན་དེ་གིས་འབད་རུང་འདི་ཡོད་པའི་གི་ནང་ལས་ང་བཅས་ར་གིས་ད་དང་ཞག་ཅིག་ཁར་ལུ་གོམ་བགྲོད་ལྟ་སྐོར་འགྱོ་བའི་གི་ནམ་དུས་ནང་ལུ་ཡང་ཁོང་ར་གིས་མི་སེར་དང་གཅིག་ཁར་གྲོས་བསྡུར་འབདཝ་ད་ལུ་ཁོང་གིས་གསུང་ནི་འདུག་ལགས། ད་འཕྲལ་འཕྲལ་ང་བཅས་གནང་བ་ཐོབ་ནི་གི་ཡང་ལཱ་ཁག་རྐྱབ་མས་ཟེར། ཐིམ་ཕུག་ལུ་ལྷོདཔ་ད་ལུ་སྒུག་ཐོབ་མས་ཟེར། ད་ཨ་ནི་གི་སྐབས་ལུ་ད་ག་ལུ་ཞུ་ནི་མི་ཤེས་པས་ཟེར། སྤྱིར་བཏང་ད་མར་ས་ཁ་ལས་ཡར་ཐུག་དགོ་པ་ཅིན་དཀའ་སྡུག་ངོ་མ་ཅིག་འདི་ཨིན་པས་ཞུ་ནི་ལགས། འདི་ནང་གི་སྐུ་ཚབ་ཟེར་བའི་སྐབས་ལུ་ག་ར་ཕྱག་ཞུ་དགོ་ཞུ་ནི། ད་ང་བཅས་ཀྱི་ཁྱིམ་ཚང་ནང་གི་ཆེ་ཚུ་མེད་པ་ཅིན་ཁྱིམ་ནང་གི་བཟའ་ཚང་སྐྱོང་ནི་གི་དོན་ལུ་ཨ་པ་བཟུམ་ཅིག་ར་ཨིན་ལགས། མི་སེར་ཡོངས་ཀྱི་རྫོང་ཁག་ཅིག་ལུ་མི་སེར་གྱི་སྐུ་ཚབ་ཅིག་ར་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་ར་གི་བསམ་འཆར་ཞུ་ཡི་ཟེར་ཞུ་ནི་ལགས། འདི་ནང་ལུ་ད་གལ་སྲིད་ནཱ་ག་ར་གི་ཧོངས་ལས་སྦེ་ཏེ་འདི་བཟུམ་གྱི་གནས་སྟངས་ཏེ་བཀྲ་ཤིས་གཡང་རྩེ་རྫོང་ཁག་མི་སེར་ཡོངས་ཀྱིས་སྦེ་འདི་ནང་ལུ་གོ་སྐབས་ཅིག་གནང་པ་ཅིན་ང་ར་གི་ཧོངས་ལས་ཏེ་བསམ་པ་འདི་བསྐྱེད་དེ་གིས་སྦེ་ཕྱག་ཞུཝ་ཨིན་ཟེར་ཞུ་ནི་ལགས། ལགས། དྲི་བ་སོ་སོ། ལགས། བསོད་ནམས་ཚེ་རིང་ལུ་གོ་སྐབས་ཕུལ་གེ་ལགས། ལགས་སོ་ལགས། ནཱ་ཏོག་གསར་བསོད་ནམས་བསྟན་འཛིན་གྱིས་ད་ཅི་ཞུ་གནང་སྟེ་ང་བཅས་ཁྲིམས་ལྟར་ཅིག་འབདཝ་ད་ལུ་ཏེ་འདྲ་མཉམ་སྦེ་མི་འགྱོ་བས་ཟེར་ཏེ་འདི་ག་དེ་སྦེ་ཨིན་ན་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། མ་གཞི་གི་ང་ར་གིས་ད་ལྟོ་ནཱ་ལས་མར་ཞུ་མི་ག་ར་མི་སེར་དང་གཅིག་ཁར་དང་ཞག་སྐབས་ཅིག་གྲོས་བསྡུར་འབད་བའི་གི་ག་ར་གནས་ཚུལ་བཟུམ་ཅིག་སྦེ་ཞུ་དོ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འདྲ་མཉམ་ཁོང་ར་གི་བསམ་འཆར་ཨིན་པས། བསམ་འཆར་ལེགས་རུང་འདྲ་བཙོག་རུང་འདྲ་བསྡུ་ལེན་འབད་དགོ་ཟེར་ཞུ་ནི། ཨ་ནི་བསྡུ་ལེན་འབད་མི་འདི་ནཱ་ལུ་ཞུ་དོ་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་སྦེ་ང་ར་གིས་ཡང་ད་ཁོང་གིས་བཀོད་མི་འདི་ཨིན་པས་ཟེར་བའི་གི་མནོ་བསམ་ཅིག་བཏང་སྟེ་གིས་སྦེ་ད་དཔྱེ་བཟུམ་ཅིག་སྦེ་ཞུ་བ་ཅིན་ལགས། ད་ཅི་ཞུ་དོ་བཟུམ་སྦེ་ལགས། ད་ཁོང་ར་གི་བསམ་འཆར་ཨིན་པས་ལགས། ད་ང་བཅས་ལུ་ད་ཅི་ཞུ་དོ་བཟུམ་སྦེ་གནང་བ་རེ་ཞུ་བ་དུས་ཚོད་དགོཔ་མས། ད་ཨ་ནི་ལུ་ཁྲིམས་སོ་སོ་སྦེ་ཡོདཔ་ཨིན་ན་ཟེར། ད་ད་ཅི་ཞུ་དོ་བཟུམ་སྦེ་ད་ང་བཅས་ལུ་ཁྲིམས་ཕོག་པ་ཅིན་འདི་འཕྲལ་ལས་ར་ཕོགཔ་མས། གནང་བ་བཀོད་མི་ག་ཡང་མེད་རུང་ང་བཅས་ལུ་ཨ་ནི་བཟུམ་ཅིག་ད་འཕྲལ་འཕྲལ་བརྡབ་གསིག་འགྱོ་དོ་བཟུམ་སྦེ་འགྱོཝ་མས་ཟེར་བའི་གི་ཁོང་ར་གི་ཏེ་རང་བཞིན་ལས་ཐོན་མི་གི་ལོ་རྒྱུས་འདི་ཚུ་ཨིན་པས་ཞུ་ནི། ཨ་ནི་གི་བཅོ་ཁ་རྐྱབ་དགོ་པའི་གི་ཁོང་ར་གི་གོང་ལུ་ཞུ་དོ་བཟུམ་སྦེ་གི་བདག་བསྐྱེད་ཕུལ་དགོ་པའི་གི་ཁོང་ལུ་ཧིང་སངས་ས་སྦེ་ང་བཅས་ར་གིས་སླབ་དགོ་པའི་གི་གནས་སྟངས་འདི་ད་ང་བཅས་འགོ་ཁྲིདཔ་འདི་ཚུ་ལུ་ག་འབད་དེ་གིས་འབད་རུང་འདི་ནང་ལུ་ཕོགཔ་ལས་བཟུམ་ཅིག་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ལགས་སོ། ད་ལྟོ་གོ་སྐབས་ཡོད། ལགས་སོ། ཀརྨ་རྒྱལ་མཚན་ལགས། ད་ལྟོ་འདེམས་ངོ་ཆ་རོགས་ཀྱི་ནང་ལས་ད་ང་བཅས་ར་བཀྲ་ཤིས་གཡང་རྩེ་ལུ་འོང་མི་འོང་ནི་ཨིན་མི་གི་ཏེ་འཁོར་ལོ་ཆུ་གློག་མེ་ལས་འགུལ་གྱི་སྐོར་ལས་ཏེ་ནཱ་ལུ་ཏེ་ད་འབྲེལ་བ་ཡོད་པའི་གི་ལས་སྡེ་དང་ལས་ཁུངས་འདི་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་སྐོར་ལས་ཏེ་ནཱ་ལུ་གསུངས་གནང་སྟེ་ལགས། ཏེ་ད་ཚོགས་སྡེ་གི་ཁ་ཐུག་ལས་འབད་དེ་གིས་འབད་འབདཝ་ད་ལུ་ད་ཏེ་ནཱ་ལུ་འབྲེལ་གཏོགས་ཀྱི་ད་རིམ་ལུགས་འདི་ག་དེ་སྦེ་མཛད་ནི་ན་གི་སྐོར་ལས་ཏེ་གསུངས་གནང་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་མ་གཞི་གི་ལམ་ལུགས་ཁྲིམས་ལུགས་འདི་ཚུ་འདི་དབུ་དཔུང་མཐོ་བའི་གི་གཙུག་སྡེ་ཅིག་རྒྱལ་ཡོངས་ཚོགས་སྡེ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་གི་ལམ་ལུགས་དང་འཁྲིལ་ཏེ་གིས་སྦེ་ར་ཏེ་རྫོང་ཁག་གཅིག་གི་མི་སེར་གྱི་སྐུ་ཚབ་ཟེརཝ་ད་ལུ་འདི་ནང་ལུ་འོས་འབབ་ཡོད་ར་ཡོད་ཟེར་ཞུ་ནི། ད་འཁོར་ལོ་ཆུ་གློག་མེ་ལས་འགུལ་ཟེར་མི་འདི་ང་བཅས་ར་གི་ལུང་པ་གི་ནང་ལུ་ཨིན་ལགས། འོས་ཤར་ནི་གི་ཁྱད་པར་ཅིག་ར་ཨིན་ཟེར་ཞུ་ནི་ཨིན་ལགས། འོས་ཤར་བའི་གི་ནམ་དུས་ནང་ལུ་ཨེག་དེ་གིས་ལུས་སོང་པ་ཅིན་ཟེར་མནོ་སྟེ་གིས་སྦེ་ང་ར་གི་ཚ་གྱང་འབག་འཁོར་ལོ་ཆུ་གློག་མེ་ལས་འགུལ་དང་གཅིག་ཁར་འཁོར་ལོ་ཆུ་གློག་མེ་ལས་འགུལ་ང་གིས་སྦེ་གཞི་བཙུགས་འབད་ནི་ཨིན་ཟེར་ཞུ་རྒྱུ་རྩ་དང་སྤུ་ལས་ར་མེད། སྔོན་མ་ལས་ཡོད་མི་འདི་ཏེ་མགྱོགས་སུ་ཅིག་སྦེ་འབད་ཚུགས་པའི་གི་འདི་ཏེ་ཁྲིམས་ལུགས་དང་འཁྲིལ་ཏེ་ར་ཨིན་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ལགས་སོ། དྲི་བ་དྲི་ནི་གོ་སྐབས་མེད་ག་མེད་ག་ལགས། སྐར་མ་1་དེ་ཅིག་འདུག་ལགས། ད་ནཱ་བུ་གིས་མེདཔ་འདྲཝ་ཅིག་འབད་བ་ཅིན་དྲི་བ་དྲི་ནི་འགན་ཁུར་འདི་ང་ར་ལུ་ཨིན། ད་ད་ལྟོ་འཁོར་ལོ་ཆུ་གློག་མེ་ལས་འགུལ་གྱི་སྐོར་ལས་གསུངས་འབདཝ་ད་ཨ་ནི་དང་འཕྲོ་མཐུད་དེ་ར་ཞུ་གེ་ལགས། ད་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ཡོདཔ་ཅིག་འདི་འགོ་བཙུགས་ས་དེ་གིས་སྦེ་མཇུག་བ་མཇུག་བསྡུ་ནི་གི་གནས་སྟངས་སོང་མས་ལགས། མཇུག་བ་མཇུག་བསྡུ་ནི་གི་དོན་ལུ་འཆར་དངུལ་དང་འདི་ཚུ་གི་གནས་སྟངས་གུ་ར་འགྱོ་དགོ་པས། དེ་འབདཝ་ལས་བརྟེན་ཏེ་གིས་སྦེ་མཇུག་བ་མཇུག་བསྡུ་ཐབས་འདི་སྲིད་བྱུས་དང་ལམ་ལུགས་ཀྱི་ཐོག་ལས་མཇུག་བ་མཇུག་བསྡུ་ཚུགས་པའི་འོས་འབབ་ཅིག་གཟིགས་མས་ག་ལགས། ཤེས་ལགས། མ་གཞི་གི་སྔོན་མ་ང་བཅས་ར་གི་མཉམ་རུབ་ཀྱི་ཐོག་ལས་སྦེ་ཨིན་པས་ཟེར་ཞུ་ནི་ལས་འགུལ་འདི། ཏེ་ཨ་ནི་མ་འབད་བའི་སྔོན་མ་2014་ལུ་ཏེ་ཁོང་ར་གི་ གཞུང་དང་གཞུང་གཉིས་ཀྱི་བར་ན་ལུ་ཏེ་གན་ཡིག་ཅིག་བཏབ་སྟེ་གི་སྦེ་འདུག་ཟེར་ཞུ་ནི། འདི་ཡང་རྒྱ་གར་གྱི་དྲུང་ཆེན་དང་འབྲུག་གི་དྲུང་ཆེན་ཏེ་ངེས་ལྷན་ཁག་གི་དྲུང་ཆེན་གཉིས་ཀྱི་བར་ན་ལུ་ཏེ་འདི་སྒང་ལུ་གན་ཡིག་ཏེ་བཏབ་སྟེ་གི་འདུག་ཟེར་ཞུ་ནི། འདི་གི་ཤུལ་ལས་ཏེ་ང་བཅས་ར་གི་འབྲུག་ངོར་རྒྱང་གློག་མེ་ཇེ་བི་ཨེན་ཟེར་མི་ཅིག་གིས་ཏེ་ཁོང་ར་གཉིས་ཀྱིས་2015ལས་ར་འགོ་བཙུགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ཨ་ནི་འདི་ག་དེ་སྦེ་ལུས་སོཔ་ཨིན་ན་ང་ར་ཡང་ད་འདི་ནང་ལུ་གང་ཟག་ཅིག་འཐོན་ཏེ་གི་སྦེ་ར་ད་ག་ཏེ་ཡར་སོངམ་ད་མི་སེར་མགུ་འཐོམས་ཏེ་གི་འདུག་ཟེར། ད་ང་ར་ཡང་འདི་འཐོན་ནི་གི་དོན་ལུ་ར་ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ང་ར་གིས་ཡང་འདི་ད་ག་དེ་སྦེ་ཡར་སོངམ་ཨིན་ན་མི་སེར་མགུ་འཐོམས་འདུག་ཟེར་ད་ཨ་ནི་ནང་ན་བཙུགས་ཏེ་གི་སྦེ་ད་ག་དེ་དྲག་དྲག་མགྱོགས་སུ་ཅིག་བཟོ་ནི་གི་དོན་ལུ་སྦེ་ཞུ་ཞུཝ་ཨིན་ཟེར་ཞུ་ནི། མ་པ་དཀའ་ངལ་འདི་ནཱ་གིས་ཧ་གོ་སྟེ་གི་སྦེ་ཡོད་ག་ལགས། ག་ཅི་སྦེ་ལུས་སོཔ་ཨིན་ན་གི། ལགས་སོ། དཀའ་ངལ་འདི་ད་ཨ་ནི་འབདཝ་ལས་བརྟེན་ཏེ་ནཱ་དཔྱེ་བཟུམ་སྦེ་ཞུ་བ་ཅིན་ནཱ་བཀྲ་ཤིས་གཡང་རྩེ་རྫོང་ཁྲོམ་འདི་ད་མདོག་གསུམ་ཁྲོམ་འདི་ད་སྟོངམ་སྦེ་ར་ཐལ་ཏེ་ཡོད་ཟེར་ཞུ་ནི་ལགས། ད་ག་ར་ད་ནམ་ཐོན་འོང་ག་མནོ་སྟེ་དུས་ཚོད་ཀྱི་ཆརཔ་འདི་ནམ་འབབ་འོང་ག་མནོ་སྟེ་གི་ར་འདུག་ཟེར་ཞུ་ནི་ལགས། སྐབས་སུ་བབས་པའི་འདི་ལུ་དུས་ཚོད་ཀྱི་ཆརཔ་ཨ་ཙི་ཅིག་རེག་མ་བཏུབ་ལས་བརྟེན་ཏེ་གི་སྦེ་ང་བཅས་བཀྲ་ཤིས་གཡང་རྩེ་རྫོང་ཁག་གི་མི་སེར་དཀའ་སྡུག་སྦོམ་སྦེ་ར་ཕོག་སྟེ་ཡོད། འདི་ལུ་ང་ར་གི་ཧོངས་ལས་ཅི་ལྕོགས་གང་ལྕོགས་སྦེ་ར་མགྱོགས་སུ་ཅིག་སྦེ་ཏེ་ཕྱག་ཕྱིད་ཞུ་ནི་ཨིན་ཟེར་ཞུ་ཞུཝ་ཨིན་ཟེར་ཞུ་ནི་ལགས། ལགས། ད་ང་དྲི་བ་དྲིཝ་འདྲཝ་ཅིག་འབད་བ་ཅིན་ཏེ་ངེའི་ལན་འདི་ཐོབ་ཚུགསཔ་འདྲཝ་ཅིག་མེན་པས་ལགས། དུས་ཚོད་འདི་ཨ་ནི་སྦེ་མཇུག་བསྡུཝ་མས། དཀར་ཆ་དག་པ་ཅིག་ར་ཨིན་པས་ལགས། ལགས། ད་ང་བཅས་ཁས་བླངས་ཕུལ་ནི་གི་གོ་སྐབས་འདི་འདེམས་ངོ་བསོད་ནམས་ཚེ་རིང་ལུ་ཕུལ་གེ་ལགས། སྐར་མ་5འི་རིང་ལུ། ལགས་ལགས། དང་པ་ར་བཙག་འཐུ་འགོ་འདྲེན་སྤྱི་ཁྱབ་བཀྲ་ཤིས་གཡང་རྩེ་གི་དབུ་གཙོས་པའི་ནཱ་བྱོན་མི་སྐུ་མགྲོན་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། དེ་ལས་འབྲུག་གི་མི་སེར་ཡོངས་དང་རྒྱང་མཐོང་གཟིགས་མི་མི་སེར་རྒན་གཞོན་བར་གསུམ་ཡོངས་ལུ་ང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ངེ་གི་མིང་བསོད་ནམས་ཚེ་རིང་གཡུས་སྒང་ཁ་ལས་ཨིན་ལགས། ང་གིས་སློབ་གྲྭ་སའི་ནིག་སི་ཀུལ་གོ་ར་ཁར་ལུ་ལྷབ་སྟེ་ National Defence Academy པུ་ན་ལས་ BSc Bachelor of Science ནང་ལུ་མཐར་འཁྱོལ་འབད་དེ་དབྱིན་ལོ་1987ལུ་བསྟན་སྲུང་དམག་སྡེ་ནང་ལུ་འགོ་དཔོན་སྦེ་འཛུལ་ཞུགས་འབད་ཡི། གནམ་ལོ་90ལུ་ཁྲིམས་སྲུང་འགག་སྡེ་ནང་ལུ་གནས་སོར་སྦེ་འོང་སྟེ་91ལུ་གོམ་ཊི་པག་ལི་པོ་ལིསི་སི་ཊེ་ཤཱན་ལུ་དབུ་ཚུགས་སྦེ་སྡོདཔ་ད་རྒྱལ་ཁབ་ནང་ལུ་ངོ་ལོག་པའི་འགྲེམས་སྟོན་གྱི་རྒྱུ་རང་གི་སྲོག་ལུ་ཉེན་ཁ་ཐུག་རུང་ཕྱག་ལེགས་ཤོམ་སྦེ་ཞུཝ་ལས་བརྟེན་ཏེ་འབྲུག་མངའ་བདག་རྒྱལ་པོའི་ཞབས་ལས་དྲག་པོའི་ཐུགས་སྲས་ཀྱི་རྟགས་མ་ཞུ་ཡི་ཟེར་ཞུ་ནི། ལོ་28ཨོ་སི་དང་ཨེསི་པི་སྦེ་ཕྱག་ཞུ་བའི་མཇུག་ར་ཆུ་ཁ་བཀྲ་ཤིས་དགའ་ཚལ་དམིགས་བསལ་ཁྲིམས་སྲུང་སྡེ་ཚན་གྱི་འགོ་བདག་སྦེ་སྡོད་དེ་2015ལུ་འགོ་ནས་དམག་རྩིས་འོངམ་སྦེ་དགོངས་ཞུ་འབད་ཡི་ཟེར། ད་རེས་ཚོགས་སྡེ་བཙག་འཐུ་ནང་ལུ་བཅའ་མར་གཏོགས་དགོ་པའི་གནད་དོན་འདི་ང་བཅས་རའི་རྒྱལ་ཁབ་ཀྱི་སྟབས་མ་བདེཝ་དང་མི་སེར་གྱི་སྟབས་མ་བདེཝ་འདི་ཁྲིམས་ཀྱི་བསྒྱུར་བཅོས་དང་འཕྲི་སྣོན་ཁྲིམས་གསརཔ་བཟོ་གི་ལས་བརྟེན་ཏེ་སེལ་ཚུགས་ཟེར་མནོ་སྟེ་ཐོན་མི་ཟེར་ཞུ་ནི། རྒྱལ་ཁབ་རྟ་ཁ་སྲབ་ཀྱིས་བསྒྱུར། རྒྱལ་ཁབ་ཁྲིམས་ཀྱིས་བསྒྱུར་ཟེར་ཞུ་ནི། ངེ་གི་ཁས་བླངས་གསལ་བསྒྲགས་འདི་དོན་ཚན་ལྔ་ལུ་དབྱེ་སྟེ་ཞུ་ནི། དང་པ་ཐད་ཀར་དུ་བཀྲ་ཤིས་གཡང་རྩེ་གི་མི་སེར་ལུ་ངེ་གི་ཞབས་ཏོག། གཉིས་པ་ཉེས་འགེལ་དྲང་ཁྲིམས་ལམ་ལུགས་ཀྱི་བསྒྱུར་བཅོས་ Criminal Justice System གི་བསྒྱུར་བཅོས། དེ་ལས་ཁྲིམས་གསརཔ་བཟོ་ནི། ཁྲིམས་གསརཔ་བཟོ་མི་ནང་ལས་གནས་ཚུལ་ཐོབ་དབང་གི་བཅའ་ཁྲིམས་ Right to Information Act། གཉིས་པ་ Civil Liability Act རྒུད་འཐུས་ཀྱི་བཅའ་ཁྲིམས། ཨ་ནི་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི། ཁས་བླངས་གསུམ་པ་སོ་ནམ་གོང་འཕེལ་དང་རི་དྭགས་སེམས་ཅན་གྱི་སྟབས་མ་བདེཝ་འདི་སེལ་ཐབས། བཞི་པ་དཔལ་འབྱོར་གོང་འཕེལ་དང་རྒྱལ་ཁབ་ཀྱི་སྲུང་སྐྱོབ་ཀྱི་འདི་ཁས་བླངས་ཡོད་ཟེར་ཞུ་ནི། ལྔ་པ་གཞུང་སྐྱོང་ལེགས་བསྒྱུར། ད་ཐད་ཀར་དུ་བཀྲ་ཤིས་གཡང་རྩེ་གི་མི་སེར་ལུ་ད་ང་ནཱ་ལས་གཡང་རྩེ་གི་ཚོགས་སྡེ་འཐུས་མི་སྦེ་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་ཅིག་ང་བཅས་ར་གོམ་བགྲོད་ལྟ་སྐོར་ནང་ལུ་འགྱོ་འབདཝ་ད་ལུ་ད་ས་གོ་ཐེམ་ཐ་ཁ་ལས་ལེ་ཤ་ཅིག་ཁ་ལས་ཕར་ག་རི་ལམ་མེད་པར་ལམ་འགྱོ་སྟེ་འགྱོ་དགོ་པས། ཨ་ནི་བཟུམ་ས་ཁ་ལས་ཕར་ཏེ་ལམ་ཅིག་བཏོན་ཚུགས་པ་ཅིན་ཟེར་མནོ་སྟེ་འདི་རེ་བ་དང་ཁས་བླངས་ཡོད་ཟེར་ཞུ་ནི། ཏེ་ད་རུང་ལ་ལུ་ཁ་ལས་ཕར་ལམ་ཡོད་དེ་ར་འབད་རུང་ལམ་གྱེན་གཟར་དྲགས་ལམ་ཆུང་ཀུ་ཟམ་རྐྱབ་མི་ཚུ་ཡང་ཟམ་ལམ་ཟམ་གཡོག་མ་བཀོལ་ལས་ཆག་སྟེ་མར་ཆུ་ནང་ཨ་ནི་ཚུ་བསྐྱར་ཞིབ་འབད་དེ་གིས་ཏེ་འབད་ནི་ཁས་བླངས་ཡོད་ཟེར་ཞུ་ནི་ལགས། ཏེ་དོན་ཚན་དུས་ཅི་ང་བཅས་བཀྲ་ཤིས་གཡང་རྩེ་གི་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་ས་གནས་གནས་རྩ་ཆེ་ཏོག་ཏོ་ལེ་ཤ་འདུག་ལགས། འདི་དང་གཅིག་ཁར་ལུ་ང་བཅས་ར་ནཱ་ཁྲུང་ཁྲུང་དཀར་མོ་གི་གནམ་དགུན་ལུ་འཆམ་ས་གླིང་ག་ཅིག་ཨིན་པས། ད་རེས་རྒྱལ་ཁབ་མཐའ་དབུས་མེད་པ་ལས་ མི་ཚུ་གནས་སྐོར་དང་བཀྲ་ཤིས་ལུ་བྱོནམ་ཨིན་པས། དེ་ལས་བརྟེན་ཏེ་ང་བཅས་ར་ནཱ་བཀྲ་ཤིས་གཡང་རྩེ་མི་ཟེར་ཞུ་ནི་ལགས། ད་ང་བཅས་གཅིག་ཁར་ལུ་ག་ཅི་ལོ་གནམ་གང་སྐོར་ར་ལུ་ཕར་རྟ་དབང་ལས་མི་400དེ་ཅིག་འོང་ཡི་ཟེར་དེ་སྦེ་ལོ་རྒྱུས་འདུག། ཏེ་མི་རེ་རེ་གི་ནང་ལུ་ཉིནམ་གཅིག་ལུ་སྟོང་ཕྲག་ལྔ་ལྔ་དེ་ཟད་འགྲོ་བཏང་སྟེ་ར་ཏེ་ཉིནམ་ལྔ་འབདཝ་ད་ལུ་ཁོང་གིས་འབུམ་20དེ་ཅིག་ནང་ལུ་བཀྲ་ཤིས་གཡང་རྩེ་རྫོང་ཁག་ནང་ལུ་ཁོང་གིས་ཏི་རུ་དེ་སྦེ་བཞགཔ་མས། ཏེ་ཨ་ནི་ལྟ་བཤལ་གྱི་གོང་འཕེལ་བཏང་ད་པ་ཅིན་ཏེ་མི་སེར་ལུ་ཐད་ཀར་དུ་ཏེ་འོང་འབབ་བཟོ་ནི་གོ་སྐབས་འདུག་ཟེར་ཞུ་ནི་ལགས། ད་ཉེས་འགེལ་དྲང་ཁྲིམས་ལམ་ལུགས་རྒྱལ་ཁབ་ཀྱི་ཁྲིམས་ཀྱི་རིང་ལུགས་དང་མི་སྡེ་ནང་ལུ་ཞི་བདེ་དགོ་པ་ཅིན་ཉེས་འགེལ་དྲང་ཁྲིམས་ལམ་ལུགས་འདི་ཁག་ཆེ་ཟེར་ཞུ་ནི། ཉེས་འགེལ་དྲང་ཁྲིམས་ལམ་ལུགས་ཀྲི་མི་ནཱལ་ཇསི་ཊིས་སིསི་ཊམ་ཟེར་མི་འདི་འདི་གི་ཆ་ཤས་གསུམ་ཡོད་པས་ལགས། ཁྲིམས་སྲུང་འགག་པའི་གནས་ཚུལ་ལས་བརྟེན་ཏེ་མདོག་འཛིན་ཅན་ཉེས་འཛུགས་ཅན་ཉམས་རྒུད་པ་དེ་དང་འབྲེལ་བའི་མི་ཚུ་ལུ་སྟབས་མ་བདེཝ་ཐོན་བཞིན་དུ་ཡོད། ཏེ་ཧེ་མ་འདི་གི་ལམ་ལུགས་ནང་ལུ་ང་གིས་ཐད་ཀར་དུ་ལཱ་འབད་འབདཝ་གི་ཉམས་མྱོང་ཡོདཔ་ལས་བརྟེན་ཏེ་ཁྲིམས་སྲུང་འགག་སྡེ་གི་བཅའ་ཁྲིམས་གཞི་རྩའི་དང་ཉེས་རྩིས་ཀྱི་བྱ་བའི་གནས་ ནི་གུ་ཨ་ནི་ཨེགས་ཁོང་ར་རི་ཀ་ ང་བཅས་ག་ར་གཅིག་ཁར་སྦེ་ལྷག་པའི་གི་ནམ་དུས་ནང་ལུ་ཤེས་རིག་གི་བརྡ་ཅིག་ཐོན་དོ་བཟུམ་སྦེ་སྤུས་ཚད་འདི་ཨ་ཙི་ཅིག་མར་འགྱོ་ནི་གི་ད་སྲིད་མི་འདི་དུས་ད་ཀ་བའི་གུ་ལུ་གནགཔ་རེ་རེ་གཉིས་གཉིས་མེད་པ་འདི་རྩ་ལས་ར་མི་འབྱུང་ཟེར་ཞུ་ནི། རྩ་མེད་བཏང་ནི་འདི་འབད་ཚུགས་ར་མི་ཚུགས། དེ་འབདཝ་ད་ལུ་གཞུང་གིས་བསམ་འཆར་དེ་སྦེ་བཏང་སྟེ་གི་སྦེ་བཀྲ་ཤིས་གཡང་རྩེ་རྫོང་ཁག་ལུ་ཡང་དེ་སྦེ་ར་བསྡོམས་ཏེ་གི་ཡོད་ཟེར་ཞུ་ནི། ཨིན་དེ་གི་འབད་རུང་འདི་ནང་ལུ་ང་ར་གིས་འབད་བ་ཅིན་དཀའ་ངལ་གནམ་མེད་ས་མེད་སྦོམ་ཅིག་འདི་ཐོན་དོ་མེད། འདི་ནང་ལུ་སློབ་གྲྭ་སློབ་ཕྲུག་སྐྱོང་མི་སློབ་དཔོན་བསྟེན་མི་འདི་ནང་ལུ་བདག་འཛིན་འབད་མི་ག་ར་འདི་ལངམ་སྦེ་ར་བཀྲ་ཤིས་གཡང་རྩེ་རྫོང་ཁག་ནང་ལུ་ད་ལྟོ་གནམ་མེད་ས་མེད་དཀའ་ངལ་གནམ་མེད་ས་མེད་ར་འདི་ཐོན་དོ་མེད། ཨ་ཙི་རེ་འདི་བྱུང་སྟེ་གི་ཡོད། དེ་ང་བཅས་ར་གི་རྩ་བ་གསུམ་ལུ་ཕྱག་ཞུ་བའི་གི་ནམ་དུས་ནང་ལུ་ད་ཨ་ཙི་རེ་སྟབས་བདེ་མ་བདེ་ཐོན་འོང་ཟེར་ཞུ་ནི་ལགས། ལགས། ཤེས་རིག་གི་སྤུས་ཚད་འདི་སྟོན་དགོཔ་འདྲཝ་ཅིག་འབད་བ་ཅིན་དོ་འགྲན་འདི་ཁག་ཆེ་ལགས། འབྲུག་རྒྱལ་ཁབ་ནང་ད་ཚུན་ཚོད་དོ་འགྲན་འདི་སྒེར་གྱི་སློབ་གྲྭ་ཚུ་གིས་ར་འབད་དེ་གི་སྦེ་ཡོད། ད་རེས་སྒེར་གྱི་སློབ་གྲྭ་ཚུ་ནང་ལུ་ད་ཡོད་ཅིག་ང་བཅས་ར་ད་གཞུང་གི་ཁ་ཐུག་ལས་སློབ་གཉེར་གྲུབ་རིམ་འདི་མེད། ད་ཕར་བཏང་ནི་གི་ལམ་ལུགས་ཅིག་མེད་པས། འབདཝ་ད་ལུ་སྒེར་གྱི་སློབ་གྲྭ་འདི་ཚུ་མང་ཤོས་སྒོ་བསྡམ་དགོ་པའི་གནས་སྟངས་དང་སྟབས། ད་ང་ར་ཁ་ཐུག་ལས་ག་དེ་དྲག་དྲག་ཕྱག་ཞུ། ཏེ་གོང་འཕེལ་གྱི་ལས་སྣ་ཚུ་ནང་ལས་ཕར་ཏེ་འཆར་གཞི་ལོ་ལྔ་གི་འཆར་གཞི་ནང་ལས་ཕར་ཏེ་ད་ཕྱག་ཞུ་ནི་གི་ཏེ་གོ་སྐབས་ཐོབ་ཅི། ད་དུས་ཅི་བཀྲ་ཤིས་གཡང་རྩེ་ལུ་ཡང་ཏེ་ག་དེམ་ཅིག་སྦེ་གོ་སྐབས་ཐོབ་པ་ཅིན་ཏེ་ཕྱག་ཞུ་ནི་གི་རེ་བ་དང་སྨོན་ལམ་ཅིག་ཁར་བཀའ་དྲིན་ཆེ་ལགས། ལགས། ད་དྲི་བ་འདི་ཕུལ་གེ་ལགས། ད་ད་རེས་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་འཆར་གཞི་འདི་ཚུ་བརྩམས་སྦེ་འབདཝ་ད་ལུ་འཆར་གཞི་དང་འཁྲིལ་ཏེ་གི་སྦེ་གནས་སྟངས་འདི་སྟབས་བདེ་ཏོག་ཏོ་འགྱོ་སྟེ་གི་སྦེ་འདུག་ག་ཟེར་བ་ཅིན་འདི་ལཱ་ཁག་ཨིན་མས་ཟེར། ལ་ལུ་ཅིག་ནང་ཡོདཔ་སྦེ་འདུག། ལ་ལུ་ཅིག་ནང་མེདཔ་སྦེ་འདུག་ཟེར་གསུངས་གནང་ནི་སྦེ་ལགས། ད་ཨ་ནི་སྦེ་འབདཝ་ད་ལུ་སྲིད་བྱུས་བསྐྱར་ཞིབ་ཀྱི་ནང་ལུ་ལོ་ལྔ་གི་འཆར་གཞི་འདི་བགོ་བཀྲམ་འབད་བའི་གི་ནམ་དུས་འདི་ལུ་ད་ལྟོ་ཚུན་ཚོད་ཀྱི་བར་ན་རྒྱལ་ཡོངས་ཚོགས་སྡེ་འདི་ཚོགས་སྡེ་བཙུགས་ཏེ་ར་ཡོད་པ་ལགས། མི་ངོམ་གྱི་ངོ་ཚབ་འདི་བཙུགས་ཏེ་ར་ཡོད། ད་འབད་བ་ཅིན་ནཱ་ལས་བཟུམ་ཅིག་ར་འབད་རུང་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་མ་ཆད་པར་ར་ཡོད་པ་ལགས། ད་ཨ་ནི་སྦེ་འབདཝ་ད་སྐྱོན་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་གི་ཁ་ཐུག་ལས་ཏེ་མི་སེར་དང་གཅིག་ཁར་བསྟུན་གྲོས་རྐྱབ་སྟེ་གི་སྦེ་མ་མཛད་པའི་གི་གནས་སྟངས་ཅིག་སྦེ་གཟིགས་གཟིགསཔ་ཨིན་ན་ལགས་ནཱ་གིས། ལགས་བཀའ་དྲིན་ཆེ་ལགས། ད་ང་བཅས་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་ངོ་མ་ཅིག་ཏེ་ང་བཅས་ཨ་ནི་རྒྱལ་ཁབ་ཀྱི་རང་བཙན་དང་བདེ་སྲུང་དེ་ལས་མི་སེར་གྱི་ཞི་བདེ་སྒྲུབ་ནི་འདི་ཨིན་པ་ལགས། ད་ཨ་ནི་འབདཝ་ད་ཞི་བདེ་འདི་སྒྲུབ་དགོ་པ་ཅིན་ཏེ་ད་ང་བཅས་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་གིས་འགན་ཁུར་འདི་ཧྲིལ་བུམ་སྦེ་འབག་དགོཔ་འདི་ཁག་ཆེ་ལགས། ད་ང་ད་ལྟོ་ཚུན་ཚོད་གོམས་འདྲིས་ལྟ་སྐོར་ནང་ག་ཏེ་འགྱོ་སྟེ་འབད་རུང་མི་སེར་ལུ་ཞུ་བ་ཨ་ནི་ར་ཕུལ་དོ་ལགས། ད་འདི་འདི་ཕྱག་ཞུ་མི་གི་ད་ཕྱག་ཞུ་ཐངས་ལུ་རག་ལས་ཟེར་ཞུ་ནི་ཨིན་ལགས། ད་ང་ཨ་རྟག་ར་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ལྟ་བའི་གི་མིག་ཏོ་ཁ་ལུ་སེམས་ཅན་རྟ་འདི་ཏེ་རྟ་སྦེ་ར་མཐོང་སྟེ་ར་འབད་རུང་ཡང་ཁེ་ཀོ་གི་འདྲ་མཉམ་འདི་ཁུར་ཆ་བཀལ་བལྟཝ་ད་ལས་བརྒལ་མི་ཤེས་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་ལུ་ཐད་ཀར་མི་སེར་གྱི་ཏེ་འགན་ཁུར་ཅིག་བཀལ་ཏེ་ཁུར་ཆ་འདི་ཚར་ཅིག་བཀལ་ད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལས་བརྒལ་ཏེ་ང་བཅས་ཕྱག་ཞུ་ཐངས་འདི་མི་ཤེས། སྔར་ལས་ཞུ་མི་ཚུ་ལུ་ངེའི་ཁ་ཐུག་ལས་ཞུ་ནི་ག་ནི་ཡང་མེད་ལགས། ལགས། དེ་འབདཝ་ད་ནཱ་ལས་ཕར་གྱི་གོ་སྐབས་འདི་ ད་ནཱ་ལས་ཕར་འབད་ཚུགས་པའི་གི་གནས་སྟངས་ཅིག་གཟིགས་གཟིགསཔ་འོང་ནི་མས་ལགས། ད་ཨ་ནི་སྦེ་འབད་བ་ཅིན་ད་བར་ན་གི་སྟབས་མ་བདེཝ་ད་ཀོ་ཝིཌ་19བཟུམ་ཅིག་འབད་བ་ཅིན་ཧེ་མ་ལས་གྲ་སྒྲིག་འབད་འབདཝ་མིན་ནུག་པ་ལགས། དེ་གི་ནང་ལུ་ལོགས་སུ་སྦེ་འཆར་གཞི་བརྩམས་ཏེ་གི་སྦེ་མིན་འདུག། འཆར་དངུལ་བཞག་བཞགཔ་སྦེ་གི་མིན་འདུག། ཨིན་རུང་ཨ་ནི་བཟུམ་མའི་གི་གནས་སྟངས་ཅིག་ཐོན་མཐོངམ་ད་ལུ་ལོ་ལྔ་གི་འཆར་གཞི་འདི་ཚུལ་མཐུན་སྦེ་འགྱོ་ཐབས་ལུ་བར་ཆད་བྱུང་མི་མས་པ་ལགས། སྟབས་མ་བདེཝ་ཐོན་མི་མས་ལགས། ཨ་ནི་ཚུ་ཐོནམ་འདྲཝ་ཅིག་འབད་བ་ཅིན་གནས་སྟངས་འདི་ཚུ་ལས་བརྟེན་པའི་གི་ཐབས་ལམ་ཅིག་ག་ཅི་སྒྲིག་དགོ་པས་ཟེར་ཅིག་ལགས། ལགས། ད་སྟབས་མ་བདེཝ་ད་ལྟོ་ནཱ་གིས་གསུངས་དོ་བཟུམ་གྱི་ཏེ་གནས་སྟངས་ནང་ལྷོད་པའི་སྐབས་ལུ་ཏེ་ད་འབད་ས་གི་ལམ་འདི་མིན་འདུག་ལགས། ད་མེད་དེ་ར་འབད་རུང་ཡང་ང་བཅས་ར་གཞུང་དང་དེ་ལས་མི་སེར་དེ་ལས་ང་བཅས་ར་གི་འཐུས་མི་ཚུ་གི་ཁ་ཐུག་ལས་ཏེ་ཅི་ལྕོགས་གང་ལྕོགས་ཅིག་ཏེ་ཐབས་ལམ་ ཟེར་རུང་ཡང་ཏེ་ད་དུས་ཚོད་དང་བསྟུན་པའི་གི་ཏེ་འབད་ཚུགསཔ་ཡོད་མི་འདི་ཏེ་གཙོ་རིམ་སྒྲིག་སྟེ་གིས་སྦེ་ཏེ་འབད། དེ་ལས་འབད་མ་ཚུགས་མི་འདི་ཏེ་ཤུལ་ལས་ཀྱི་ཐབས་ལམ་གྱི་དོན་ལས་སྦེ་ཏེ་ཐབས་ལམ་བཏོན་གནང་དགོཔ་འདི་ཚུ་འདི་ང་བཅས་ར་ཚུ་གིས་ར་ཐབས་ལམ་སྒྲིག་དགོ་ཟེར་ཞུ་ནི་ཨིན་ལགས། འཆར་གཞི་བགོ་བཀྲམ་འདི་ད་ཚོགས་འདུ་ནང་ལས་ད་ང་བཅས་ར་མི་སེར་དང་གྲོས་བསྟུན་འབད་དེ་གིས་སྦེ་མཐའ་མའི་མཐའ་མཇུག་ལྷོདཔ་ད་ལུ་འཆར་གཞི་འདི་ཚོགས་འདུ་ནང་ལས་སྦེ་བཅའ་ཨིན་པས་ལགས། ཚོགས་འདུ་གི་ནང་ལུ་སྲིད་ཚོགས་ཅིག་ཨིནམ་ལས་བརྟེན་ཏེ་གིས་སྦེ་རང་རང་སོ་སོ་གི་ཁས་བླངས་འདུག་ལགས། འབད་དགོཔ་ཨ་ནི་སྦེ་ཨིན་ཟེར་ཨ་ནི་སྦེ་འབད་ནི་ཨིན་ཟེར་མི་འདི་འདུག། ཨ་ནི་གཉིས་གྲུབ་འགྱོ་དགོཔ་ད་ལུ་སྲིད་ཚོགས་ཀྱི་ཁས་བླངས་འདི་དང་ལོ་ལྔ་གི་འཆར་གཞི་འདི་གཉིས་ཀྱི་བར་ན་མཉམ་འབྲེལ་འོང་ཐབས་པའི་གི་ཐབས་ཤེས་བཟང་པོ་ཅིག་ག་ཅི་གཟིགས་མས་ལགས། ལགས། ད་ཚོགས་འདུ་གི་ཁས་བླངས་འདི་ཏེ་ད་ཁོང་ར་གི་ཁས་བླངས་ཨིན་པས་ལགས། ད་ཨ་ནི་ཁས་བླངས་འདི་ད་ང་བཅས་ར་ལོ་ལྔ་འཆར་གཞི་གི་ནང་ལུ་ལས་སྣ་ག་ཅི་ཚུད་དེ་ཡོད་གི་སྦེ་གོ། ཨ་ནི་ཚུ་དང་གཅིག་ཁར་ལྟ་མ་མཐུནམ་འདྲཝ་ཅིག་འབད་བ་ཅིན་མ་དངུལ་ལས་བརྟེན་པའི་གི་བྱ་ཐབས་བདེཝ་མ་བདེཝ་གི་གནས་སྟངས་འབྱུང་སྲིད་ནི་མས་པ་ལགས། ལགས། ད་ཨིནམ་ད་ལུ་ད་ཚོགས་འདུ་གི་ཏེ་གཞུང་སྐྱོང་ག་བྱོན་ཏེ་ར་འབད་རུང་ཡང་ཏེ་ཁོང་ར་གི་ཁེ་ཕན་བལྟ་སྟེ་གིས་སྦེ་ཏེ་ནཱ་གིས་གསུང་དོ་བཟུམ་སྦེ་ཐོན་སྲིད་འོང་ལགས། དེ་འབདཝ་ད་ང་བཅས་འདི་ཏེ་ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ར་ད་མི་སེར་དང་གཞུང་གི་བར་ན་གི་ཏེ་ལྟ་རྟོག་པ་བཟུམ་སྦེ་ཏེ་ཁེ་ཕན་ཡོད་པ་ཅིན་རྒྱབ་སྐྱོར་ཕུལ་ནི། ཁེ་ཕན་མེདཔ་སྦེ་ཏེ་ཉེན་ཁ་ཡོདཔ་སྦེ་མཐོང་པ་ཅིན་ཏེ་གཞུང་དང་མི་དབང་མངའ་བདག་རིན་པོ་ཆེ་ལུ་ཏེ་དྲན་གསོ་ཕུལ་ནི་གི་འགན་ཁུར་ཡང་རྒྱལ་ཡོངས་ཚོགས་སྡེ་ལུ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ལགས། ད་འཆར་གཞི་12པའི་གི་ལོ་ལྔ་འཆར་གཞི་འདི་ཨིནམ་འདྲཝ་ཅིག་འབད་བ་ཅིན་ད་མཇུག་བསྡུ་རན་མས་པ་སྨོ་ལགས། མཇུག་བསྡུ་རན་འབདཝ་ད་མཇུག་བསྡུ་རན་ཆེ་དེ་འབད་ཟེར་བཅུག་རུང་ཡང་འཆར་གཞི་13པའི་གི་འདི་ད་2024ནང་མ་གཏོགས་འགོ་བཙུགས་ཚུགས་པའི་གི་གནས་སྟངས་མེད་ནི་མས་ལགས། ད་ཨ་ནི་འབདཝ་ད་ལགས་ཨ་ནི་བཟུམ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཤུལ་ལས་ང་བཅས་ར་ཡུན་བརྟན་གྱི་དོན་ལུ་རྒྱལ་ཁབ་ཀྱི་དཔལ་འབྱོར་གྱི་དོན་ལུ་ཐོ་ཕོག་ནི་བཟུམ་མའི་གི་གནས་སྟངས་གཟིགསཔ་མས། ཨ་ནི་འབདཝ་ད་འདི་གི་ཐབས་ལམ་ཅིག་ག་ཅི་གཟིགསཔ་མས་ལགས། ལེགས་ཤོམ་ཅིག་སྦེ་ཧ་མ་གོ་ལགས། ད་འཆར་གཞི་12པའི་གི་ལོ་ལྔའི་འཆར་གཞི་འདི་ད་མཇུག་བསྡུ་རན་ནི་པ་སྨོ་ཤིག་ལགས། ཨིན་རུང་ད་ལྟོ་ད་འཆར་གཞི་13པ་འདི་འགོ་བཙུགས་ནི་གི་འདི་2024ནང་ལུ་མ་གཏོགས་ད་ཡོདཔ་ཅིག་འགོ་བཙུགས་མི་ཚུགས་ནི་མས་པ་ལགས། ཨ་ནི་འབདཝ་ད་ཨ་ནི་ལས་བརྟེན་ཨ་ནི་བཟུམ་སྦེ་ར་གེབ་ལུས་ཏེ་ཡར་སོང་པ་ཅིན་དཔལ་འབྱོར་གྱི་དོན་ལུ་ཐུགས་བསམ་ག་ཅི་བཞེསཔ་མས་ལགས། ལགས་སོ་གོ་ཡི་ལགས། ད་འཆར་གཞི་12པ་འདི་ཏེ་ད་ཡོདཔ་ཅིག་ཧ་ལམ་མཇུག་བསྡུ་ནི་གི་ཏེ་ཟླཝ་དག་པ་ཅིག་ཨིན་པས། དེ་འབདཝ་ད་ང་བཅས་ཀྱི་ལོ་གཅིག་གི་ཏེ་མ་དངུལ་མཇུག་བསྡུ་ནི་གི་འདི་ཟླཝ་གཉིས་ར་ཨིན་པས་ལགས། ཨིན་ད་དྲུག་པའི་གི་ཏ་རིག་ཨིན་ད་དྲུག་པ་ནང་ལུ་མཇུག་བསྡུཝ་མས་ལགས། དེ་འབདཝ་ད་ད་འཆར་གཞི་གསུམ་པ་འདི་ད་ལྟོ་འཆར་གཞི་ར་མ་བརྩམ་མ་ཚུགས་པས་ཟེར་གསུངམ་ཨིན་མས་པ། 13པ་འདི། ད་ཨ་ནི་འབདཝ་ད་ལུ་ད་ལྷན་ཐབས་ཀྱི་ཏེ་གནས་སྐབས་ཀྱི་ཐོག་ལས་ཏེ་འཆར་གཞི་དང་ལས་སྣ་འདི་ཚུ་ཏེ་བར་ན་གོ་ལས་ཐབས་ཤེས་སྒྲིག་སྟེ་གི་སྦེ་ཏེ་སྒྲུབ་དགོ་ཟེར་ཞུ་ནི་ཨིན་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ང་བཅས་དོན་ཚན་ད་ག་རུ་ཅོ་རུ་གདམ་ཁ་རྐྱབ་དགོ་མི་འདི་དོན་ཚན་ལྔ་པ་འདི་ཨིན་མས་ལགས། ད་ད་རེས་གོ་རིམ་བཞིན་དུ་སྦེ་ར་ཡོད། ཏེ་དེ་འབདཝ་ད་ང་བཅས་གོ་སྐབས་འདི་ཏེ་ད་ཞུ་དོ་བཟུམ་སྦེ་ར་ཨིན་ཟེར་ཏེ་གི་སྦེ་ཞུ་དགོ་པས། ད་གོ་སྐབས་འདི་ཨ་ནི་སྦེ་ང་བཅས་རང་རང་སོ་སོ་གི་གདམ་ཁ་སྦེ་ར་ཕུལཝ་ཨིན་ལགས། ལྔ་པ་འདི་ཕྱིའི་མ་རྩ་གཞི་བཙུགས་ཟེར་མས་ལགས། FDI། ཕྱིའི་མ་རྩ་གཞི་བཙུགས། ལགས་སོ་ལགས། ད་ཕྱིའི་མ་རྩ་གཞི་བཙུགས་ལགས། ད་FDI་མས་ལགས། ཏེ་FDI་འདི་དང་པ་ར་ད་ལྟོ་གནས་སྟངས་ཀྱི་སྐོར་ལས་ཞུ་ནི་སྦེ་ཨིན་ལགས། ནི་གཉིས་པ་ཐད་ཁར་ལྷོདཔ་ད་ལུ་ཏེ་དཀའ་ངལ་ལ་གདོང་ལེན། ཏེ་གསུམ་པ་ཐད་ཁར་ལྷོདཔ་ད་ལུ་ཏེ་སེལ་ཐབས་ཀྱི་ཞུ་ནི་སྦེ་ཨིན་ལགས། ད་ཕྱིའི་མ་རྩ་གཞི་བཙུགས་འདི་ཏེ་ང་བཅས་འབྲུག་རྒྱལ་ཁབ་ནང་ཏེ་ཕྱིའི་མ་རྩ་གཞི་བཙུགས་ཡོད་ཟེར་ཞུ་ནི། འདི་ཏེ་ང་བཅས་དངུལ་ཕྱིའི་རྒྱལ་ཁབ་ཀྱི་ཏེ་ཏི་རུ་འདི་ཏེ་མར་ལས་གནངམ་ཨིན་ཟེར་ཞུ་ནི་མས། དེ་འབདཝ་ད་ལུ་ཏེ་ནཱ་འདི་ང་བཅས་ཀྱི་ཨིན་ཕ་ར་སི་ཊག་ཅར་ཨིན་མས་ལགས། ཏེ་ཨིན་ཕ་ར་སི་ཊག་ཅར་འདི་ཚུ་འདི་ཏེ་ང་བཅས་འབྲུག་རྒྱལ་ཁབ་ནང་ཏེ་རྐྱབ་ཨིན་ཟེར་ཞུ་ནི་མས་ལགས། གྲོགས་རམ་ཐོག་ལས་ལགས། ཏེ་འདི་འདི་ང་བཅས་ཀྱི་རྒྱལ་ཁབ་ལུ་ཏེ་གནམ་མེད་ས་མེད་ད་ལྟོ་དང་ཏེ་མ་འོངས་ལུ་ནཱ་ཕན་ཐོགས་ཤོས་ཅིག་ཨིན་མས་ཟེར་ཞུ་ནི། དཔེ་འབད་བ་ཅིན་ཏེ་ཟ་ཁང་སྦོམ་དེ་ལས་གཞན་དང་གཞན་ང་བཅས་ཀྱི་ཊུ་རི་ཛམ་གྱི་ཏེ་ལེ་ཤ་ཡོད་ཟེར་ཞུ་ནི་སྦེ། དེ་བཟུམ་སྦེ་རྒྱབ་སྐྱོར་གནང་གནང་གི་ཏེ་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཏེ་ང་བཅས་ཀྱི་ད་ལྟོ་ད་དཀའ་ངལ་དང་གདོང་ལེན་འདི་དཔེ་འབད་བ་ཅིན་ཏེ་ང་བཅས་ཀྱི་ད་ལྟོ་ཏེ་གནམ་ལོ་2019ལས་ཏེ་22ཚུན་ཚོད་འདི་ ད་ལྟོ་ཀོ་བིཌ་19གི་ནད་བཟུམ་མའི་གི་ཐོ་ཕོག་འབད་བ་ཅིན་འདི་ཏེ་རོགས་ཕྱི་མ་རྩ་གི་ཏེ་ལམ་ལུགས་དང་འཁྲིལཝ་ད་ལུ་ཏེ་ད་མི་ནཱ་དཔེ་འབད་བ་ཅིན་ང་བཅས་ག་ར་སྒེར་སྡེ་ཨིན་མས་ཟེར་ཞུ་ནི་མས། ཕྱི་མ་རྩ་ནང་ད་སྒེར་སྡེ་འདི་ཧོ་ཊེལ་ཏེ་ཟ་ཁང་འདི་ཚུ་འདི་ཏེ་ལོག་བཏབ་ནི་གི་འདི་ཏེ་ཨ་ཙི་དཀའ་ངལ་བྱུང་དོ་ཨིན་མས་ཟེར་ཞུ་ནི་མས། ཏེ་དཀའ་ངལ་སེལ་ཐབས་ལུ་ཏེ་ང་བཅས་ཀྱིས་གཙོ་གཙོ་ར་ཕྱི་མ་རྩ་འདི་དགོ་པས། ལེན་དགོ་པས། དེ་འབདཝ་ད་ལུ་ཕྱི་མ་རྩ་ལུ་བརྟེན་སྡོད་པ་ཅིན་ཏེ་ང་བཅས་ཀྱི་ཏེ་འབྲུག་རྒྱལ་ཁབ་འདི་ནམ་མི་ལང་ཟེར་ཞུ་ནི་མས། ཏེ་ནམ་ལང་ནི་གི་དེ་ལས་འབྲུག་མི་རེ་རེ་བཞིན་དུ་གིས་འགན་ཁུར་ཕོག་པས་ཟེར་ཞུ་ནི་ལགས། ཏེ་ག་ཅི་ཞུ་བ་ཅིན་ལགས། ད་དཔེ་འབད་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ས་གཞི་འབད་བ་ཅིན་ཏེ་ང་བཅས་བཟའ་སྤྱོད་འབད་བཏུབ་མི་གི་ཏེ་བརྒྱ་ཆ་ལས་འབད་བ་ཅིན་ཏེ་7%ཨིན་མས་ལགས། བརྒྱ་ཆ་7ཡོད་ཟེར་ཞུ་ནི་ཨིན་ལགས། ད་ཨེ་ཀར་ལས་འབད་བ་ཅིན་ད་འབུམ་དྲུག་དང་འབུམ་དྲུག་ལྷག་ཙམ་ཅིག་འདུག་ཟེར་ཞུ་ནི་ཨིན་ལགས། འདི་ཚུ་ལགས་ང་བཅས་མི་སེར་འདི་ཚུ་གིས་ག་ར་གིས་ཏེ་ག་ར་གིས་སོ་ནམ་གྱི་ལཱ་འབད་དེ་ཐོན་ཁུངས་ནང་ལས་ནཱ་ལས་བཟོ་འབད་བ་ཅིན་འོང་འབབ་འདི་ཚུ་བཟོ་འབད་བ་ཅིན་ཏེ་ང་བཅས་ཀྱི་ཕྱི་མ་རྩ་ལུ་ཏེ་གནམ་མེད་ས་མེད་བརྟེན་ནི་མེན་པར་ཏེ་ཉུང་སུ་སྦེ་བརྟེན་པ་ཅིན་ཏེ་དྲག་ནི་མས་ཟེར་ཞུ་ནི་ཨིན་ལགས། ད་གཙོ་གཙོ་ར་ང་བཅས་ཀྱི་འབྲུག་རྒྱལ་ཁབ་ཀྱི་མི་སེར་གྱིས་ཏེ་ཚ་གྱང་སྦོམ་ཤོས་ར་ཏེ་བཞེས་དགོཔ་འདི་ངེ་གི་གསོལ་འདེབས་ཨིན་ལགས། ད་ང་བཅས་འབྲུག་རྒྱལ་ཁབ་ནང་ཡོད་མི་ཏེ་རྒྱུ་དངོས་འདི་ཚུ་དང་འདི་ཚུ་ཕྱིར་ཚོང་འཐབ་ནི་དང་དེ་ལས་ཏེ་ང་བཅས་ནང་ནང་འཁོད་ཏེ་ནང་དུ་ཏེ་ཞིང་ཆུ་དེ་ལས་ང་བཅས་ཀྱི་སྐམ་ཞིང་འདི་ཚུ་ག་ར་ང་བཅས་ཀྱིས་ད་ལག་ལེན་འཐབ་ག་ར་ཏེ་ང་བཅས་ཀྱི་འཚོ་བའི་གནས་སྟངས་འདི་ཡར་དྲག་འབད་བ་ཅིན་དེ་ལུ་ཏེ་ཕྱི་མ་རྩ་ལུ་བརྟེན་དགོཔ་འདི་ཉུང་སུ་ཅིག་ཐོན་འོང་ཟེར་དེ་སྦེ་ཞུ་ནི་ཨིན་ལགས། ལགས་སོ། ལགས། སྐར་ཆ་དག་པ་ཅིག་འདུག་ལགས། དེ་ཅིག་ར་ཨིན། ལགས་ལགས། ད་ལན་ཅིག་ར་ཨིནམ་འདྲཝ་ཅིག་འབད་བ་ཅིན་ང་ར་གི་དྲི་བ་འདི་ད་ཕྱིའི་མ་རྩ་གཞི་བཙུགས་ཀྱི་སྙན་ཞུ་ཏེ་འཛམ་གླིང་ཕྱིའི་མ་རྩ་གཞི་བཙུགས་ཀྱི་སྙན་ཞུ་2017ཅན་མ་དང་འཁྲིལཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་ང་བཅས་འབྲུག་རྒྱལ་ཁབ་འདི་ཕྱིའི་མ་རྩ་གཞི་བཙུགས་འབད་མི་གི་ལུང་གཤོང་ནང་ལས་ཉུང་ཤོས་ཅིག་མ་རྩ་གཞི་བཙུགས་འབད་མི་གི་ཉུང་ཤོས་ཅིག་ཨིནམ་སྦེ་བཀོད་དེ་གི་སྦེ་འདུག་ལགས། ཨ་ནི་སྦེ་འབདཝ་ད་ཨ་ནི་འདི་ད་ང་བཅས་ར་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་དང་བཅའ་ཡིག་སྒྲིག་གཞི་ཚུ་གིས་བཀག་མ་ཚུགས་པར་ལུས་ལུས་པའི་གི་གནས་སྟངས་ཅིག་སྦེ་གཟིགསཔ་མས་ག། ཡང་ཅིན་དེ་ནང་ལུ་སྟབས་བདེ་ཏོག་ཏོ་ཡོད་དེ་འབད་ཟེར་བཅུག་རུང་བཙུགས་མི་མེད་པའི་གནས་སྟངས་ཅིག་སྦེ་གཟིགསཔ་མས་ག། ཨ་ནི་གཉིས་ཅིག་ལགས། མ་པ་ཕྱིའི་མ་རྩ་གི་ཏེ་བཅའ་ཡིག་འདི་ཚུ་ཏེ་མ་པ་བཙུགས་ར་བཙུགས་དགོ་ཟེར་ཞུ་ནི་ཨིན་ལགས། ཏེ་བཙུགས་དགོ་ཞུ་མི་འདི་ཏེ་ང་བཅས་ཀྱི་ད་ལྟོ་ ལགས། བཅའ་ཡིག་འདི་འདུག་པ་ལགས། བཅའ་ཡིག་ད་ཕྱིའི་མ་རྩ་གི་དོན་ལུ་སྲིད་བྱུས་དང་ལམ་ལུགས་ཚུ་འདུག་པ། ཨ་ནི་གིས་བཀག་མ་ཚུགས་པའི་གི་གནས་སྟངས་ཅིག་སྦེ་གཟིགས་གཟིགསཔ་ཨིན་ན། ཡང་ཅིན་ད་ནཱ་ལས་ཕར་མ་པ་ར་གཞི་བཙུགས་འབད་མི་འདི་ཉུང་སུ་གི་གནས་སྟངས་ཅིག་སྦེ་གཟིགསཔ་མས་ག་ལགས། ཏེ་ངེའི་ཧོངས་ལས་འབད་བ་ཅིན་ཏེ་འབད་དགོཔ་ཅིག་མིན་འདུག་ཟེར་ཞུ་ནི་སྦེ་དེ་གིས་འཐུས་པས་ཟེར་ཞུ་ནི་སྦེ་ཨིན་ལགས། ལགས། གཞན་མི་ད་གཅིག་འདི་ག་ཅི་འདུག་གོ་ཟེར་བ་ཅིན་2019ལུ་གཞུང་ལུ་ཕྱིའི་མ་རྩ་ལས་བརྟེན་ཏེ་གི་སྦེ་ཁྲལ་བཏབ་མི་འདི་ཐེར་འབུམ་ད་1531བཏབ་སྟེ་གི་སྦེ་ཡོདཔ་སྦེ་འདུག་པ་ལགས། ཨ་ནི་འབདཝ་ད་2018དང་ཕྱདཔ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་བརྒྱ་ཆ་ལས་12ཀྱིས་མར་ཕབ་འགྱོཝ་སྦེ། ཨ་ནི་ཕྱིའི་མ་རྩ་གཞི་བཙུགས་ལས་བརྟེན་འོང་འབབ་བཟུམ་མའི་གི་ཁྲལ་འདི་བཏབ་མི་འདི་མར་ཕབ་འགྱོཝ་སྦེ་འདུག་པ་ལགས། ད་ཨ་ནི་གནས་སྟངས་ལུ་བལྟཝ་འདྲཝ་ཅིག་འབད་བ་ཅིན་ཕྱིའི་མ་རྩ་གཞི་བཙུགས་འབད་ད་དེ་འབད་ཟེར་བཅུག་རུང་དེ་ལས་བརྟེན་པའི་གི་འོང་འབབ་འདི་བཟོ་མ་ཚུགས་པའི་གི་གནས་སྟངས་ཅིག་སྦེ་གཟིགསཔ་མས་ལགས། ད་ཨ་ནི་འབདཝ་ད་ཕྱིའི་མ་རྩ་འདི་གཞི་བཙུགས་འབད་དེ་ལས་བརྟེན་ཏེ་འོང་འབབ་བཟོ་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་དང་ཐབས་ཤེས་ག་ཅི་གཟིགསཔ་མས་ལགས། ད་ཕྱིའི་མ་རྩ་གི་ཏེ་གཞི་བཙུགས་ཀྱི་ད་ཐབས་ལམ་འདི་མ་པ་ཏེ་ང་བཅས་ཀྱི་ཕན་རླབས་འདི་ཆེ་ནི་མས་ཟེར་ཞུ་ནི་ཨིན་ལགས། ད་ཕན་རླབས་འདི་ག་ཅི་སྦེ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་ཨིན་ལགས། ང་བཅས་ཀྱི་ད་ཨ་ནི་ཕན་རླབས་བཙུགས་ཏེ་གི་སྦེ་འདུག་པ་སྨོ་ལགས། བཙུགས་ཏེ་གི་སྦེ་ཡོདཔ་ད་ཁྲལ་བཏབ་མི་འདི་གནམ་མེད་ས་མེད་མར་ཕབ་ཡར་སོ་ནུག་པ་ལགས། ད་ཁྲལ་བཏབ་མི་མར་ཕབ་ཡར་སོངམ་འདྲཝ་ཅིག་འབད་བ་ཅིན་འོང་འབབ་འདི་མར་ཕབ་འགྱོ་ཡི་གི་སྐྱོན་ཨིན་མས་པ་ལགས། ཨ་ནི་གི་གནས་སྟངས་སེལ་ཐབས་ཅིག་ག་ཅི་གཟིགསཔ་མས་ཟེར་ལགས། ལགས། མིན་འདུག་ག་ལགས། ཨིནམ་བཟུམ་ཅིག་ཧ་མ་གོ་ཟེར་ཞུ་ནི། ལགས། ད་ཅིག་ཞུ་གེ་ལགས། ད་ང་བཅས་ཕྱིའི་མ་རྩ་གཞི་བཙུགས་འབད་མི་འདི་ཅིག་མང་ཤོས་ར་ཟ་ཁང་ཚུ་ནང་ཨིན་ཟེར་ད་ཅི་ནཱ་གིས་གསུངས་གནང་སྟེ་སྨོ་ལགས། ད་ད་རིས་ལྟ་བཤལ་གྱི་སྲིད་བྱུས་ལས་བརྟེན་ཏེ་གིས་སྦེ་ད་ང་བཅས་ར་ཟ་ཁང་ཡོད་མི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་པའི་གི་ལོ་རྒྱུས་དང་འདི་ཚུ་ཟ་ཁང་གི་ཇོ་བདག་ཚུ་གིས་བཀོད་དེ་ར་ཡོད་ལགས། ད་ཨ་ནི་འབདཝ་ད་ཕྱིའི་མ་རྩ་འདི་ལོག་སྟེ་གིས་སྦེ་བཏབ་ཚུགས་པའི་གི་འོས་འབབ་མེདཔ་སྦེ་དེ་ནང་ལུ་གནས་སྟངས་སྟབས་མ་བདེཝ་ཐོནམ་སྦེ་ར་བཤད་དེ་གིས་སྦེ་འདུག། འདི་སེལ་དགོཔ་འདྲཝ་ཅིག་འབད་བ་ཅིན་ནཱ་གི་ཐུགས་འཆར་ག་ཅི་ཡོད་ལགས། ལགས་སོ་ལགས། འདི་གི་ཨ་ནི་སེལ་ཐབས་ཀྱི་དོན་ལུ་འདི་ང་བཅས་ཀྱིས་ད་དཔེ་འབད་བ་ཅིན་ཏེ་ལྟ་བཤལ་པ་འདི་ཚུ་ཏེ་ད་ལྟོ་ནད་ཡམས་ཀྱིས་སྦེ་ཐོ་ཕོག་སྟེ་འདུག་ཟེར་ཞུ་ནི་སྦེ། ཏེ་ལྟ་བཤལ་འདི་ནཱ་བཀྲ་ཤིས་གཡང་རྩེ་འབད་བ་ཅིན་ཏེ་གནམ་ལོ་2019ལས་ད་22ཚུན་ཚོད་འདི་ཏེ་ཕུད་རྡོག་ཅིག་ཡང་ནཱ་ཏེ་མ་ལྷོད་པས་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་ད་ལྟ་བཤལ་པ་འདི་ཚུ་ད་མངམ་འོང་ནི་གི་དེ་ལས་ད་ལས་ཕར་འདི་ཏེ་ང་བཅས་ཀྱི་ཌི་པཱརཊ་མེནཊ་ཊུ་རི་ཛམ་ཨིན་པས། ཏེ་འབྲུག་རྒྱལ་ཁབ་ཀྱི་ཏེ་ཊུ་རི་ཛམ་དེ་ལས་ཏེ་གཙོ་བོ་ར་ཏེ་ང་བཅས་ཀྱི་འོང་འབབ་མཐོ་ཤོས་བཟོ་མི་འདི་ཏེ་ཊུ་རི་ཛམ་ཨིན་ཟེར་ཞུ་ནི་སྦེ། འདི་གི་དེ་ལས་ཏེ་ང་བཅས་ཀྱིས་ཏེ་ཐབས་ཤེས་དང་གནས་སྐབས་སྒྲིག་སྟེ་གིས་སྦེ་ཏེ་འདི་སེལ་ཐབས་ལུ་དཀའ་ངལ་སེལ་ཐབས་ལུ་ཏེ་ང་བཅས་ཀྱིས་གཙོ་བཏོན་དགོ་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་འདི་མཁས་མཆོག་ཚུ་གིས་འབད་བ་ཅིན་ཕྱིའི་མ་རྩ་གཞི་བཙུགས་འདི་མང་སུ་སྦེ་ཡར་དྲག་གཏང་དགོཔ་འདྲཝ་ཅིག་འབད་བ་ཅིན་མ་རྩ་གཞི་བཙུགས་འབད་མི་འདི་སྤྱི་སྙོམས་སྦེ་སྨོ་ཤིག་ལགས། རྒྱལ་ཁབ་ག་ཏེ་ལས་འོང་སྟེ་འབད་ཟེར་ཅི་རུང་འདྲ། དེ་ནང་ལས་མི་ག་གིས་བཙུགས་ཏེ་འབད་ཟེར་ཅི་རུང་འདྲ། སྤྱི་སྙོམས་སྦེ་སྙོམས་ཏོག་ཏོ་སྦེ་བཞག་དགོ་ཟེར་འདུག་པ་ལགས། བཞག་དགོཔ་སྦེ་དེ་སྦེ་བཀོད་དེ་གིས་སྦེ་འདུག། ཨིན་རུང་ད་རིས་འོང་འབབ་ཀྱི་ཐད་ཀྱི་ཁྲིམས་འབྲུག་གི་འོང་འབབ་ཀྱི་ཐད་ཀྱི་ཁྲིམས་དང་འཁྲིལཝ་འདྲཝ་ཅིག་འབད་བ་ཅིན་རྒྱ་གར་དང་ད་ང་བཅས་རྒྱལ་ཁབ་འདི་གཉིས་ཀྱི་བར་ན་ལུ་རྒྱལ་ཁབ་གཉིས་ནང་ལུ་ཏེ་ཁོང་ར་གི་རྒྱལ་ཁབ་ནང་ལུ་ཁྲལ་གཉིས་བཏབ་དགོ་མི་གི་འདི་ཏེ་འདི་གིས་དེ་ལས་བརྟེན་ཏེ་གིས་སྦེ་ད་ཁོང་ར་རྒྱལ་ཁབ་ནང་ཡང་བཏབ་དགོཔ་ང་བཅས་ར་རྒྱལ་ཁབ་ནང་ལུ་ཡང་བཏབ་དགོ་པའི་གི་གནས་སྟངས་ཅིག་ལས་བརྟེན་ཏེ་གིས་སྦེ་ཕན་ནུས་སྦོམ་ཡོད་པའི་གི་གནས་སྟངས་ཅིག་མས་ལགས། ད་ཨ་ནི་ཁྲལ་གྱི་ཐོག་ལུ་ཐུགས་བསམ་ག་ཅི་འདུག་ལགས། སེལ་ཐབས་ཀྱི་དཀའ་ངལ་སེལ་ཐབས་ཅིག་ག་ཅི་ཟེར་མས་ལགས། འདི་གི་དེ་ལས་འབད་བ་ཅིན་ཏེ་ང་བཅས་ཀྱི་ད་བའི་ལེ་ཊ་རལ་པོ་ལི་སི་སླབ་མས་ལགས། འདི་ཚུ་ཏེ་ལེགས་ཤོམ་སྦེ་ཏེ་བལྟ་སྦེ་ང་བཅས་ཀྱི་ཏེ་ཚོགས་སྡེ་གི་ཏེ་འཐུས་མི་ཆ་ཁྱབ་ཀྱི་འགན་ཁུར་ཕོག་མི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨ་ནེམ་ཅིག་སྦེ་ང་ར་ཁ་ཐུག་ལས་དོན་ཚན་ཅིག་ཕུལ། ཏེ་དོན་ཚན་འདི་གུ་ཏེ་ང་ར་དང་གཅིག་ཁར་ལུ་དྲི་ལན་གྱི་རིམ་པ་འདི་ད་ཨ་ནེམ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ཏེ་ད་ཞུ་དོ་བཟུམ་སྦེ་ར་ཨིན་ལགས། གཙོ་བོ་ར་ང་བཅས་ར་སྒྲིག་གཞི་འདི་གུ་བཀལ་ཏེ་གིས་སྦེ་ལམ་ལུགས་འདི་ཚུལ་མཐུན་སྦེ་ལག་ལེན་འཐབ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ནང་ལུ་བར་ན་ལུ་བཀག་ཆ་འབད་དགོ་པའི་གི་གནས་སྟངས་དང་ཏེ་གཅིག་གིས་གཅིག་ལུ་ལོ་རྒྱུས་སླབ་དགོཔ་འདི་ཐོན་ར་མི་ཐོན་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་འབད་ནི་འདི་གིས་རིམ་པ་གཉིས་པ་འདི་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན། ད་ཆུ་ཚོད་8ཀྱི་གནས་ཚུལ་གྱི་དུས་ཚོད་ཅིག་ལེན་གེ་ལགས། ཏེ་དུས་ཚོད་ཅིག་ལེན་སྦེ་འབད་ཞིནམ་ད་ལུ་ལོག་སྟེ་ར་ལས་རིམ་འདི་ཏེ་སྐོར་ཐེངས་གསུམ་པ་འདི་ཕུལ་འོང་། ད་ཨ་ནི་སྦེ་འབད་ནི་འདི་གིས་ནཱ་ཏེ་བཞུགས་མི་ཚུ་ཡང་ག་ར་བཞུགས་ཏེ་གིས་སྦེ་ར་བཀའ་དྲིན་བསྐྱང་གནང་། དངོས་མཐོང་གཟིགས་རྒྱང་བསྒྲགས་གསན་མི་ཚུ་ཡང་ཏེ་ག་ར་གསན་གཟིགས་ཏེ་ར་བཞུགས་གནང་ལགས། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དཔལ་སྒྲོན་གྱི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། ཆེ་མཐོ་ཁྲིམས་ཀྱི་འདུན་ས་ལས་དམ་ཆོས་ཆོས་སྒྲོན་གྱིས་ཁྲལ་ལས་ཟུར་བཏབ་འབད་བའི་གི་ཉེས་པ་ལུ་བཙོན་ཁྲིམས་ལོ་9གི་འཁྲུན་ཆོད་བཏོན་ནུག། འབྲུག་གླ་འཁོར་ཚོགས་པ་གིས་ཉེན་སྲུང་གི་དོན་ལས་གླ་འཁོར་ཚུ་ནང་ལུ་སི་སི་ཊི་བི་གི་པར་ཆས་ཚུ་བཙུགས་ནི་སྦེ་གྲོས་ཐག་བཅད་དེ་འདུག། Prime Minister Three Nations Cup གི་རྐང་རྩེད་འགྲན་བསྡུར་ནང་ལུ་ད་ལྟོ་འབྲུག་པའི་སྡེ་ཚན་དང་བལ་པོ་གི་བར་ན་རྩེད་འགྲན་འབད་བའི་བསྒང་ར་ཡོདཔ་ཨིན། གནས་ཚུལ་ཁ་གསལ། ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་ལུས་སྦྱོང་སྨན་བཅོས་ཀྱི་ཅ་ཆས་ཚུ་རྒྱབ་སྐྱོར་འབད་དེ་ཡོད་མི་དེ་ད་རེས་འབྲུག་ཟས་སྣེ་ཤེས་ཚོགས་ལུ་རྩིས་སྤྲོད་ནུག། ཏེ་འཕྲུལ་ཆས་དེ་ཚུ་གིས་ཟས་སྣེ་ཐོབ་མི་ཚུ་ལུ་ལུས་སྦྱོང་སྨན་བཅོས་འབད་ནི་ནང་ལུ་ཕན་ཐོགས་ཚུགས་ནི་མས། དངུལ་ཀྲམ་འབུམ་གཉིས་དང་སྟོང་ཕྲག་50་གནས་པའི་འཕྲུལ་ཆས་ཚུ་ཡང་ལགཔ་གི་ལུས་སྦྱོང་དང་ཁྲག་ཤུགས་བརྟག་དཔྱད་བརྩིས་ཏེ་བཞེས་མི་འཕྲུལ་ཆས་ཚུ་ཡོདཔ་ཨིན་མས། ད་རེས་ཀྱི་འདི་ང་བཅས་ནཱ་ཨ་ནི་འབད་མི་འདི་ཐེ་ར་པི་ཊིཀ་ནོན་མེ་ཌི་ཀལ་ལོང་པ་ལགས། ནོན་མེ་ཌི་ཀལ་ཐེ་ར་པི་ཊིཀ་གི་ཨི་ཀུའིཔ་མེནཊསི་ཨིན། ཨ་ནི་འདི་ཏེ་ཁོ་ར་ནཱ་ནམ་ར་འོང་རུང་ནཱ་འོང་ཆོག་ཆོག་སྦེ། ཁོ་ཨ་ནཱ་དྲོ་པ་ལས་ཕྱི་རུ་ཚུན་ཚོད་ཏེ་ཨ་ནི་ནཱ་འོང་། ཏེ་ང་བཅས་འདི་གཅིག་ཁར་ཨ་ནི་སྦེ་འབད་རུང་ཕར་ལས་ལྷབ་མི་འདི་ཚུ་ནཱ་སྦྱང་བ་འབད་ནི་གི་ཏེ་ཅིག་འབད་བ་ཅིན་ཨལ་ཊར་ནེ་ཊིབ་བཟུམ་ཅིག་ཨ་ནི་འདི་ལགས། ཁོང་ཕར་སྨན་ཁང་གི་འདི་མེ་ཌི་ཀལ་གྱི་ལྷབ་ཏེ་ནཱ་ནོན་མེ་ཌི་ཀལ་གྱི་ནཱ་འབདཝ་ད་ཨ་ཙི་ཅིག་ཏེ་དྲག་ནི་གུ་ཨ་ནི་ཁོང་ར་རི་ཀ་བར་འབད་ནི་གི་ལུ་ཕན་གནམ་མེད་ས་མེད་ཕན་ཐོགས་ལགས་ཨ་ནི་གིས། ཏེ་འབྲུག་ཟས་ནད་གཞི་ཚོགས་ཀྱི་གསོ་བའི་ཅ་ཆས་ཀྱི་རྒྱབ་སྐྱོར་དེ་ཡང་འབྲུག་མི་ཇ་པཱན་ལུ་དཔེ་ཆ་ལྟ་མི་སློབ་ཕྲུག་བགྲེསཔ་ཚུ་གི་ཚོགས་པ་བརྒྱུད་དེ་ཐོབ་ཡོདཔ་ཨིན་མས། ཇ་པཱན་ལུ་ཆོས་ཡོན་ཏན་སྦྱང་བར་འགྱོ་མི་དང་ཏེ་རིག་རྩལ་དང་ལག་རྩལ་གནང་མི་ཚུ་གིས་ད་ཁོང་ར་གི་ལས་ཁུངས་ཚུ་ནང་ལུ་ཏེ་ཞབས་ཏོག་ཞུ་ནི་དང་དེ་ལས་ལག་ལེན་འཐབ་ནི་གི་རིག་རྩལ་དང་ལག་རྩལ་ཏེ་ང་བཅས་ཀྱིས་གོ་སྐབས་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་མང་ཡུལ་གྱི་འབད་བ་ཅིན་གནམ་མེད་ས་མེད་ར་འབོར་ཆེ་ཏོག་ཏོ་ཏོ་གནམ་མེད་ས་མེད་མེད། ཏེ་ལངམ་སྦེ་ཁོང་ར་གི་ཏེ་གནད་དོན་དང་འཁྲིལ་ཏེ་གིས་སྦེ་ཁོང་ར་གི་པྲོ་ཇེཀཊ་པྲོ་པོ་ཟལ་འཆར་དངུལ་དང་འཁྲིལ་ཏེ་སྦེ་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ཨིན་ལགས། We are very happy. ང་བཅས་འབྲུག་མི་ཇ་པཱན་ལུ་དཔེ་ལྟ་མི་སློབ་ཕྲུག་བགྲེསཔ་གི་ཚོགས་པ་བརྒྱུད་དེ་གསོ་བའི་འཕྲུལ་ཆས་ཚུ་ཉོ་ནི་གི་རྒྱབ་སྐྱོར་འབད་ཚུགས་མི་འདི་ལུ་སེམས་དགའ་ཡི། རྒྱབ་སྐྱོར་འདི་སྦོམ་སྦེ་མེད་རུང་ཚོགས་པ་གིས་དེ་བཟུམ་གྱི་ཁག་ཆེ་བའི་རྒྱབ་སྐྱོར་འབད་མི་འདི་ལུ་དགའ་ཚོར་ཡོད། To provide a very small ཏེ་རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལཝ་ད་གཟེར་ནད་ཐོབ་མི་ནདཔ་གི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིནམ་ད་དེ་ཡང་སྤྱི་ལོ་2015ལུ་ཉིནམ་རེ་ནང་ནདཔ་གཅིག་ལས་བརྒལ་ཐོན་ནི་མེད་རུང་ད་རེས་ཉིནམ་གཅིག་ནང་ལུ་ནདཔ་བཞི་དེ་ཅིག་ཐོནམ་མས་ཟེར་ཨིན་མས། གཟེར་ནད་འདི་ཁྲག་ཤུགས་མཐོ་དྲགས་ཡོད་མི་དང་གོ་རམས་ཀྱི་ནད་གཞི་ཡོད་མི་དེ་ལས་ཉམས་ཚད་ལས་བརྒལ་ཡོད་མི་དང་ཏམ་ཁུ་སྤྱོད་མི་ལུ་བརྟེན་ཏེ་ཐོབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དེ་དང་གཅིག་ཁར་ཇ་པཱན་ལུ་ཡོད་པའི་ཁྱོ་ཊོ་གཙུག་ལག་སློབ་སྡེ་གི་མཁས་དབང་གི་སློབ་ཕྲུག་དག་པ་ཅིག་དང་ཤེས་རབ་རྩེ་མཐོ་རིམ་སློབ་གྲྭ་གིས་བཀྲ་ཤིས་སྒང་རྫོང་ཁག་ལུ་ཁྲག་ཤུགས་བལྟ་ནི་གི་འཕྲུལ་ཆས་56དང་དྲོད་ཤུགས་ཀྱི་ཚད་གཞི་འཇལ་ནི་གི་འཕྲུལ་ཆས་61གྲོགས་རམ་འབད་བྱིན་ནུག། ཏེ་ཅ་ཆས་ཚུ་མཁོ་སྒྲུབ་འབད་ནི་གི་དོན་ལས་མ་དངུལ་རྒྱབ་སྐྱོར་འདི་ཡང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་འབད་ནུག། དེ་བཟུམ་སྦེ་ལས་འགུལ་འདི་གིས་ན་ཧིང་སྤྱི་ཟླ་9པའི་གི་ནང་ཡང་གཟུགས་ཁ་ལུ་སྲོག་རླུང་གི་ཚད་གཞི་བལྟ་ནི་གི་འཕྲུལ་ཆས་60དང་གཞན་མི་གསོ་བའི་ཅ་ཆས་ཚུ་བྱིན་ཏེ་ཡོདཔ་ཨིན། ཏེ་ཅ་ཆས་གསརཔ་ཚུ་ཡང་རྫོང་ཁག་གསོ་བའི་ཡིག་ཚང་འདི་གིས་སྦེ་ཏེ་རྒེད་འོག་ཚུ་ནང་ལས་ཕར་ཡོད་པའི་གསོ་བའི་གཞི་རྟེན་སྨན་ཁང་ཚུ་ནང་བཀྲམ་ནི་ཨིན་མས། འབྲུག་གླ་འཁོར་ཚོགས་པ་གིས་ཟླ་ངོ་དག་པ་ཅིག་ནང་ལུ་གླ་འཁོར་བཏང་མི་དང་ཏེ་འགྲུལ་པ་གཉིས་ཆ་ར་གི་ཉེན་སྲུང་གི་དོན་ལུ་གླ་འཁོར་ཚུ་ནང་ལུ་CCTVགི་པར་ཆས་ཚུ་བཙུགས་ནི་སྦེ་གྲོས་ཐག་བཅད་དེ་འདུག། ཏེ་གྲོས་ཐག་འདི་ཡང་ཉིནམ་གཉིས་ཀྱི་རིང་གླ་འཁོར་དེད་གཡོགཔ་ཚུ་ལུ་སྣུམ་འཁོར་བརྡ་སྟོན་གྱི་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་པའི་གི་སྐབས་ལུ་ཐག་བཅད་དེ་ཡོདཔ་ཨིན་མས། ཐིམ་ཕུག་ལུ་སྣུམ་འཁོར་བརྡ་སྟོན་གྱི་གོ་བརྡ་གི་ལས་རིམ་ནང་ལུ་གླ་འཁོར་དེད་གཡོགཔ་800ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་འབྲུག་གླ་འཁོར་ཚོགས་པའི་གི་ཁྲི་འཛིན་དང་འཁྲིལཝ་ད་གླ་འཁོར་ནང་པར་ཆས་བཙུགས་མི་དེ་གིས་སྣུམ་འཁོར་གྱི་གདོང་ཁ་དང་རྒྱབ་ཁ་དེ་ལས་ནང་ན་གི་པར་དེ་ཚུ་འདྲ་བཟུང་འབད་དེ་བཞག་ཚུགས་ཟེར་ཨིན་མས། ཏེ་ད་རུང་པར་ཆས་དེ་ཕར་ཚུར་འགྱོ་བཏུབ་མ་ཚད་ཕྱི་རུ་ཡང་ཧིང་སངས་ས་སྦེ་མཐོང་ཚུགས་ཟེར་བཤད་ཅི། མ་དངུལ་འདི་ཏེ་ང་བཅས་ལཱ་ཁག་བཏང་དོ་ལགས། ཨིན་རུང་ང་བཅས་ཀྱིས་ད་ང་བཅས་ད་འབྲེལ་བ་ཡོད་པའི་གི་ལས་སྡེ་ཚུ་ནང་ལས་ཕར་ཏེ་ད་ང་བཅས་ཀྱིས་ཏེ་ད་ཞུ་བ་རེ་ཕུལ། ཏི་རུ་ལས་ཚེ་ཏེ་ཨ་ནཱ་ལས་ལྷག་འགྱོ་སྤུན་འགྱོ་འདི་ཏེ་རོགས་ད་གླ་འཁོར་བཏང་མི་ཚུ་ལས་ཡང་ཏེ་ད་མང་མང་ཉུང་ཉུང་རེ་ང་བཅས་ཀྱིས་ཏེ་ཁོང་ལུ་ཡང་ཨ་ཙི་རེ་ཏེ་ང་བཅས་ཀྱིས་བསྡུ་ནི་གི་ཏེ་ད་ལོ་རྒྱུས་ཡང་དེ་སྦེ་ཡོད་ལགས། ད་རུང་ཁྲི་འཛིན་གྱིས་སླབ་མི་ནང་ལུ་པར་ཆས་དེ་ཚུ་རྒྱུ་ཆ་དང་བསྟུན་ཏེ་གོང་ཚད་དངུལ་ཀྲམ་སྟོང་ཕྲག་15ལས་30དེ་ཅིག་ནང་ལུ་ཐོབ་ཚུགས་ཟེར་ཨིན་མས། ཏེ་དེ་མ་ཚད་གླ་འཁོར་དེད་གཡོགཔ་དེ་ཚུ་གིས་པར་ཆས་ཀྱི་རིན་དེ་ཚུ་སྤྲོད་ནི་སྦེ་ཁ་གསལ་ཡི་ཟེར་བཤད་ཅི། ལ་ལུ་གིས་ད་ཀམ་པི་ལེན་ཡང་ལྷོད་ཅི་ལགས། ང་བཅས་ཊེག་སི་ཨེ་སོ་སི་ཨེ་ཤཱན་ནང་ལུ་ལགས། ཨ་ནཱ་ལས་པུ་ར་ཊེག་ག་ར་ང་བཅས་ཀྱིས་ཨ་ནི་སྦེ་བཀོཝ་མས་ཟེར་ལགས། ད་ཨ་ནི་འདི་ཚུ་ཡང་ད་ད་ལས་ཕར་ང་བཅས་སི་སི་ཀེམ་ར་གིས་སྦེ་ཏེ་བདག་འཛིན་ནི་གི་གོ་སྐབས་སྦོམ་ཡོད་པ་ལགས། སོ་ཨ་ནི་འབདཝ་ད་རང་གི་རྒྱུ་དངོས་འདི་ད་འབུམ་འབུམ་གྱི་ང་བཅས་ཀྱི་ཅ་ལ་ཨིན་པས་ལགས། ད་ཨ་ནི་འབདཝ་ད་ལུ་སྟོང་ཕྲག་བདུན་བརྒྱད་དེམ་ཅིག་བཙུགས་ཏེ་གིས་སྦེ་འབདཝ་ལུ་འདི་ཏེ་ད་ཊེག་སི་ཚུ་གིས་ཡང་ཏེ་ད་འདི་མི་འབད་མི་བྱ་ཟེར་མི་འདི་ཐེ་ཚོམ་མེད་ཟེར་ཏེ་ང་གིས་དེ་སྦེ་ར་ཞུ་ནི་ཨིན་ལགས། ཀེམ་ར་འདི་གིས་ང་བཅས་ལུ་ཉེན་སྲུང་འབད་ཚུགས་པས་ལགས། ཏེ་ང་བཅས་ལུ་ཉེན་སྲུང་འབད་ཚུགསཔ་མ་ཚད་ང་བཅས་ཀྱིས་སྦེ་ད་ང་བཅས་ག་རི་འདི་ནང་ཀེམ་ར་བཙུགས་ད་པ་ཅིན་གཞན་རྒྱབ་ཁ་གདོང་ཁ་གི་རླུང་འཁོར་འདི་ཚུ་གིས་ཏེ་ཐུག་རྐྱེན་བྱུང་ནི་རེ་ཏེ་རླུང་འཁོར་འདི་ཚུ་གིས་མི་རེ་ཨ་ཙི་རེ་བརྡུང་སྟེ་ཏེ་ཡར་སོང་སྟེ་འབད་ཟེར་ཅི་རུང་ང་བཅས་ཀྱིས་དེ་ལས་ཉེན་སྲུང་འབད་ཚུགས་ནི་མས། དེ་གིས་མ་ཚད་ང་བཅས་གླ་འཁོར་གཏོང་མི་འདི་ཚུ་ཏེ་གནམ་ཐོག་ནུབ་མོ་འབད་བ་ཅིན་ཏེ་ང་བཅས་ར་ད་རེས་ནངས་པ་སྨོ་ལགས་ན་གཞོན་འདི་ཚུ་གིས་ཏེ་ལ་ལུ་ཅིག་གིས་སྟབས་མ་བདེཝ་ལ་ལུ་ཅིག་གིས་ཏེ་གླ་ཆ་ལེགས་ཤོམ་སྤྲོད་མ་བཏུབ། དེ་ལས་ལ་ལུ་གིས་མཚོན་ཆ་ལག་ལེན་འཐབ། ཏེ་ཨ་ནི་ཀེམ་ར་འདི་བཙུགས་ད་པ་ཅིན་ཏེ་ཨ་ནི་གི་ཉེན་སྲུང་འདི་ལེགས་ཤོམ་རེ་འབད་ཚུགས་ནི་མས། ལ་ལུ་པེ་སེན་ཇར་ཅ་ལ་ལུས་མི་ཧེ་མ་གི་པེ་སེན་ཇར་འགྱོ་མི་ཚུ་ཅ་ལ་ལུས་མས་པ། དེ་ལས་ང་བཅས་ཀྱིས་མི་ཤེས་སྨོ། རྒྱབ་ཁ་ ཨ་ནི་ག་ཟེར་བའི་ན་ག་དེ་མི་ཤེས་པས། ང་བཅས་བལྟ་ནི་མི་ཤེས་པས། ཏེ་ད་རུང་ཤུལ་མ་གི་ཐུག་པ་ནི་ཨ་ནི་འདུག་པ་ལགས། ཨ་ནི་དེ་ཚུ་ཕན་ཐོགས་ནི་མས་ལགས། ཨ་ནི་བཙུགས་པ་ཅིན་དེ་ནང་དུ་ལས་ད་རུང་ཨམ་སྲུ་བུ་ཚུ་ཅིག་འབད་སྦེ་ཏེ་ད་རུང་ད་རེས་ནངས་པ་ང་བཅས་ལུ་མི་ཟེར་མི་འདི་ག་ཟེར་སྨོ་ག་མི་ཤེས་པས། ཏེ་གནས་སྟངས་དང་འཁྲིལཝ་ད་ད་ཨ་ནི་དཔེ་ཨ་ནི་ང་བཅས་ལུ་སི་སི་ཀེམ་ར་བཙུགས་པ་ཅིན་ཕན་ཐོགས་གནམ་མེད་ས་མེད་འོང་ནི་མས་ཟེར་ཞུ་ནི་ལགས། ཏེ་དེ་གི་དོན་ལས་འབྲུག་གླ་འཁོར་ཚོགས་པ་གིས་འཕྲལ་སྒམ་གཅིག་ཁར་ལུ་པར་ཆས་གཉིས་ཉོ་སྟེ་སྦེ་བརྟག་དཔྱད་འབད་ནུག། ད་རེས་ཚོགས་པ་འདི་གིས་ཕུན་ཚོགས་གླིང་དང་བཀྲ་ཤིས་སྒང་དེ་ལས་གཞན་མི་རྫོང་ཁག་འདི་ཚུ་ནང་ལུ་བཙུགས་ནི་གི་དོན་ལས་པར་ཆས་དག་པ་ཅིག་བཙུགས་ཏེ་སྦེ་བལྟ་ནི་གི་འཆར་གཞི་ཡོདཔ་ཨིན་པས། ཏེ་ལཱ་འདི་ཚུ་ག་ར་མཇུག་བསྡུ་བའི་གི་ཤུལ་ལུ་རྫོང་ཁག་ག་ར་གི་གླ་འཁོར་འདི་ཚུ་ནང་ལུ་པར་ཆས་བཙུགས་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤྱན་སྔ་ཟླ་བ་གི་གནས་ཚུལ་འདི་ཚེ་དབང་གིས་བསྡུ་སྒྲིག་འབདཝ་ཨིན། རྩི་རང་དམ་ཕུ་ཁྲོམ་ཁ་ལུ་གཟའ་ཟླཝ་ཚོད་བསྲེ་བཙོང་ས་གི་ས་གོ་གིས་མ་དོ་བར་གོ་ལ་བཙོང་ས་གི་ས་གོ་ཡང་འདུག། ཏེ་དེ་གིས་སྦེ་གོ་ལའི་ཚོང་འཆམ་འཆམ་རེ་རྐྱབ་མི་ཚུ་ལུ་འོང་འབབ་བཟོ་ནི་ནང་ཕན་ཐོགས་བྱུང་སྟེ་ཡོདཔ་ཨིན་མས། ཏེ་ས་གོ་འདི་ཡང་ལོ་དག་པ་ཅིག་གི་ཧེ་མ་རྩི་རང་རྫོང་ཁག་བདག་སྐྱོང་གིས་འོང་འབབ་ཆུང་བའི་གི་བཟའ་ཚང་ཚུ་ལུ་འོང་འབབ་ཡར་སེང་འབད་ཐབས་ལུ་དམིགས་ཏེ་རྐྱབ་ཡོདཔ་ཨིན་མས། དམ་ཕུ་གཟའ་ཟླཝ་ཚོད་བསྲེ་ཁྲོམ་གྱི་ལྟག་ལུ་གོ་ལ་བཙོང་མི་གི་ཚོང་པ་40་དེ་ཅིག་གིས་གཟའ་ཟླཝ་ཧ་ད་ར་གོ་ལ་འདི་ཚུ་བཙོང་དོ་ཡོདཔ་ཨིན་པས། ཏེ་ས་གོ་འདི་ནང་ལུ་གོ་ལ་གི་ཚོང་རྐྱབ་མི་གཅིག་འདི་མཚོ་གླིང་ཁ་ལས་སྐྱེས་ལོ་40་ལང་མི་ཆོས་སྒྲོན་ཨིནམ་ད་མོ་གིས་སྤྱི་ལོ་2015་ལས་ར་གོ་ལ་གི་ཚོང་རྐྱབ་སྟེ་སྦེ་འཚོ་བ་སྐྱོང་སྟེ་སྡོད་ནུག། ཏེ་མོ་གིས་སླབ་མི་ནང་ལུ་སྤྱི་ལོ་2014་ལུ་མོ་རའི་གི་རྨགཔ་འདི་གྱོངས་པའི་གི་ཤུལ་ལུ་གོ་ལ་གི་ཚོང་རྐྱབ་མི་འདི་གིས་མོ་རའི་གི་ཨ་ལོ་གཉིས་དང་ནུམོ་ཆུང་ཤོས་ཅིག་གསོ་ནི་ནང་ལུ་ཕན་ཐོགས་བྱུང་ཡི་ཟེར་བཤད་ཅི། ཏེ་དེ་བཟུམ་སྦེ་གོ་ལ་གི་ཚོང་རྐྱབ་མི་འདི་ཚུ་གིས་ཚོང་ཉོ་མི་འོང་བའི་གི་སྐབས་ལུ་ཉིནམ་གཅིག་ནང་ལུ་དངུལ་ཀྲམ་30000་དེ་རེ་ཐོབ་ཚུགས་པས་ཟེར་ཨིན་མས། ཨ་ནི་ཚོང་རྐྱབ་སྦེ་ར་འདི་ནང་ལས་ར་ང་བཅས་ཨ་ས་ར་ཨ་ས་ར་བསྡུ་བཞག་སྦེ་འདི་ནང་ལས་ར་བལྟ་ཡི་ཨ་ལུ་ནི། ད་རུང་ཡི་ཀི་ལཱསི་12་ནང་ང་རའི་བུམོ་ཅིག་ད་རུང་ཨ་ནུམོ་ཅིག་ཁོང་ནི་ཨ་ནཱ་ལས་ར་ད་མདང་དགོང་ད་ཨ་ནི་ཚོང་གིས་འབད་འབད་དེ་ཨ་ལུ་ཡང་འདི་ནང་ལས་གསོ་དགོ་པས། བཟའ་ཡང་ང་ར་ཡང་ནི་ལས་འདི་ལས་བཟའཝ་མས་ཏེ། ཏེ་ཆོས་སྒྲོན་བཟུམ་སྦེ་ས་གོ་འདི་ནང་ལུ་གོ་ལ་གི་ཚོང་རྐྱབ་མི་ཅིག་འདི་པ་ཚ་གླིང་རྒེད་འོག་ནང་ལས་ཨའི་ཏེ་མ་ཡ་རྟ་མང་ཨིནམ་ད་མོ་གིས་བཟའ་ཚང་སྐྱོང་ནི་གི་དོན་ལུ་ཚོང་ལཱ་འདི་ལུ་བརྟེན་དོ་ཡོདཔ་སྦེ་བཤད་ཅི། ཨ་ལུ་ཚུ་གི་དོན་ལུ་ར་འགོ་དཔོན་ལགས་ས་ར་ནི་འདི་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཏི་རུ་གི་ལང་མ་ཚུགས་པར་སློབ་གྲྭ་གི་ཛེ་ར་འདི་ཚུ་ཨ་ཙི་རེ་བཟའ་ནི་འཐུང་ནི་དེ་ལས་ཨ་ལུ་འདི་ཚུ་ལུ་ཨ་ཙི་རེ་བྱིན་ནི་ཨ་ནི་ལཱ་ཁག་ར་བཏངམ་མས་ལགས་ས། ཨིན་རུང་ཏེ་ཁོང་གོ་ལ་བཙོང་མི་འདི་ཚུ་གིས་ཁོང་ཆ་ཁྱབ་ལུ་ཚོང་འདི་ཚུ་བཞག་ས་གི་ཁང་མིག་དང་བདུན་ཕྲག་གཅིག་གི་ནང་ཚོང་ཉིནམ་གསུམ་བཙོང་བཅུག་པ་ཅིན་ཁོང་གི་འོང་འབབ་འདི་ལེགས་ཤོམ་སྦེ་ཐོབ་ཚུགས་ནི་མས་ཟེར་ཨིན་མས། ཕ་ལའིཊ་གིས་སྦེ་བྱ་བཅུག་རུང་ཡང་ཅིན་སྦེ་ལྕགས་ཤུགས་ཀྱིས་སྦེ་ཡར་ཐིམ་ཕུག་གི་ཁོང་གིས་ཕར་ཆུ་ཕར་ཁ་བཏོན་བཏུབ་མེན་ན་ལགས། ཨ་ནི་བཟུམ་སྦེ་ཅིག་བཟོ་གནང་བྱིན་པ་ཅིན་བཀའ་དྲིན་ཆེ་ནི་མས་ཞུ་ནི། ང་ར་འདི་འབད་བ་ཅིན་ག་རི་ཡོད་པ་ཏེ་ལགས། ངེ་གི་འདི་བེན་ཅིག་ད་རུང་ག་རི་མེད་མི་འདི་ཚུ་ཏེ་ཨ་ཙི་གནམ་མེད་ས་མེད་དཀའ་ངལ་འདུག། གོ་ལ་བཙོང་སའི་ས་གོ་འདི་གིས་ཕན་སྦོམ་སྦེ་ར་ཐོགས་ཡི། ཨིན་རུང་ས་གོ་ནང་ཚོང་ཚུ་བཞག་སའི་མཐུན་རྐྱེན་མེད་ནི་འདི་གིས་སྟབས་མ་བདེཝ་འདུག། དེ་ཡང་ཚོང་བཙོང་རནམ་ད་ས་གོ་ནང་འབག་འོང་ནི་དང་ཕྱི་རུ་ལོག་ཁྱིམ་ནང་འབག་འགྱོ་ནི་འདི་ཁྱིམ་ལམ་ཐག་རིང་ནི་འདི་གིས་ལཱ་ཁག་བཏངམ་མས། ཏེ་འཕྲལ་འཕྲལ་དུས་ཚོད་ཁར་སྣུམ་འཁོར་ཐོབ་མ་ཚུགསཔ་ད་ཧེང་སྐལ་ར་སྟབས་མ་བདེཝ་ཐོནམ་མས། ཨིན་རུང་དམ་ཕུ་ཁྲོམ་སྡེ་ཡིག་ཚང་གི་འགོ་དཔོན་འདི་ཚུ་གིས་སླབ་མི་ནང་ལུ་ད་ལྟོ་ཚོང་རྐྱབ་ས་གི་ས་གོ་ནང་ལུ་ཚོང་འདི་ཚུ་ཉེན་སྲུང་དང་ལྡནམ་སྦེ་བཞག་བཏུབ་པའི་གི་མཐུན་རྐྱེན་བཙུགས་ནི་གི་འཆར་གཞི་མེད་པའི་གི་ཁར་ས་གོ་ཡང་ལངམ་སྦེ་མེདཔ་སྦེ་བཤད་ཅི། ཏེ་ད་རེས་ཚོང་པ་རེ་གིས་ཟླཝ་རེ་ནང་ལུ་ས་གོ་གི་འཐུས་སྦེ་དངུལ་ཀྲམ་600་རེ་སྤྲོད་དོ་ཡོདཔ་ཨིན་པས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཚེ་དབང་གིས་བསྡུ་སྒྲིག་འབདཝ་ཨིན། ཆེ་མཐོ་ཁྲིམས་ཀྱི་འདུན་ས་ལས་ཧེ་མའི་བདུན་ཕྲག་ནང་ལུ་ཡོངས་གྲགས་ལུ་ཨ་ནེམོ་དམ་ཆོས་ཟེར་སླབ་མི་དམ་ཆོས་ཆོས་སྒྲོན་ལུ་ཁྲལ་ལས་ཟུར་ཐབས་འབད་བའི་གི་ཉེས་པ་ལུ་བཙོན་ཁྲིམས་ལོ་9་གི་འཁྲུན་ཆོད་བཏོན་ནུག། ད་རུང་ཉེས་ཅན་དམ་ཆོས་ཆོས་སྒྲོན་ལུ་འཁྲུན་ཆོད་བཏོན་མི་གི་ཉིནམ་ལས་ཟླཝ་6་གི་ནང་འཁོད་གཞུང་ལུ་དངུལ་ཀྲམ་ས་ཡ་63་ལྷགཔ་ཅིག་སྤྲོད་དགོཔ་སྦེ་ཡོདཔ་ཨིན་མས། ཏེ་འཁྲུན་ཆོད་དང་འཁྲིལ་བ་ཅིན་ཨ་ནེམོ་དམ་ཆོས་ཀྱིས་དབྱར་རྩྭ་དགུན་འབུབ་ཀྱི་ཚོང་འབྲེལ་འཐབ་ད་ལུ་ཏེ་ཁྲལ་ལས་ཟུར་ཐབས་འབད་ཡོདཔ་ཨིན་མས། ཨ་ནེམོ་དམ་ཆོས་ཀྱིས་ལྷའི་མེ་ཏོག་ཕྱིར་ཚོང་དང་ནང་འདྲེན་ཚོང་ལས་ཁང་གིས་སྤྱི་ལོ་2010་ལས་2017་ཚུན་འབདཝ་ད་ལོ་8་ཀྱི་རིང་ཁྲལ་ལས་ཟུར་ཐབས་འབད་ཡོདཔ་སྦེ་བསྒྲགས་ཟིན་ནུག། ཏེ་ཆེ་མཐོའི་ཁྲིམས་འདུན་གྱིས་བཏོན་མི་འཁྲུན་ཆོད་དང་འཁྲིལཝ་ད་མོ་དང་མོ་གི་མཉམ་རོགས་ཚུ་གིས་འོང་འབབ་ཀྱི་ཁྲལ་ནང་ལས་དངུལ་ཀྲམ་ས་ཡ་16་ལྷགཔ་ཅིག་ཟུར་ཐབས་འབད་ནི་ནང་ཐབས་ལམ་བཏོན་ཡོདཔ་སྦེ་བཀོད་ནུག། ད་རུང་འཁྲུན་ཆོད་ནང་ལུ་ལོ་8་ཀྱི་རིང་མོ་གིས་དབྱར་རྩྭ་དགུན་འབུབ་ཚོང་ལཱ་ནང་ལས་འོང་འབབ་དངུལ་ཀྲམ་ས་ཡ་124་ལྷགཔ་ཅིག་ཐོབ་ཡོད་རུང་ཐིམ་ཕུག་འོང་འབབ་དང་ཅ་དམ་ཡིག་ཚང་ནང་འོང་འབབ་དངུལ་ཀྲམ་ས་ཡ་29་ལས་བརྒལ་གསལ་སྟོན་མ་འབད་བས་ཟེར་ཨིན་མས། དེ་བཟུམ་སྦེ་ལྷའི་མེ་ཏོག་ཕྱིར་ཚོང་དང་ནང་འདྲེན་ཚོང་ལས་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་ཡོན་ཏན་རྒྱ་མཚོ་ཡང་ལོ་3་གྱི་བཙོན་ཁྲིམས་བཀལ་ཡོདཔ་ད་དེ་ཡང་ཁོ་གིས་ཨ་ནེམོ་དམ་ཆོས་ལུ་གདོང་བརྡ་དང་བརྒྱུད་སྐུལ་འབད་ཡོད་པའི་ཉེས་པ་ལུ་བརྟེན་ཏེ་ཨིན་མས། ཏེ་འཁྲུན་ཆོད་དང་འཁྲིལ་བ་ཅིན་ཚོང་འབྲེལ་གྱི་ འོང་འབབ་ངོ་མ་གསང་བཞག་ནི་དང་ཁྲལ་ལས་ཟུར་ནི་གི་དོན་ལས་རྩིས་དེབ་གཉིས་བཞག་མི་དང་ཚོང་མགྲོན་པ་ལུ་འཛིན་ཤོག་གཉིས་བཟོ་སྟེ་ཡོདཔ་སྦེ་བཀོད་ནུག། ད་རུང་ཉེས་ཅན་གཉིས་པོ་འདི་འབྲུག་གི་འོང་འབབ་ཀྱི་ཁྲལ་གྱི་བཅའ་ཁྲིམས་2001དང་འབྲུག་གི་ཉེས་འགེལ་ཁྲིམས་དེབ་དེ་ལས་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མ་དང་འབྲུག་གི་སྒྲུབ་བྱེད་བཅའ་ཁྲིམས་2005ཅན་མའི་དོན་ཚན་ལེ་ཤ་ཅིག་གི་ཉེས་པ་ཕོག་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གཞལམ་སྒང་རྫོང་ཁག་ནང་ལུ་ནགས་ཚལ་གྱི་ཁྱབ་ཚད་དེ་ཡོདཔ་ཅིག་95.5%དེ་ཅིག་ཡོད་མི་དང་བསྟུན་ཏེ་གཞལམ་སྒང་དེ་སྐྱེ་ལྡན་རིགས་སྣ་འབོལ་དྲགས་སྦེ་ཡོད་པའི་གི་རྫོང་ཁག་ཅིག་འབདཝ་ལས་སྐྱེ་ལྡན་རིགས་སྣ་མ་འདྲཝ་22ལྷགཔ་ཅིག་ཡོདཔ་ཨིན་མས། ཨིན་རུང་མི་དང་རི་དྭགས་སེམས་ཅན་གྱི་བར་ན་ལུ་སྟབས་མ་བདེ་བའི་གི་གནད་དོན་དེ་ཡང་ཁྱབ་ཆེ་སུ་ཅིག་སྦེ་ར་ཐོན་དོ་ཡོདཔ་ལས་ཞིང་ལཱ་འབད་མི་ཚུ་གིས་དུས་ཨ་རྟག་ར་ཁོང་ར་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་དགོཔ་ཐོན་ཏེ་འདུག། ཏེ་མི་དང་རི་དྭགས་སེམས་ཅན་གྱི་བར་ན་ལུ་སྟབས་མ་བདེ་བའི་གི་གནད་དོན་མང་སུ་ཅིག་ནང་འཁོད་རྒེད་འོག་ནང་ལུ་ཐོན་དོ་ཡོདཔ་ཨིན་མས། མ་གཞི་རྫོང་ཁག་བདག་སྐྱོང་གིས་དཀའ་ངལ་དེ་སེལ་ནི་གི་དོན་ལས་གློག་མེ་ར་བ་བསྒོར་ནི་ཚུ་བརྩིས་ཏེ་ཐབས་ལམ་མ་འདྲཝ་ཚུ་བཏོན་ཏེ་ར་ཡོད་རུང་ཕན་དེ་ཅིག་ར་ཐོགས་མ་ཚུགས་པར་འདུག། ཨིན་རུང་ད་རེས་སྐྱིད་མཁར་གཡུས་ཚན་ནང་ལུ་ལྕགས་ཀྱི་དྲ་མིག་གི་ར་བ་ཚུ་བསྒོར་བའི་བསྒང་ར་ཡོདཔ་ལས་གནས་སྟངས་འདི་འགྱུར་བཅོས་འགྱོ་བའི་གི་རེ་བ་བསྐྱེདཔ་ཨིན་མས། ད་རེས་ནང་འཁོད་རྒེད་འོག་གི་སོ་ནམ་ས་གཞི་ཚུ་ནང་ཐོག་སྲུང་སའི་ཁྱིམ་ཚུ་རྐྱབ་སྟེ་ཡོདཔ་སྦེ་མཐོང་དོ་ཡོདཔ་ད་ཨ་ནི་འདི་བུ་ལི་གཡུས་ཚན་ནང་ཡོད་པའི་ཐོག་སྲུང་སའི་ཁྱིམ་ཨིན་མས། ཏེ་གནམ་བྱཱར་ཨ་རྟག་ར་ཞིང་ལཱ་འབད་མི་ཚུ་གིས་ཁོང་རའི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་དོན་ལུ་ཞག་ཨ་ནི་ཁྱིམ་ཚུ་ནང་ཉལ་དགོ་དོ་ཡོདཔ་ཨིན་མས། བུ་ལི་གི་མི་ཚུ་གིས་སླབ་མིའི་ནང་ཁོང་གི་ལུང་ཕྱོགས་འདི་བསིལ་དྲོད་རན་ཏོག་ཏོ་ནང་ཆགས་ཏེ་ཡོདཔ་ལས་ཡུདཔ་ཅིག་ལོ་ཐོག་གི་རིགས་ཆ་མཉམ་ར་སྐྱེ་བཏུབ་ཟེར་བཤད་ཅི། ཁོང་ཆ་ཁྱབ་ཀྱིས་མང་ཤོས་ཅིག་ར་ཀེ་བ་དང་བྱ་དེ་ལས་གེ་ཛ་གི་ལཱ་ཚུ་འབད་དོ་ཡོདཔ་ཨིན་མས། ཨིན་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་རི་དྭགས་སེམས་ཅན་ཚུ་གིས་ཁོང་རའི་ལོ་ཐོག་ཚུ་ལུ་གནོད་པ་བཀལ་དོ་ཡོདཔ་ལས་སོ་ནམ་གྱི་ལཱ་འབད་ནི་འདི་ལཱ་ཁག་འདུག་ཟེར་བཤད་ཅི། སྐྱེས་ལོ་61ལང་མི་རྡོ་རྗེ་ལགས་དང་འཁྲིལཝ་ད་ཁོང་རའི་བྱ་དང་ཀེ་བ་ཚུ་ནཱ་ཐད་ར་བསྡུ་རན་པའི་སྐབས་རི་ཕག་ཚུ་གིས་གནོདཔ་བཀལཝ་མས་ཟེར་ཨིན་མས། གནོདཔ་བཀལ་མས་ལགས། ཨ་ནི་ཕགཔ་དང་ཤཝ་འདི་ཚུ་གིས་ར་འབད་ར་མི་ཚུགས་པས་ལགས། སྲུང་པར་འགྱོ་རུང་འབད་ར་མི་ཚུགས་པས་ལགས། ཕགཔ་སྲུང་པར་འགྱོ་རུང་ལགས། ཕགཔ་གིས་ཉིནམ་ལཱ་འབད་ནེམ་འབད་ད་ཨ་ཙི་མི་ཏོ་རྐྱབ་ནེམ་འབད་ད་ནི་རོགས་ཀྱིས་ཧ་ལམ་ཅིག་སྡོད་དགོ་མས་ལགས། རེ་ནེམ་ཏེ་ཚོགས་ད་ར་ཏེ་དུས་ཚོད་ཚོགས་ད་ར་ནེམ་གནོདཔ་བཀལ་འོང་མས་ལགས། སྐྱ་གསུམ་འབད་ད་ནི་སྐྱ་ཡོདཔ་ཅིག་སྐྱ་ཕྱེད་དང་གཉིས་འདི་ཏེ་ཕགཔ་གིས་ར་འབག་མས་ལགས། དེ་བཟུམ་གྱི་སྟབས་མ་བདེཝ་འདི་རྒེད་འོག་འདི་ནང་གི་གཞན་མི་གཡུས་ཚན་ཚུ་ནང་ཡང་ཅོག་ར་འཐདཔ་སྦེ་ཐོན་ཏེ་འདུག། ཏེ་བདག་སྤེལ་ཏ་ལི་ཚོགས་པ་གིས་བཤད་མིའི་ནང་སྐྱིད་མཁར་གཡུས་ཁའི་མི་ཚུ་གིས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་གནད་དོན་ལས་བརྟེན་ཁོང་རའི་ས་གཞི་ཚུ་སྟོངམ་སྦེ་བཞག་ནི་འགོ་བཙུགས་ཏེ་ཡོདཔ་ཨིན་མས། ཕགཔ་གིས་དེ་ལས་ཤ་བ་གིས་གཅིག་དེ་ལས་ང་བཅས་ར་ཨ་ནི་ཀ་ཤ་ངོ་མ་འདི་ར་ཕགཔ་ཨིན་ལགས། ཕགཔ་གིས་ང་བཅས་ར་ནཱ་ག་ཅི་ར་བཙུགས་རུང་ལགས། ཐ་ན་ཚོད་བསྲེ་ཅིག་བཙུགས་རུང་ལགས། གནམ་མེད་ས་མེད་གནོདཔ་སྦོམ་སྦེ་ར་བཀལ་ཏེ་ཞུ་ནི་ལགས། དེ་གིས་མ་དོ་དོ་རུང་ཤ་བ་ཡང་ཨ་ནེ་སྦེ་ར་ཅོག་ཅིག་ར་གནོད་པ་ཁྱབ་ཆེ་བཀལ་ཏེ་ཞུ་ནི་ལགས། སེམས་ཅན་གནོད་པ་ཨ་ནེ་བཀལཝ་ད་ལུ་སེམས་དཔའ་ཞུམ་སྦེ་ཏེ་ལ་ལུ་གནོད་པའི་སྡོད་མི་འདུག་ལགས། ཏེ་མ་པ་ཞིང་སྟོངམ་ལུས་མི་ར་གནད་དོན་འདི་ལས་བརྟེན་ཏེ་ཨིན་པས་ཞུ་ནི་ལགས། ཞིང་སྟོངམ་ལ་ལཱ་མ་འབད་མི་འདི་ཧ་ལམ་ད་ཨེ་ཀར་འོང་ལགས། ཨེ་ཀར་800་900ལྷགཔ་ཅིག་ར་འོང་ཞུ་ནི་ལགས། ཏེ་དཀའ་ངལ་འདི་སེལ་ནི་གི་དོན་ལས་རྒེད་འོག་དང་རྫོང་ཁག་བདག་སྐྱོང་གིས་མི་སེར་ཚུ་ལུ་གློག་མེ་གི་ར་བ་ཚུ་བཀྲམ་སྟེ་ར་ཡོད་རུང་ཐབས་ལམ་འདི་གིས་མི་སེར་ག་ར་ལུ་ཕན་ཐོགས་མ་ཚུགས་པར་འདུག། བི་ཇི་ལི་ཨ་ནི་ཕེན་སིང་བྱིན་མས་པ་ལགས། ཨ་ནི་ག་ཅི་ལོ་ད་ཀ་རེནཊ་ལགས། ཨ་ནི་གི་དྲག་པས་ཟེར་སླབ་ད་ལུ་ད་ང་བཅས་ཨ་རིང་མང་སྦེ་ཡོད་པ་ཅིན་ལགས། ད་གཅིག་ཁར་སྦེ་ག་ར་གུ་རུབ་སྦེ་ཡོད་པ་ཅིན་ཅིག་ཀ་རེནཊ་ཐོབ་པས་པ་ལགས། ཨ་ནི་འདི་བྱིན་ཡི་ལགས་ང་བཅས་ནཱ་བུ་ལི་ལུ། དེ་འབདཝ་ད་ང་བཅས་འདི་གུང་པ་གཉིས་གཉིས་གསུམ་གསུམ་ཡོད་མི་གི་ཨ་རིང་འདི་ཚུ་ནང་འདི་ཐོབ་པས་མི་ཐོབ་པས་ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་ར་སྲུང་དགོ་པས་ལགས། མར་འདི་བཙུགས་འདི་ཀ་རེནཊ་བཙུགས་ཏེ་ཡོད་པ་ནི་མར་འདི་ཕན་པ་གནམ་མེད་ས་མེད་ཡོད་ལགས། འདི་མི་འོང་པས་ལགས། འདི་ང་བཅས་ཀ་རེནཊ་མ་བཙུགས་མི་འདི་ཚུ་འདི་བཟོ་ཚར་མས་ལགས། ད་ཕགཔ་གིས་ལགས། ཏེ་སྐྱིད་མཁར་གཡུས་ཁའི་མི་ཚུ་གིས་སླབ་མིའི་ནང་གློག་མེ་གི་ར་བ་དགོ་མི་འདི་གིས་དཀའ་ངལ་འདི་ཧ་ལམ་ཅིག་སེལ་ཚུགས་ཏེ་ཡོད་རུང་རེ་བ་བསྐྱེད་དོ་བཟུམ་ཅིག་ར་ཕན་ཐོགས་མ་ཚུགས་ཟེར་བཤད་ཅི། ཨིན་རུང་ད་རེས་གཡུས་ཚན་འདི་ནང་ལྕགས་ཀྱི་དྲ་མིག་གི་ར་བ་དགོ་དོ་ཡོདཔ་ལས་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་བསྐྱེདཔ་ཨིན་མས། ཏེ་རྫོང་ཁག་བདག་སྐྱོང་དང་ནང་འཁོད་རྒེད་འོག་གིས་གཡུས་ཚན་འདི་ནང་ར་བ་དགོ་ནི་གི་ལཱ་འདི་ཡང་Global Environment Facility ཟེར་མི་རྒྱལ་སྤྱིའི་མཐའ་འཁོར་མཐུན་རྐྱེན་ལས་རྒྱབ་སྐྱོར་ལེན་ཏེ་འབད་དོ་ཡོདཔ་ཨིན་མས། དངུལ་ཀྲམ་ས་ཡ་3་གནས་པའི་ལས་འགུལ་འདི་གིས་སྐྱིད་ཁ་གཡུས་ཚན་གྱི་རྒྱ་གཞི་ཨེ་ཀར་90་མ་ལངམ་ཅིག་ར་བ་བསྒོར་ཚུགས་ནི་ཨིནམ་ལས་མི་སེར་ཚུ་ལུ་ཕན་ཐོགས་ཚུགས་པའི་རེ་བ་འདུག། ཁོ་ལུ་ཨེང་གལ་ལྕགས་འདུག་སྨོ། ལྕགས་ཀྱི་ཐོག་ཁར་ལུ་ད་རུང་ང་བཅས་དྲ་མིག་བཙུགས། དེ་ལས་ཨ་ནི་ད་རུང་པི་ལེན་སེཊ་བཟུམ་སྦེ་འདུག་པ། ལེབ་ཏ་བཏབ་སྦེ་ཨ་ནི་བཙུགས། ཕར་ཚུར་ཝོལ་ལིང་རྐྱབ་སྦེ་སྒྲིང་སྒྲིང་མར་ལས་སོ་ལིང་སྒྲིང་དེ་ལས་ཝོལ་རྐྱབ་སྦེ་འབད་ནི་འདུག་པ་ལགས། ཏེ་ངོ་མ་ར་ཕར་ལུ་འདི་མར་འོག་གི་ར་འདི་ལེགས་ཤོམ་སྒྲིང་སྒྲིང་དགོ་པས་ལགས། ཕར་གྱི་ལྷག་པ་ག་ར་སློང་བཏང་པས་ལགས། ཕན་ཐོགས་གནམ་མེད་ས་མེད་འོང་ནི་བཟུམ་ཅིག་ཚོར་ཡི་ལགས་ང་བཅས་ཀྱིས་ཏེ། ཏེ་ག་ཅི་སྨོ་ཟེར་བ་ཅིན་ཏེ་མར་ག་ར་ལྕགས་དྲ་མིག་གི་ཨ་ནི་སྦེ་བཀོ་སྦེ་འབད་བའི་སྒང་ལས་ཏེ་ཕགཔ་ཏེ་དང་པ་ར་ཕགཔ་ཨིན་པས་ལགས། ཕགཔ་མི་འཐོན་ནི་མས། དེ་ལས་ཤཝ་དེ་ལས་བྱ་འདི་ཚུ་ཨ་ནི་འདི་ཚུ་ལུ་ཡང་གནམ་མེད་ས་མེད་ཕན་ཐོགས་འོང་ནི་མས་ཟེར་མནོ་བསམ་བཏང་ཡི་ལགས། རང་གིས་ཡང་ར་བ་རྐྱབ་མ་ཚུགས། གཞུང་གིས་གནང་རུང་ར་གནམ་མེད་ས་མེད་ཕན་ཐོགས་ཅིག་འབྱུང་མ་ཚུགས་པས། གནམ་མེད་ས་མེད་དཀའ་ངལ་ཡོད་ལགས། དེ་ལས་འབདཝ་ད་ད་རེས་ནངས་པ་འདི་ད་རུང་གཞུང་གིས་སྐྱིད་སྡུག་ཡོད་ཟེར་ནཱ་ལཱ་འབད་ནི་གི་ཅ་ལ་སྒྲིག་འདུག་ལགས། དེ་ལས་ད་ཕན་གནམ་མེད་ས་མེད་ར་ཐོགས་ནི་མས་ཟེར་རེ་བ་བསྐྱེད་འདུག་ལགས། ཧེ་མ་འབད་བ་ཅིན་ཕགཔ་གིས་ར་བཟོ་མས་ལགས། ནང་འཁོད་དམག་མི་གིས་སླབ་མིའི་ནང་ལྕགས་ཀྱི་དྲ་མིག་འདི་གིས་ལོ་40་དེ་ཅིག་ཐུབ་དོ་ཡོདཔ་ལས་གློག་མེ་ར་བ་དང་ཕྱདཔ་ད་ཡུན་བརྟན་འདི་ལྕགས་ཀྱི་དྲ་མིག་གི་ར་བ་འདི་ར་དྲག་པས་ཟེར་བཤད་ཅི། ཏེ་ཨ་ནི་གདོང་ལེན་འབད་ནི་གི་དོན་ལས་ཧེ་མ་བཟུམ་ཅིག་འབད་བ་ཅིན་གློག་མེ་ར་བ་དགོ་དེས་ལགས། ད་གློག་མེ་ར་བ་དགོ་དེ་འབད་རུང་ལོ་3་ལྷགཔ་ཙམ་ཅིག་ལས་དེ་ལས་ཏེ་ཨ་ནཱ་ལས་ཡུན་བརྟན་སྦེ་ཏེ་ལག་ལེན་འཐབ་མི་ཚུགས་པས་ལགས། ད་ཀཝ་འདི་ཚུ་རིལ་ཨ་ནི་སྦེ་འབདཝ་ད་ལུ་ད་ཨ་ནི་གིས་ཨ་ཙི་ཅིག་ད་ལྟོ་འདི་ད་འདི་ཨིན་ཟེར་གྲུབ་འབྲས་ཅིག་ག་ནི་ཡང་མ་ཐོན་ལགས། ཨིན་རུང་ར་ལོ་གཉིས་གསུམ་དེ་ཅིག་འདི་རུང་ཨ་ནི་གནམ་མེད་ས་མེད་ཐོག་འདི་དོན་ལུ་གནམ་མེད་ས་མེད་ཆ་རོགས་འབད་ཟེར་ཞུ་ནི་ལགས། འདི་ནང་ལུ་ད་གློག་ཐག་གིས་ད་ཧེ་མ་འདི་གནམ་མེད་ས་མེད་ཕན་ཐོགས་ཏེ་ཨིན་ལགས། ཏེ་ད་བར་སྐབས་ཅིག་ལས་ད་འདི་གིས་ཡུན་བརྟན་སྦེ་ཏེ་གནམ་མེད་ས་མེད་ཕན་ཐོགས་མ་ཚུགས་ལགས། གཙོ་བོ་ར་ད་ཅི་ཞུ་དོ་བཟུམ་ཨིན། འདི་ནང་ལུ་ཏེ་ཉམས་བཅོས་ཀྱི་ལཱ་འདི་ཚུ་ཏེ་མངམ་འབད་དགོཔ་ལས་བརྟེན་ཏེ་མི་སེར་ཁ་ཐུག་ལས་འདི་ནང་ལུ་ཏེ་ཨ་ཙི་ཅིག་གདོང་ལེན་ཅིག་བྱུང་སྦེ་ད་དུས་ཅི་ལས་འབད་བ་ཅིན་ཏེ་ང་བཅས་ཀྱིས་ད་པའི་ལོ་ཊིང་ཟེར་མོ་བཏབ་བཟུམ་སྦེ་ང་བཅས་ཀྱིས་ད་ཅེན་ལིང་ཕེན་སིང་ཟེར་ཏེ་དེ་སྦེ་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་དེ་སྦེ་ཏེ་རོགས་མི་སེར་ལུ་རྒྱབ་སྐྱོར་རེ་དེ་སྦེ་འདུག་ལགས། དེ་གཞན་མི་རྒེད་འོག་ཚུ་དང་ཕྱདཔ་ད་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་གནད་དོན་འདི་ཁྱབ་ཆེ་སུ་ཅིག་སྦེ་ནང་འཁོད་རྒེད་འོག་ནང་ཐོན་དོ་ཡོདཔ་ཨིན་མས། དེ་ཡང་རྒེད་འོག་འདི་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་དང་པྲོམ་ཤིང་ལ་རྒྱལ་ཡོངས་གླིང་ག་དེ་ལས་རྒྱལ་ཡོངས་མ་ནཱས་གླིང་ག་ཚུ་འཐུས་མི་གི་ས་གོ་ནང་ཆགས་ཏེ་ཡོད་མི་ལུ་བརྟེན་ཏེ་ཨིན་མས། ཏེ་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཚུ་སེལ་ནི་གི་དོན་ལས་གློག་མེ་དང་ལྕགས་ཀྱི་དྲ་མིག་གི་ར་བ་བཟུམ་གྱི་ཐབས་ལམ་དང་ཐབས་ཤེས་ཚུ་བཏོན་ནི་འདི་མེད་ཐབས་མེདཔ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་དང་ཕུརབ་རྒྱལམོ་གིས་སྙན་ཞུ་འབདཝ་ཨིན། བལ་པོ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་Prime Minister Three Nations Cup ཟེར་མི་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་གི་སྡེ་ཚན་དང་བལ་པོ་གི་བར་ན་རྩེད་འགྲན་འབད་ཡི། ཏེ་རྩེད་འགྲན་འདི་འགོ་བཙུགས་ཏེ་དུས་ཡུན་སྐར་མ་19་ལངམ་ད་འབྲུག་པའི་སྡེ་ཚན་གྱི་ཧོངས་ལས་རྐང་རྩེདཔ་བསྟན་འཛིན་ནོར་བུ་གིས་གོལ་གཅིག་བཙུགས་ཡོདཔ་ཨིན། ཨིན་རུང་བལ་པོ་གི་སྡེ་ཚན་གྱིས་རྩེད་འགྲན་འདི་དོ་ར་མཇུག་བསྡུ་རནམ་ད་གོལ་གཅིག་བཙུགས་ཡོདཔ་ལས་རྩེད་འགྲན་འདི་འགྲན་བྲལ་སོང་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ལུ་འབྲུག་དང་ལའོས་དེ་ལས་བལ་པོ་རྒྱལ་ཁབ་གསུམ་གྱིས་གྲལ་ཁར་གཏོགས་དོ་ཡོདཔ་ད་སྡེ་ཚན་རེ་གིས་རྩེད་འགྲན་ཁག་གཉིས་གཉིས་རེ་འབད་ནུག། ཏེ་སྐོར་ཐེངས་འདི་ནང་ལས་དྲག་ཤོས་ཐོན་མི་སྡེ་ཚན་གཉིས་འདི་གིས་ཏེ་བལ་པོ་དང་ལའོས་འབདཝ་ལས་ཏེ་སྡེ་ཚན་འདི་གཉིས་ཀྱི་བར་ན་ལུ་མཐའ་དཔྱད་འགྲན་བསྡུར་འདི་གཟའ་སྤེནམ་གི་ཚེ་འབད་ནི་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཆེ་མཐོ་ཁྲིམས་ཀྱི་འདུན་ས་ལས་དམ་ཆོས་ཆོས་སྒྲོན་གྱིས་ཁྲལ་ལས་ཟུར་ཐབས་འབད་བའི་གི་ཉེས་པ་ལུ་བཙོན་ཁྲིམས་ལོ་9་གི་ཁྲིམས་ཆད་བཏོན་ནུག། འབྲུག་གླ་འཁོར་ཚོགས་པ་གིས་ཉེན་སྲུང་གི་དོན་ལས་གླ་འཁོར་ཚུ་ནང་ལུ་སི་སི་ཊི་བི་གི་པར་ཆས་ཚུ་བཙུགས་ནི་སྦེ་གྲོས་ཐག་བཅད་དེ་འདུག། Prime Minister Three Nations Cup གི་ཏེ་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་གི་སྡེ་ཚན་དང་བལ་པོ་གི་བར་ན་གོལ་རེ་རེ་བཙུགས་ཏེ་འགྲན་བྲལ་སོང་ཡོདཔ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཁ་ཐུག་དང་དེ་གཞན་མི་ས་གནས་ལ་ལུ་ཅིག་ནང་ལུ་གློག་འགེམ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་དེ་ལས་ཤར་དང་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ལས་རིམ་ནང་ལུ་བཀྲ་ཤིས་གཡང་རྩེ་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་མི་མང་ཏེ་རྩོད་འགྲན་གྱི་ལས་རིམ་དེ་འཕྲོ་མཐུད་དེ་ཕུལ་འོང་ཟེར་ན། ལགས། ད་ད་རིས་ང་བཅས་བཀྲ་ཤིས་གཡང་རྩེ་ལས་ཏེ་བཀྲ་ཤིས་གཡང་རྩེ་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་བེ་གླིང་སློབ་གྲྭ་ལྟེ་བ་ནང་ལས་སྦེ་ཏེ་འདེམས་ངོ་ཚུ་དང་གཅིག་ཁར་ལུ་རྩོད་བསྡུར་གྱི་ལས་རིམ་འདི་རྩོད་འགྲན་གྱི་ལས་རིམ་འདི་ཕུལ་བའི་བསྒང་ར་ཡོད་ཟེར་ཞུ་ནི། ད་ད་ཅི་ང་བཅས་རིམ་པ་གསུམ་སྦེ་ཡོད་པའི་གི་ནང་ལས་ཏེ་དང་པ་ཁས་བླངས་འདི་ཕུལ་ཚར་ཡི། ཏེ་འདི་གུ་ལུ་དྲི་ལན་འདི་ཚུ་སྦེ་གཉིས་པ་ཏེ་དོན་ཚན་ཅིག་ཕུལ་ཏེ་གི་སྦེ་དོན་ཚན་འདི་གུ་ལས་ཏེ་གསལ་ཞིབ་དང་གཅིག་ཁར་ལུ་དྲི་ལན་གྱི་ལས་རིམ་འདི་ཏེ་གཉིས་ཆ་ར་མཇུག་བསྡུ་སྟེ་གི་སྦེ་ཡོད་ཟེར་ཞུ་ནི། ད་རིམ་པ་གསུམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་རང་རང་སོ་སོ་གི་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་ཞུ་ནི་གི་དུས་ཚོད་འདི་ཨིན། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཨ་ནི་འདི་ཏེ་སྐར་མ་གཉིས་གཉིས་རེ་ཏེ་གོ་སྐབས་ཕུལ་ཏེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་ནང་ལུ་སྐར་མ་གཅིག་ལངམ་ད་ལུ་ཏེ་དུས་ཚོད་ཀྱི་འགྲན་ཟླ་ཅིག་ཕུལ་འོང་ལགས། ད་ཅིག་ཁ་གསལ་སྦེ་ཞུ་དགོཔ་ཅིག་འདི་ད་ངེ་གི་དུས་ཚོད་འདི་ནང་ལུ་ཏེ་ཡོདཔ་ཅིག་དུས་ཚོད་མ་ཐོབ་ལས་བརྟེན་ཏེ་གི་སྦེ་ཞུ་མ་ཚུགས། ང་བཅས་ཀྱིས་དུས་ཚོད་བདག་འཛིན་འབད་མི་འདི་ཏེ་ག་ཏེ་ལས་བཏོན་དོ་གོ་ཟེར་བ་ཅིན་ཏེ་ང་བཅས་ཀྱི་ལམ་ལུགས་དང་སྒྲིག་གཞི་དང་འཁྲིལ་ཏེ་གི་སྦེ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ར་ཏེ་ནཱ་ལས་མི་ངོམ་ཅིག་གདམ་འཐུ་འབད་དེ་ར་ཏེ་ང་བཅས་དུས་ཚོད་བདག་འཛིན་པ་འདི་ད་ལྟོ་ག་ཏེ་ར་འབད་དེ་འབད་ཚུགས་བཅུག་རུང་ཏེ་ཨ་ནི་འདི་ཏེ་ཁོང་ར་ཁ་ཐུག་ལས་ར་འགོ་འདྲེན་འཐབ་སྟེ་གི་སྦེ་དུས་ཚོད་བདག་འཛིན་མཛད་གནང་མི་ཨིན་ཟེར་ཞུ་ནི། ཏེ་ཨ་ནེམ་ཅིག་ཏེ་ང་བཅས་ར་ག་ར་གིས་གསལ་ཏོག་ཏོ་སྦེ་མཁྱེན་དགོཔ་ལས་བརྟེན་ཏེ་གི་སྦེ་ཏེ་ཁ་གསལ་རྐྱབ་སྟེ་གི་སྦེ་ཞུཝ་ཨིན་ལགས། ལགས། ད་མཇུག་བསྡུ་གསལ་བཤད་འདི་ཏེ་གོ་སྐབས་འདི་གོ་རིམ་སྦེ་ར་ཕུལ་གེ། ཏེ་དང་པ་ར་ཨང་གྲངས་དང་པ་འདེམས་ངོ་ཀརྨ་རྒྱལ་མཚན་ལུ་ལགས། འབྱུང་བའི་སྒང་དེ་དབྱིངས་ལས་བྱུང་ཟེར་སླབ་དོ་བཟུམ་སྦེ་ཏེ་ཐིམ་པའི་སྒང་དེ་དབྱིངས་ལུ་ཐིམ་དགོ་པས་ལགས། ཏེ་ད་ཁོ་གིས་སྦེ་འཇུ་ཡང་ང་ར་བསྡུ་ནི་གི་གོ་སྐབས་ཐོབ་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་གོང་ལས་ཏེ་ང་ར་གིས་ཞུ་ནི་ཕུལ་ཏེ་ཡོད་པའི་གི་ཁས་བླངས་11་འདི་ག་ར་ཏེ་ད་ང་བཅས་ར་གི་འབྲུག་གི་རྒྱལ་ཡོངས་ཚོགས་སྡེ་གི་འགན་དབང་དང་འཁྲིལ་ཏེ་ཨིན་པ་ལས་བརྟེན་ཏེ་གིས་སྦེ་ཏེ་ད་སྒྲུབ་མ་ཚུགས་ནི་དང་འབད་མ་ཚུགས་ནི་གི་དེ་ཚུ་རྩ་དང་སྤུ་ལས་མི་སྲིད་ཟེར་ཞུ་ནི་ལགས། དེ་ཚུ་ག་ར་སྒྲུབ་ཚུགས་པའི་གི་ཁས་བླངས་ཙང་ཙང་འབད་བ་ལས་བརྟེན་ཏེ་གིས་སྦེ་ཏེ་ད་བྱ་ཐབས་མ་བདེཝ་དང་ནེམ་དེ་ཚུ་ག་ཅི་མི་འཐོན་ཟེར་ཞུ་ནི་ལགས། གཉིས་པ་གི་ཐད་ཁར་འབདཝ་ད་ལུ་ཏེ་ང་བཅས་ར་ཏེ་ད་སྤྱི་ཚོགས་ནང་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་བཙག་འཐུ་འབདཝ་ད་ལུ་ཏེ་ང་བཅས་ར་མི་སེར་གྱི་ཏེ་ད་བཙག་འཐུ་གི་རིམ་པ་འདི་ནང་ལུ་ཏེ་ད་རང་གི་ཕམ་སྤུན་ཆ་ལྟ་ལྟོ་ཚང་གཉེན་ཉེ་བོ་གུ་བལྟ་སྟེ་མེན་པར་ཏེ་ད་ང་བཅས་ར་ལྕོགས་གྲུབ་ཡོད་པའི་གི་འཐུས་མི་འདི་ལུ་ཏེ་ཚོགས་རྒྱན་བཙུགས་པ་ཅིན་འདི་གིས་ར་ཕན་ཟེར་ཞུ་ནི་ཨིན་ལགས། ད་ཅི་ང་བཅས་ར་ནམ་ཅིག་ར་འབད་རུང་ཏེ་ད་ཚོགས་རྒྱན་བཙུགས་ནི་གི་དུས་སྐབས་ལུ་ལྷོདཔ་ད་ལུ་རང་དོན་རྐྱངམ་ཅིག་ལུ་བལྟ་སྟེ་གིས་ཁོའམ་མོ་གང་རུང་ཅིག་གིས་ཨ་ནི་འབད་ནི་མིན་འདུག་ཨ་ནི་བྱིན་ནི་མིན་འདུག་ཨ་ནི་བཅའ་ནི་མིན་འདུག་ཟེར་བའི་བལྟ་སྟེ་མེན་པར་ཏེ་ད་ང་བཅས་ར་མི་སེར་ལུ་ཞབས་ཏོག་ཞུ་ཚུགས་པའི་གི་འཐུས་མི་ཅིག་ལུ་ཏེ་ཚོགས་རྒྱན་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ་ཟེར་རུང་ནེམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་མཇུག་ར་ཏེ་ད་གོང་ལས་འབྲེལ་ཡང་མ་འབད་ལགས། ཏེ་གི་ནཱ་འབྲེལ་མཐུད་པ་གིས་མ་བཏུབ་བཏུབ་སྦེ་མཛད་གནང་ཨིན་ཏེ་འབད་ས་ཅིག་རུང་ཏེ་ད་བཀྲ་ཤིས་གཡང་རྩེ་རྫོང་ཁག་ཏེ་གཡང་རྩེ་ཁྲོམ་ལས་ཏེ་ད་འདེམས་ངོ་སྦེ་ཏེ་ད་ད་རིས་འཐོན་ཏེ་ཡོད་མི་ཀརྨ་རྒྱལ་མཚན་ང་ར་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་གོ་སྐབས་འདི་གོ་རིམ་སྦེ་ར་ཕུལ་གེ། བསོད་ནམས་བསྟན་འཛིན་ལུ་ལགས། ལགས། རང་གི་ཡུལ་ལ་རང་གིས་ཤེས་པར་བྱ་ཟེར་ཡོད་ལགས། ཨ་ནི་འབད་ནི་འདི་གིས་བཀྲ་ཤིས་གཡང་རྩེ་རྫོང་ཁག་ལས་ཏེ་ཨ་ནི་འབདཝ་ད་ཤོག་ཐེངས་གསུམ་བཅའ་མར་གཏོགས་དོ་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་རང་གི་དཀའ་སྡུག་འདི་ག་དེ་སྦེ་ཨིན་ན་རང་གི་གཡུས་ཁ་ལས་ཤེས་ནི་འདི་གིས་ན་ཟུག་འདི་རུ་ཏོ་ཁར་ཕོགཔ་ལས་བརྟེན་ཏེ་གིས་སྦེ་ལོག་ཅི་ལོག་ཅི་ར་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། གཙོ་ངོ་མ་ཅིག་རྒྱལ་ཡོངས་ཚོགས་སྡེ་གི་ནང་ལུ་ང་བཅས་ར་གི་མི་སེར་ཡོངས་ལུ་ཕན་ཐབས་ཅིག་ཡོད་པ་ཅིན་ཟེར་ང་ར་གི་ཁ་ཐུག་ལས་ཞབས་ཏོག་ཞུ་ནི་གི་ཏེ་ཨ་ནི་སྦེ་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། མ་གཞི་གི་མི་སེར་ཡོངས་དཀའ་སྡུག་ཕོག་པའི་གི་གནས་སྟངས་འདི་སེལ་ཐབས་འདི་དམིགས་བསལ་གྱི་ག་དེ་སྦེ་འདུག་ཟེར་ཞུ་ནི། ཨིན་དེ་གིས་ར་འབད་རུང་ང་བཅས་རྒྱལ་ཡོངས་ཚོགས་སྡེ་གི་ནང་འབད་བ་ཅིན་ཡོངས་སུ་རྫོགས་སྦེ་ཕྱག་ཞུ་ནི་གི་གནས་སྟངས་ཅིག་ཡོདཔ་ལས་བརྟེན་ཏེ་གིས་སྦེ་ད་ང་ཨ་ནི་འབདཝ་ད་ཤོག་ཐེངས་གསུམ་བཅའ་མར་གཏོགས་དོ་ཟེར་ཞུ་ནི། མ་གཞི་གི་ད་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ལྕོགས་གྲུབ་ཡོད་མི་ཅིག་ལུ་ར་ཏེ་ཚོགས་རྒྱན་འདི་གནང་དགོ། མི་སྡེ་ལུ་ཕན་ཐོགས་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་འབད་རུང་ད་གཞི་དང་འཁྲིལ་ཏེ་གིས་སྦེ་རྩོད་བསྡུར་གྱི་ལས་རིམ་ཨིནམ་ལས་བརྟེན་ཏེ་གིས་སྦེ་ང་ར་གི་ཚོགས་རྒྱན་འདི་ག་ར་ལྕོགས་གྲུབ་ཡོད་དེ་གིས་ར་འབད་རུང་འདི་ལུ་ར་བཙུགས་གནང་དགོ་ཟེར་ཞུ་ནི། ཏེ་ལྷག་མི་མི་ལུ་བལྟ་ཡ་རེ་ཟེར་སླབ་དོ་བཟུམ་སྦེ་གི་ང་ར་གི་མ་གཞི་གི་ཚོགས་རྒྱན་འདི་ལྷང་དགོཔ་སྦེ་ཨིན། ཨིན་དེ་གིས་ར་འབད་རུང་ཏེ་དེང་སང་འདི་གི་འགྱུར་བ་དང་བསྟུན་ཏེ་གིས་ལུང་པ་ལུ་ཕན་ཐོགས་པའི་གི་གནས་སྟངས་ཅིག་འདེམས་ངོ་སྒྲིང་སྒྲིང་ཅིག་ར་དགོ་ཟེར་ཞུ་ནི། ཨ་ནི་འབད་རུང་དེ་ལས་འདི་གི་དམིགས་བསལ་ང་ར་གི་ཁ་ཐུག་ལས་ད་རིས་ནཱ་བྱོན་གནང་མི་ཡོངས་ལུ་དང་ལྷག་པར་དུ་རྫོང་ཁག་20་གི་མི་སེར་ཡོངས་དེ་ལས་ཕྱི་ཁ་ལས་ཕར་བཞུགས་མི་གི་མི་སེར་ཡོངས་གདོང་དེབ་ལས་ཕར་གཟིགས་མི་ཡོངས་ལུ་ཏེ་ང་ར་གི་ཁ་ཐུག་ལས་ཏེ་བཀའ་དྲིན་བསམ་གྱིས་མི་ཁྱབ་པ་ཡོད། དེ་ལུ་གོ་སྐབས་གནང་པ་ཅིན་ང་ར་གིས་ཁོང་ལས་ཅི་ལྕོགས་གང་ཅི་གི་ཐོག་ལས་སྦེ་ཕྱག་ཞུ་ནི་གི་ཏེ་ཁས་བླངས་འདི་ང་ར་ལས་ཕུལ་དོ། ཏེ་མ་གཞི་གི་ མ་འོངས་ལུ་ག་དེ་སྦེ་འགྱོ་ནི་གི་སྲིད་ཨིན་ཏེ་གི་ར་འབད་རུང་མནོ་བསམ་ལེགས་ཤོམ་སྦེ་གཏང་སྟེ་གི་སྦེ་ཏེ་སྨོན་ལམ་གང་བཏབ་ཀྱི་ཐོག་ལས་སྦེ་མོ་བཏབ་རྩིས་བཏབ་ལེགས་ཤོམ་སྦེ་གནང་སྟེ་གི་ཚོགས་རྒྱན་གནང་འོང་མནོ་བའི་གི་རེ་བ་དང་སྨོན་ལམ་བསོད་ནམས་བསྟན་འཛིན་ང་ར་གི་ཁ་ཐུག་ལས་ཏེ་གཡང་རྩེ་གི་མི་སེར་བསུ་སྟེ་ཡོད་མི་མི་སེར་ཡོངས་ལུ་ཕུལ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། གོ་སྐབས་འདི་ཨང་གྲངས་གསུམ་པ་བསོད་ནམས་ཚེ་རིང་ལུ་ལགས། མ་པ་ད་དུས་ཚོད་འདི་སྐར་མ་གཉིས་གཉིས་ད་ང་བཅས་འདྲ་མཉམ་སྦེ་ར་ཕུལ་ཨིན་རུང་དུས་ཚོད་ཀྱི་ཧེ་མ་ལས་སོང་སོངམ་འདྲཝ་ཅིག་འབད་བ་ཅིན་ད་ཨ་ནི་འདི་ད་ནཱ་བུ་གི་ཐུགས་འདུན་ཨིན་ལགས། ལགས་སོ་ལགས། ཏེ་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ང་གིས་ཚོགས་སྡེ་བཙག་འཐུ་ནང་ལུ་བཅའ་མར་གཏོགས་དགོ་མི་དོན་དག་འདི་ཡང་ཚོགས་སྡེ་ནང་ལུ་ཧེ་མ་འདས་པའི་གི་འཐུས་མི་ཚུ་གིས་ལཱ་ཁག་འབད་མི་འདི་འབད་སྡོད་ནི་ཟེར་མནོ་སྟེ་གི་ཐོནམ་མེན་པར་ཞིན་ན་ང་བཅས་ར་དཔལ་འབྱོར་གོང་འཕེལ་དང་གཞུང་སྐྱོང་ལེགས་སྒྱུར་འདི་ཚུ་གི་དོན་ལུ་ང་གིས་ཐབས་ལམ་གསརཔ་ཅིག་གྲོས་འབུལ་ཕུལ་ནི་ཟེར་མནོ་སྟེ་གི་ཏེ་ཐོནམ་ཨིན་ཟེར་ང་ད་ཅི་ཞུ་ཡི། ཏེ་ད་རེས་ང་བཅས་ར་འབྲུག་མངའ་བདག་གི་བུ་ཞབས་ལས་གཞུང་སྐྱོང་ལེགས་སྒྱུར་གྱི་མཛད་རྣམ་ཨིན་པས། དེ་ལུ་རྗེས་སུ་ཡི་རང་དང་བཀའ་དྲིན་ཆེ་ཟེར་ཞུ་ནི། ཏེ་ང་བཅས་ར་མི་སེར་གྱི་ཧོངས་ཏོ་ལས་འབད་རུང་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཁས་བླངས་ཡོད་ཟེར་ཞུ་ནི། ཏེ་གཞུང་སྐྱོང་ལེགས་སྒྱུར་འདི་ཡུན་བརྟན་སྦེ་གནས་དགོ་པ་ཅིན་གཞི་འདི་ཁྲིམས་ལུ་བཞག་དགོ་ཟེར་ཞུ་ནི། ཧེ་མ་ང་པུ་ལིསི་ནང་སྡོདཔ་ད་ལུ་པུ་ལིསི་གི་བཅའ་ཁྲིམས་བསྟན་སྲུང་དམག་སྡེ་གི་བཅའ་ཁྲིམས་དེ་ལས་བཙག་འཐུ་གི་སྲུང་སྐྱོབ་ཀྱི་བཅའ་ཁྲིམས་འདི་ཚུ་ང་གིས་སོ་སོ་གི་ཉམས་མྱོང་ཡོད་ཟེར་ཞུ་ནི། ཏེ་ཡར་ཚོགས་སྡེ་ནང་ལུ་ཧེ་སུབ་འདྲཝ་ཅིག་འབད་བ་ཅིན་གཞུང་གི་ག་ཅི་ལོ་ཁྲིམས་གསརཔ་བཟོ་ནི་འཕྲི་སྣོན་རྐྱབ་ནི་གི་བསྒྱུར་བཅོས་འབད་ནི་གི་དེ་ལས་གཞུང་གི་མཛད་བྱ་ཚུ་བསྐྱར་ཞིབ་འབད་དེ་གིས་སྤྱིར་ང་བཅས་རྒྱལ་ཁབ་ཀྱི་མི་སེར་དང་སྒོས་སུ་བཀྲ་ཤིས་གཡང་རྩེ་གི་མི་སེར་ཚུ་ལུ་ཞབས་ཏོག་ཞུ་ནི་ཁས་བླངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། གོ་སྐབས་འདི་ཨང་གྲངས་བཞི་པ་ངག་དབང་བཀྲ་ཤིས་ལུ་ལགས། ལགས། ད་རེས་འདི་བཟུམ་གྱི་ཏེ་མི་མང་རྩོད་བསྡུར་གྱི་ལས་རིམ་ནང་གོ་སྐབས་བཟང་པོ་ཐོབ་མ་ཚད་ཞུ་སའི་ས་ཁོངས་ཡང་འདི་ནང་ལས་འདི་ནང་ར་འབདཝ་ལས་ང་ར་གི་ཁག་ཆེ་བའི་གི་གཏམ་ཡང་བསྐྱར་ཟེར་དོ་བཟུམ་སྦེ་ཁག་ཆེ་བའི་གཏམ་དག་པ་ཅིག་ཞུ་འདྲཝ་ཅིག་འབད་བ་ཅིན་ང་བཅས་རའི་བཀྲ་ཤིས་གཡང་རྩེ་གི་རྒེད་འོག་བརྒྱད་ཀྱི་མི་སེར་ཆེ་འབྲིང་ཆུང་གསུམ་ཡོངས་ཀྱིས་ཏེ་ང་བཅས་འདེམས་ངོ་ལྔ་ཡི་གྲས་ལས་གཅིག་བཙག་འཐུ་གྲུབ་སྟེ་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཏེ་བཏང་ནི་ཨིནམ་ལས་ད་གལ་སྲིད་ང་ལུ་བློ་གཏད་ཡིད་ཆེས་བསྐྱེད་དེ་ཏེ་གདམ་འཐུ་གནངམ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེའི་དམིགས་ཡུལ་གཙོ་བོ་བཅའ་ཡིག་དང་བཅའ་ཁྲིམས་གསར་བཞེངས་དང་འཕྲི་སྣོན་སྲིད་བྱུས་བསྐྱར་ཞིབ་དང་འབྲེལ་བའི་ཏེ་གཙོ་རིམ་ཅན་གྱི་འགན་འཁྲི་ཚུ་ག་དེ་དྲག་དྲག་འཐུས་ཤོར་མེད་པར་མཛད། ཏེ་ད་རེས་རྒྱལ་ཁབ་ནང་གཞི་བསྒྱུར་གྱི་ལས་རིམ་ལེ་ཤ་ཅིག་འོང་པའི་སྐབས་ལུ་ཡང་ཏེ་ང་རའི་ཁ་ཐུག་ལས་ཕྱག་ག་དེ་དྲག་དྲག་ཞུ་ནི་དང་ལྷག་པར་དུ་ཏེ་ང་བཅས་རའི་བཀྲ་ཤིས་གཡང་རྩེ་གི་མི་སྡེ་མི་སེར་ཡོངས་དོན་ལུ་མ་འོངས་གོང་འཕེལ་གྱི་ལས་རིམ་དང་ཏེ་འཕྲལ་གྱི་མི་སེར་གྱི་སྟབས་བདེཝ་མ་བདེཝ་ཚུ་ཏེ་དཀའ་ངལ་ག་བཟུམ་ཐོན་རུང་ཆ་རོགས་ག་དེ་དྲག་དྲག་ཏེ་ཁྱིམ་ཚང་གཅིག་གི་ཏེ་བཟའ་ཚང་བཟུམ་ཅིག་གི་འདུ་ཤེས་བསྐྱེད་དེ་ཏེ་ང་གིས་ག་དེ་དྲག་དྲག་ཕྱག་ཞུ་ནི་གི་ཁས་བླངས་ཕུལཝ་ད་གཅིག་ཁར་ཏེ་མཇུག་ར། ལགས། ད་དུས་ཚོད་འདི་ཨ་ནེམ་ཅིག་སྦེ་དུས་ཚོད་འདུག་ལགས། ལགས། མཇུག་ར་ཏེ་ད་ང་བཅས་མི་དབང་མངའ་བདག་ཡབ་མེས་སྲས་གསུམ་དང་ཏེ་སྐུ་འཁོར་ལྷན་རྒྱས་ཀྱི་སྐུ་ཚེ་ལུ་བར་ཆད་མེད་པར་འདི་རྟག་པར་ཏེ་བསྐལ་པ་མ་སྟོངས་ཀྱི་བར་དུ་ཏེ་ང་བཅས་མི་སེར་གྱི་ཏེ་སྐྱིད་སྡུག་གི་ཕམ་སྦེ་བཞུགས་བཅུག་ཟེར་བའི་སྨོན་ལམ་ཕུལཝ་ད་གཅིག་ཁར་ཏེ་ད་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཀྱི་འོག་ལུ་ཏེ་ད་གྲྭ་ཚང་འཕགས་པའི་དགེ་འདུན་གྱིས་ཡང་ཏེ་ང་བཅས་རྒྱལ་ཁབ་ཀྱི་ཞི་བདེ་གི་དོན་ལུ་ཏེ་སྐུ་རིམ་འདི་སྦེ་གནང་སྟེ་ཡོད་མི་འདི་ལུ་ཏེ་འདེམས་ངོ་ང་རའི་ཁ་ཐུག་ལས་ཏེ་ནཱ་ལས་ཕར་ད་ཡང་ཏེ་དེ་སྦེ་སྐུ་རིམ་འདི་ཚུ་གནང་སྟེ་ཏེ་རྐྱེན་དང་བར་ཆད་ག་ནི་ཡང་མེད་པར་ཏེ་ཕུན་སུམ་ཚོགས་ཏོག་ཏོ་སྦེ་འགྱོ་བཅུག་ཟེར་བའི་སྨོན་ལམ་དང་གཅིག་ཁར་ཏེ་གསན་གནང་མི་དང་སྙན་གསན་གནང་མི་ག་ར་ལུ་ངེའི་ཁ་ཐུག་ལས་ཏེ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་གོ་སྐབས་འདི་ཨང་གྲངས་ལྔ་པ་སྐྱིད་པ་དབང་ཕྱུག་ལུ་གོ་སྐབས་ཕུལ་གེ་ལགས། ལགས་སོ་ལགས། ཆོས་ཡོན་ཏན་ལྷབ་སྦྱང་འབད་བའི་དུས་ནམ་འདི་ལུ་འཇིག་རྟེན་གྱི་ལཱ་དང་བྱ་བ་ཚུ་ཡང་མི་སེར་གཅིག་ཁར་འབད་ཡི་ལགས། གཉིས་པ་འབྲི་གཡོག་ཡང་ཤར་ཕྱོགས་རྫོང་ཁག་ནང་ཕྱག་ཞུ་ཡི། གསུམ་པ་གནས་ཡུན་བཅུ་ཕྲག་གཉིས་ས་གནས་གཞུང་གཅིག་ཁར་འབྲེལ་གཏོགས་དང་མཉམ་འབྲེལ་ཐོག་ལས་ཕྱག་ཞུ་ཡི་ཟེར་ཞུ་ནི། རང་ཉམས་མྱོང་ཅན་གྱི་མི་ངོམ་གྱིས་འཐུས་ཤོར་གང་དེ་ནམ་ར་འབད་རུང་གདོང་བཟང་སྟེ་ལྷག་བསམ་རྣམ་དག་སྒོ་ལས་དང་དད་དམ་ལྷོད་མེད་ཀྱི་སྒོ་ལས་འབྲུག་རྩ་བ་གསུམ་ལུ་འཕྲོ་མཐུད་ཕྱག་ཞུ་ནི་གི་དོན་ལུ་བཀྲ་ཤིས་གཡང་རྩེ་བསོད་ནམས་ཅན་གྱི་མི་སེར་ག་ར་གིས་ཉམ་ཆུང་རང་ལུ་ཚོགས་ཀྱི་རྒྱབ་སྐྱོར་གནང་སྟེ་བཙག་འཐུ་གྲུབ་ནི་གི་རེ་བ་སྨོན་ལམ་ཕུལ་ཡི་ཟེར་ཞུ་ནི་ཨིན། ལགས་སོ། ལགས་དུས་ཚོད་ཡོད་ལགས། ད་ཨ་ནེམ་ཅིག་སྦེ་མཇུག་བསྡུ་བ་ཅིན་ལགས་བཀའ་དྲིན་ཆེ། ད་དུས་ཚོད་ཡོད་ཨིན་རུང་ད་བཅུད་བསྡུ་ཙམ་ཅིག་སྦེ་གསུང་གནངམ་ཨིན་པས་ལགས། ལགས་ད་ད་རིས་ང་བཅས་ཀྱི་ལས་རིམ་གྱི་ཏེ་བཀོད་ཁྱབ་འདི་འདྲཝ་ཅིག་འབད་བ་ཅིན་ད་ཨ་ནེམ་ཅིག་སྦེ་སྐོར་ཐེངས་གསུམ་ཆ་ར་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་ཨ་ནེ་སྦེ་འབདཝ་ད་ལུ་ད་རིས་ཏེ་ནཱ་ལུ་བཅའ་མར་གཏོགས་མི་གི་རྩོད་འགྲན་འབད་མི་གི་འདེམས་ངོ་ཚུ་གི་ཁ་ཐུག་ལས་ཏེ་ང་བཅས་ཀྱིས་ཞུ་བཞིན་དུ་སྒྲིག་གཞི་ལམ་ལུགས་འདི་ཚུ་ཚུལ་དང་མཐུན་ཏོག་ཏོ་སྦེ་མཛད། ཏེ་ལན་དང་འདི་ཚུ་ཡང་ང་བཅས་ཀྱིས་ཞུ་བཞིན་དུ་ཐད་ཀར་དུ་གསུངས་སྦེ་ཏེ་རྒྱབ་སྐྱོར་གང་དྲག་མཛད་གནང་མི་འདི་ལུ་ཏེ་ནཱ་ང་ལུ་བཀའ་དྲིན་ཆེ་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་ད་རིས་ང་བཅས་ཕུལ་སའི་གི་ས་གོ་འདི་བཀྲ་ཤིས་གཡང་རྩེ་ལུ་ཨིནམ་ལས་བརྟེན་ཏེ་གིས་སྦེ་ཏེ་ནཱ་ལུ་རྫོང་བདག་གིས་གཙོས་ཏེ་གིས་སྦེ་ཏེ་རྫོང་ཁག་བདག་སྐྱོང་གི་ཁ་ཐུག་ལས་ཏེ་ང་བཅས་ལུ་རྒྱབ་སྐྱོར་འདི་ཚུ་ཏེ་གནམ་མེད་ས་མེད་ཏེ་ག་ཅི་བ་ཏེ་ཁྱད་དུ་འཕགས་སྦེ་ར་མཛད་གནང་སྟེ་གིས་སྦེ་ཡོད། ཏེ་དེ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་ལས་དེ་བཟུམ་སྦེ་ར་ཏེ་ང་བཅས་ར་ད་རིས་འགོ་འདྲེན་འཐབ་སའི་གི་ས་གོ་འདི་མེ་གླིང་སློབ་གྲྭ་ལྟེ་བ་ནང་ཨིནམ་ལས་བརྟེན་ཏེ་གིས་སྦེ་ཏེ་ནཱ་སློབ་དབུ་འཛིན་གྱིས་དབུ་གཙོས་ཏེ་གིས་སྦེ་སློབ་དཔོན་དང་དེ་བཟུམ་སྦེ་ར་ཏེ་སློབ་ཕྲུག་ཡོངས་ཀྱི་ཁ་ཐུག་ལས་ཏེ་ང་བཅས་ནཱ་ལུ་འབད་དགོཔ་བཅའ་དགོཔ་ག་ཅི་ཡོད་ཟེར་ཏེ་གིས་སྦེ་ཏེ་ག་ཅི་ར་འབད་དེ་འབད་ཟེར་བཅུག་རུང་མཐུན་རྐྱེན་ག་ཅི་ར་འབད་དེ་འབད་ཟེར་བཅུག་རུང་སྟབས་བདེ་ཏོག་ཏོ་སྦེ་ཏེ་བཟོ་གནང་མི་འདི་ལུ་ང་བཅས་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ཨིན། དེ་ལས་དེ་བཟུམ་སྦེ་ར་ཏེ་ད་ང་བཅས་ར་ནཱ་ཉེན་སྲུང་འདི་ཁག་ཆེ། ཉེན་སྲུང་འདི་མཛད་དགོཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་ཁྲིམས་སྲུང་སྡེ་ཚན་གྱི་ཁ་ཐུག་ལས་འབད་ཞིནམ་ད་ལུ་གཙོ་འཛིན་གྱིས་གཙོས་ཏེ་གིས་སྦེ་སྡེ་ཚན་གྱི་ཁ་ཐུག་ལས་དེ་ནང་ལུ་རྒྱབ་སྐྱོར་གང་དྲག་མཛད་གནང་སྟེ་གིས་སྦེ་ཡོད། དེ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ཏེ་ད་ང་བཅས་ར་གློག་མེ་འདི་ཡུན་བརྟན་སྦེ་སྡོད་དགོ་པས། དེ་གི་དོན་ལུ་ཏེ་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་རྒྱབ་སྐྱོར་གང་དྲག་མཛད་དེ་གིས་སྦེ་ཡོད། དེ་ལས་བཙག་འཐུ་གི་ཏེ་ངོས་ལེན་འགོ་དཔོན་དང་ཏེ་བཙག་འཐུ་འགོ་དཔོན་ཨིན་མས། ཏེ་དེ་བཟུམ་སྦེ་ར་དེ་ནང་ལུ་འབྲེལ་གཏོགས་ཡོད་པའི་གི་བཙག་འཐུ་ལྷན་ཚོགས་ཀྱི་ལས་བྱེདཔ་ཡོངས་ཀྱི་ཁ་ཐུག་ལས་ཏེ་ང་བཅས་ལུ་ད་སྟབས་བདེ་ཏོག་ཏོ་ག་ཅི་ར་འབད་དེ་འབད་ཟེར་བཅུག་རུང་ཏེ་སྟབས་བདེ་ཏོག་ཏོ་བཟོ་གནང་སྟེ་གིས་སྦེ་ཡོད། དེ་ལུ་བཀའ་དྲིན་ཆེ་ཟེར་ཞུ་ནི། དེ་ལས་རྒྱུན་ཁག་ཆེ་ལགས། རྒྱུན་ལམ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཧེ་མ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་མིང་ཏེ་ད་རིས་མིང་བསྒྱུར་བཅོས་འབད་དེ་གིས་སྦེ་ང་བཅས་ར་འབྲུག་གཞུང་འཕྲུལ་རིག་ལས་སྡེ་ཟེར་ཧེ་མ་འབད་བ་ཅིན་DIT ཟེར་མི་འདི་ད་རིས་ཏེ་འབྲུག་གཞུང་འཕྲུལ་རིག་ལས་སྡེ་ཟེར་ཏེ་གིས་སྦེ་མིང་བསྒྱུར་བཅོས་འབད་དེ་གིས་སྦེ་འདུག། ཏེ་དེ་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་འདི་ཚུ་ཏེ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཡོད་ཟེར་ཞུ་ནི། དེ་ལུ་བཀའ་དྲིན་ཆེ་ལགས། ད་ད་རིས་དུས་ཚོད་དུམ་གྲ་ཅིག་ཡོདཔ་ལས་བརྟེན་ཏེ་གིས་སྦེ་སྤྱིར་བཏང་ང་བཅས་ཀྱི་རྩོད་བསྡུར་གྱི་ལས་རིམ་འདི་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་རྐྱངམ་གཅིག་གིས་སྦེ་ཏེ་དེ་སྦེ་བཟོ་བཟོཝ་རྩ་བ་ལས་ར་མེན་ཟེར་ཞུ་ནི། ཏེ་འདི་ག་ར་རུང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་བཟོ་ཞིནམ་ད་ལུ་ཏེ་དེ་ནང་ལས་འབད་དགོཔ་བཅའ་དགོ་པའི་གི་རིམ་པ་ཚུ་མཉམ་འབྲེལ་འབད་དེ་གིས་སྦེ་བཟོ་སྟེ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་བཅའ་མར་གཏོགས་མི་ཚུ་གི་ཁ་ཐུག་ལས་ལྕོགས་གྲུབ་སྟོན་དགོ། ལྕོགས་གྲུབ་སྟོན་པའི་གི་ནམ་དུས་འདི་ལུ་མ་བཏུབ་འདྲཝ་ཅིག་འབད་བ་ཅིན་མི་བཏུབ་པས་ར་ཟེར་ཞུ་དགོ་ལགས། དེ་ལས་དེ་བཟུམ་སྦེ་ར་དོན་ཚན་ལས་འགལཝ་འདྲཝ་ཅིག་འབད་བ་ཅིན་འགལ་བས་ཟེར་ར་ཞུ་དགོ་ལགས། ལན་མ་ཕོགཔ་འདྲཝ་ཅིག་འབད་བ་ཅིན་མ་ཕོག་ཟེར་ར་ཞུ་དགོ་མི་འདི་ང་བཅས་ཀྱི་འགན་ཁུར་ཨིན་ལགས། ད་ཨ་ནི་མ་ཕོག་ག་ཨིནམ་སྦེ་ཏེ་གསུང་ཞུ་བཅུག་འདྲཝ་ཅིག་འབད་བ་ཅིན་གདམ་ཁ་ག་དེ་སྦེ་མཛད་ནི་ལགས། དེ་གི་གདམ་ཁ་ག་དེ་སྦེ་སྤྲོད་ནི་ལགས། ཨ་ནི་ལུ་དམིགས་ཏེ་གིས་སྦེ་ང་བཅས་དམིགས་བསལ་གྱིས་ཏེ་ནཱ་ལས་སྦུག་ན་ལས་ཕར་བར་འཛུལ་འབད་དེ་གིས་སྦེ་ཞུ་དགོ་མི་གི་གནས་སྟངས་འདི་ཏེ་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི། ད་ནངས་པ་ང་བཅས་ཀྱི་ལས་རིམ་འདི་ཏེ་རྩི་རང་ལས་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་། གནངས་ཚེ་ནངས་པ་སློབ་དཔོན་འཆི་མེད་ཀྱིས་རྩི་རང་ལས་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་། ཏེ་གནངས་ཚེ་སློབ་དཔོན་ཚེ་རིང་རྡོ་རྗེ་གི་ཁ་ཐུག་ལས་འབད་ཞིནམ་ད་ལུ་མགར་ས་ལས་ཏེ་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་ཟེར་ཞུ་ནི། ད་ཨ་ནི་འབད་ཞིནམ་ད་ལུ་ད་ལྟོ་ཚུན་ཚོད་ལྕོགས་གྲུབ་སྟོན་ཏེ་གིས་སྦེ་རང་མོས་དང་རྣམ་དག་ཟེར་ཏེ་ཚོགས་རྒྱན་འདི་བློ་གཏད་དང་འདི་བརྟན་ཐབས་ཀྱི་དོན་ལུ་བཙུགས་ནི་ཨིནམ་ལས་བརྟེན་ཏེ་གིས་སྦེ་ཕུལ་དོ། ཕུལཝ་ད་གཅིག་ཁར་ལུ་ལས་རིམ་དེ་སྦེ་གཟིགས་ཏེ་གིས་སྦེ་ར་ཡོད། ཏེ་ནཱ་ལས་ཕར་ར་འབད་དེ་འབད་ཟེར་བཅུག་རུང་ཏེ་ད་ཡོདཔ་ཅིག་དེའི་ནང་དོ་ཉིད་ལས་ད་རིས་ང་བཅས་ར་ད་འགྲེམས་ཐོག་ཚོགས་རྒྱན་བཏང་མི་ཚུ་གི་དོན་ལུ་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་ཚུ་འབད་འབདཝ་ད་དུས་ཚོད་ལྕོགས་གྲུབ་ག་ལུ་འདུག་ག་ག་དེ་སྦེ་ཨིན་ན་ཏེ་དེ་ཚུ་གནང་སྟེ་གིས་སྦེ་ཡོད་ཟེར་བའི་ལོ་རྒྱུས་གོ་ཡི། གོཝ་ལས་བརྟེན་ཏེ་གིས་སྦེ་ཁེ་ཕན་ནི་འབྱུང་དོ་ཡོདཔ་མས་མནོ་བའི་གི་ཚོར་སྣང་དེ་སྦེ་བྱུང་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ཏེ་ལས་རིམ་གཟིགས་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་1 དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་6་དང་སྐར་མ་30་ཚུན་ཆུ་མདོ་ལུ་ARCB་བཙུགས་སྒྲིག་འབད་དེ་ཁ་ས་སྒྲ་བཅུ་དང་དམ་ཆུ་གི་བར་ན་ཡོད་པའི་གློག་ཐག་KV་33་འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཟེར་ཨིན་མས། དེ་འབདཝ་ལས་གོང་གི་གསལ་བསྒྲགས་ཁར་ཝང་སི་སི་ནང་དང་ཝང་བར་མ་དགེ་བསྙེན་ཁ་པ་སྒང་དེ་ལས་མཚམས་བྲག་དང་དམ་ཆུ་ས་གོ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་125་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐྱེ་ལྡན་རིགས་ནང་འདི་ང་བཅས་ནང་པའི་གི་ཆོས་ཀྱི་ཁ་ཐུག་ལས་འབད་དེ་འབད་རུང་ཨ་ནི་སེམས་ཅན་ཚུ་འདི་ མི་སྦོམ་གྱི་སྒོ་ཁར་རོ་ཁྱི་ལ་ལུ་ཅིག་བཏངམ་མས་ཏེ་ལགས། མ་རུངས་པའི་ལཱ་འབད་བ་ཅིན་ ནགས་ཚལ་འདི་ཚུ་དང་རི་དྭགས་འདི་ཚུ་དང་། སྡིག་པ་བསགས་པའི་གི་འབྲས་བུ་ལས་བརྟེན་ཏེ་ད་རེས་ ཧེ་མ་སྦུལ་ཅིག་གིས་འབདཝ་ཅིག་ཟ་དེས་ཟེར་མས། ནག་ཚོང་འཐབ་ནི་ལས་ རང་གི་གཟུགས་ཁར་ཁབ་རེགཔ་ད་ག་དེམ་ཅིག་ཚཝ་མས་པོ། སེམས་ཅན་ལུ་གནོདཔ་བཀལ་ནི་མི་འོང་ཟེར་མི་འདི་དང་གཅིག་ཁར་ལུ་ཏེ་འབྲེལ་བ་ག་དེ་སྦེ་ར་ཡོད་ག་ཟེར་ལགས། ད་ཨ་ནི་ཨ་ཙི་ཅིག་ཁ་གསལ་ཏེ་ར་ཞུ་གེ་ལགས། ཝའེ་ཨ་བུ་རིན་ཆེན། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི་ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་འཕྱོག་རུང་འཕྱོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡསཔ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའེ་དེ་འབདཝ་ད་ཁོ་རེ་ཚོགས་ཀྱི་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའེ་པའོ་ཁོང་ཆ་ཁྱབ་ག་ར་ལཱ་ལུ་སྦེ་གང་ཨིན་མས་པ་ཏེ། ཏེ་ཨ་བུ་རིན་ཆེན་ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གི་ཁྱད་ཚད་དང་ལྡན་ཏོག་ཏོ་ཅིག་ཡོད་ག་ཏེ། ཝ་ངེའི་བུ་འདི་ལུ་ཡོན་ཏན་དང་ལྕོགས་གྲུབ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུར་ཆ་སྟག་གི་འབའ་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། རྒྱལ་ཡོངས་ཚོགས་སྡེ་གི་འདེམས་ངོ་ཟེར་བའི་སྒང་ལས་འཇམ་ཏོང་ཏོ་ཅིག་དང་ཁ་མ་ཕྱེཝ་བཟུམ་ཅིག་སྦེ་མཐོངམ་འདྲས་མེན་ན། ཡང་ཅིན་ཤེས་ཚད་ལག་ཁྱེར་ཅིག་འབག་ནི་ཡོད་པའི་སྒང་ལས་བཏུབ་འདྲས་ཟེར་མནོཝ་འདྲས་མེན་ན་ཁྱོད་ཀྱིས། མ་པ་ཨཔ་ཀརྨ་འདི་ང་བཅས་གཡུས་ཁ་གི་གོ་ཤེས་ཉན་ཤེས་ཅིག་འབདཝ་མ་ཚད་ཞུ་གཡོགཔ་ཅིག་འབད་ནི་འདི་གིས་ག་བ་ལྷག་པའི་ཁོ་གིས་མཁྱེན། ཨ་ནི་འབད་ནི་འདི་གིས་བཅུད་ཡོད་པའི་གཏམ་འདི་ཚུ་ང་བཅས་ལུ་ཨ་ཙི་གསུང་གནང་ཝའེ། ཏེ་རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ང་བཅས་ག་ར་གིས་ཤེས་དགོ། ག་ཅི་སྨོ་ཟེར་བ་ཅིན་ཁོང་གི་ཆ་རྐྱེན་ངོ་མ་འདི་ར་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་བཟོ་འབད་ནི། དེ་ལས་ཚོགས་འདུ་ནང་གཞུང་དང་མི་སེར་རྒྱལ་ཁབ་ཀྱི་དོན་ལུ་ཕན་ཐོགས་པའི་གི་ལས་སྣ་སྲིད་བྱུས་ལ་སོགས་པའི་ཕན་ཐོགས་ཆེ་བའི་ཕྱག་ལཱ་ཚུ་ག་ཅི་ར་མཛད་དེ་ག་འདེམས་ངོ་ཚུ་གིས་ཀུན་ལུ་ཕན་པའི་གི་རྗེས་དྲན་བསླབ་བྱ་ཐབས་ཤེས་རྩ་ཁྲིམས་ལ་སོགས་པ་བཀལ་ཚུགས་མི་དང་གྲོས་བསྡུར་འབད་ཚུགས་མི་འདེམས་ངོ་ཅིག་དགོ། ཨིན་པས་ཏེ། ཤེས་ཚད་ལག་ཁྱེར་ཡོདཔ་ཙམ་ཅིག་གིས་མི་བཏུབ་པས་སྨོ། ག་ཏེ་བཏུབ་ནི་ཝའེ། བཅའ་མར་གཏོགས་མི་གིས་གཏོགས་ཏེ་འབད་རུང་གདམ་ཁ་རྐྱབ་མི་འདི་ང་བཅས་མི་སེར་ཚུ་ཨིནམ་ལས་ག་ར་ལུ་ཕན་པའི་གི་འདེམས་ངོ་ལྕོགས་གྲུབ་ཅན་ཅིག་དང་ལྷག་པར་དུ་ཚོགས་ཁང་ནང་ལུ་ཁུ་སིམ་སིམ་སྦེ་མ་བཞུགས་པར་སླབ་ཤེསཔ་ཉན་ཤེསཔ་གྲོས་བསྡུར་འབད་ཚུགས་མི་ཅིག་བཙག་འཐུ་འབད་དགོ། ཏེ་འདེམས་ངོ་འདི་གནམ་མེད་ས་མེད་རིག་པ་དང་གནས་སྐབས་ཡོད་མི་ཅིག་ལཱ་གི་ཉམས་མྱོང་ལོ་ངོ་10་ལྷགཔ་ཅིག་ཡོད་མི་ནང་ཐད་ར་ཁུག་ཁུགཔ་ཐ་དམ་ཚིག་དང་ལས་རྒྱུ་འབྲས་བརྩི་ཤེསཔ་ཅིག་གཞུང་གི་ཁྲིམས་དང་སྲིད་བྱུས་ཧ་གོ་མི་ཅིག་དགོ། ཝའི་ང་བཅས་ཀྱིས་ད་ལྟོའི་གནས་སྟངས་ལེགས་ཤོམ་སྦེ་ཧ་མ་གོ་བར་སྡོད་ནུག་མས། ད་རིས་ནཱ་གིས་ལེགས་ཤོམ་སྦེ་བཤད་སླབ་ནི་འདི་གིས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ང་བཅས་ར་ཚོགས་རྒྱན་བཙུགས་མི་ཚུ་གིས་ནན་ཏན་སྦེ་བཙག་འཐུ་མ་འབད་བ་ཅིན་མཐའ་མཇུག་ཕམ་ཤོས་ར་ང་བཅས་ར་རྒྱལ་ཁབ་དང་མི་སེར་འོང་མས། ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་ཕྱོགས་མཐའ་ཚ་བོ་ཅིག་གཡོག་གི་གོ་སྐབས་ལེན་ནི་ཡོད་པོ། ཨ་ནི་བཟུམ་སྦེ་ད་རིས་ནངས་པ་འདེམས་ངོ་ནང་བཅའ་མར་གཏོགས་མི་ལེ་ཤ་འདུག་ཟེར་གོ་ཡི། ཝའི་ཏེ་འདི་ད་མ་པ་ལས་མི་བཏུབ་པས་མེན་ན་ཏེ། ཏེ་ཨ་ནི་འབདཝ་ད་ཨཔ་རིན་ཆེན་ཁྱོད་ར་འབད་དེ་འབད་རུང་ཁྱོད་ཀྱི་བུ་འདི་ཕྱོགས་མཐའ་ཚ་སྟེ་གི་སྦེ་ལོ་གཅིག་ལས་བརྒལ་མ་བཞུགས་པས། ཁུར་ཆ་འབག་གེ་ཟེར་བ་ལུ་རང་ལུ་ཁེ་གོ་ཡོད་ག་མེད་ག་ཅིག་བལྟ་དགོ་པས་ཏེ་མེན་ན། ཏེ་དྲག་ཤོས་ཀྱི་ཡབ་སྦེ་ཞུ་བ་ལུ་བུ་ཨ་ཙི་ཉམས་མྱོང་ཚུད་དགོ་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ཨཔ་རིན་ཆེན་སྦེ་ར་སྡོད་ད་ཟེར་མེན་ན། ད་གནམ་ལོ་2023་གྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གདམ་ཁ་རྐྱབ་ནི་གི་དུས་ཚོད་རན་དོ་ཡོདཔ་ལས་ང་བཅས་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་གྱི་འགན་འཁྲི་ཧྲིལ་བུམ་འབག་སྟེ་ཉམས་མྱོང་དང་ལྕོགས་གྲུབ་ཅན་གྱི་ འདེམས་ངོ་གཅིག་བཙག་འཐུ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་ཐོག་ལུ་བུམ་ཐང་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་ལྡུམ་རའི་ལཱ་འབད་མི་རེ་རེ། དགེ་ལེགས་ཕུག་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་ཅིག། དོ་རུང་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་ཅིག། དེ་བཟུམ་སྦེ་ར་སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལུ་ཡིག་སྐྱེལ་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་4པའི་སྤྱི་ཚེས་7གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ eygyaltsen@judiciary.gov.bt དང་ཡང་ཅིན་ཀླད་ཀོར་2321817 དང་ཀླད་ཀོར་2326822 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དབྱི་ཏི་རུ་རིམ་ལུགས་ཀྱི་ཐོག་ལས་NQRC་ཊེ་ལེནཊ་གཞི་བཙུགས་འབད་དེ་ཡོད་ཟེར་ཨིན་མས། རིམ་ལུགས་འདི་གི་ཐོག་ལས་དངུལ་ཁང་ཚུ་ནང་ལུ་དང་རང་གི་ཟད་འགྲོ་སྤྲོད་ལེན་ཚུ་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་དེ་ལས་ཉེན་སྲུང་དང་ལྡནམ་སྦེ་འབད་ཚུགས་ཟེར་ཨིན་མས། དེ་འབདཝ་ལས་ཞབས་ཏོག་བཞེས་ཐབས་ལུ་པི་ལེ་སི་ཊོར་དང་ཨེ་པཱལ་སི་ཊོར་ནང་འགྱོ་ཞིནམ་ལས་དབྱི་ཏི་རུ་ཕབ་ལེན་འབད་དེ་དུས་མཐུན་བཟོ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7700 དང་ཡང་ཅིན་བཀྲ་ཤིས་བརྒྱུད་འཕྲིན་གྱི་མི་སྡེ་བརྡ་བརྒྱུད་ནང་ལུ་གཟིགས་གནང་ཟེར་ཨིན་མས། འཛམ་གླིང་ནང་ནང་པའི་ཆོས་ཀྱི་འབྱུང་གནས་གཙོ་བོ་རྡོ་རྗེ་གདན་གྱི་མཆོད་རྟེན་བྱིན་རླབས་ཆེ་བའི་ས་གནས་ཅིག་འབད་ནི་དེ་གིས་སངས་རྒྱས་བཅོམ་ལྡན་འདས་བཟུམ་སྦེ་ནམ་ཅིག་གི་ཚེ་སངས་རྒྱས་ནི་གི་ཐབས་ཤེས་སྟོན་མི་རྒྱལ་སྤྱི་གི་རྒྱལ་ཁབ་མང་རབས་ཅིག་གིས་རྡོ་རྗེ་གདན་གྱི་ཉེ་འདབས་ལས་ཕར་ནང་པའི་ལྷ་ཁང་བཞེངས་ཏེ་མཇལཝ་ཨིན་མས། ཏེ་ང་བཅས་ཀྱིས་རྒྱ་གར་བི་ཧར་མངའ་སྡེ་གི་སངས་རྒྱས་བཅོམ་ལྡན་འདས་ཀྱི་གནས་ཁྱད་པར་ཅན་ཚུ་ལས་རིམ་བཟོ་བར་འགྱོ་བའི་སྐབས་རྡོ་རྗེ་གདན་གྱི་ཉེ་འདབས་ལུ་བཞེངས་ཡོད་མི་ཕྱིའི་གྲུབ་པའི་ལྷ་ཁང་དང་ནང་གི་རྟེན་ཚུ་མཇལ་བར་འགྱོ་ཡི། ལགས་སོ། ད་འཛམ་གླིང་ས་ཡི་ལྟེ་བ་རྒྱ་གར་རྡོ་རྗེ་གདན་གྱི་གནས་ཆེན་འདི་སངས་རྒྱས་བཅོམ་ལྡན་འདས་སངས་རྒྱས་སའི་གི་གནས་ཁྱད་པར་ཅན་ཅིག་འབད་ནི་དེ་གིས་གནམ་མེད་ས་མེད་བྱིན་རླབས་ཅན་དང་ཡ་མཚན་ཆེ་ཏོག་ཏོ་སྦེ་བརྩིཝ་ཨིན་ཟེར་ཞུ་ནི། དེ་གི་མཐའ་འཁོར་ལས་ཕར་ནང་པའི་གི་ལྷ་ཁང་70ལྷགཔ་ཅིག་བཞེངས་ཏེ་སྦེ་འདུག་ཟེར་ཞུ་ནི། ཏེ་སྤྱི་ལོ་1983ལུ་མི་དབང་འབྲུག་རྒྱལ་གསུམ་པ་གི་ཐུགས་དགོངས་དང་བསྟུན་གནས་ཁྱད་པར་ཅན་རྡོ་རྗེ་གདན་གྱི་ཉེ་འདབས་ཁར་གྲུབ་པའི་ལྷ་ཁང་ཅིག་བཞེངས་པ་ཅིན་འབྲུག་རྒྱལ་ཁབ་འདི་ཞི་བདེ་ཅན་གྱི་ནང་པའི་རྒྱལ་ཁབ་ཨིན་མི་གི་ངོ་རྟགས་སྟོན་ནི་གི་དོན་ལུ་ཐུགས་བཞེད་གནང་མི་སྐབས་བི་ཧར་མངའ་སྡེ་གི་གཞུང་འཛིན་ཌོག་ཊར་ཀེ་ཨར་དང་ཆོས་ཀྱི་དབུ་ཁྲིད་རྗེ་མཁན་ཁྲི་རབས་67པ་ཉི་ཟེར་སྤྲུལ་སྐུ་རྣམ་གཉིས་ཀྱིས་ལྷ་ཁང་གི་རྨང་གཞི་བཙུགས་གནང་ནུག་ཟེར་ཞུ་ནི། ད་ནཱ་རྒྱ་གར་རྡོ་རྗེ་གདན་གྱི་ས་གནས་འདི་སངས་རྒྱས་བཅོམ་ལྡན་འདས་ཀྱི་ཆོས་དར་ས་གི་ཏེ་སངས་རྒྱས་སའི་གི་གནས་ཅིག་འབད་ནི་དེ་གིས་འདི་ནང་ལུ་ཡང་ལྷ་ཁང་ཅིག་གཞི་བཙུགས་འབད་དེ་སྦེ་འབད་དཔ་འདྲ་ཅིག་འབད་བ་ཅིན་ད་ནང་པའི་གི་བསྟན་པ་འདི་དེ་ལས་དར་ཚུགས་ནི་ཨིན་མས་ཟེར། རྒྱ་འབྲུག་མཐུན་འབྲེལ་དང་བསྟུན་ཏེ་གྲུབ་པའི་ལྷ་ཁང་གི་ས་ཆ་ཨེ་ཀར་1ལྷགཔ་ཅིག་ནང་བཞེངས་ཡོད་པའི་གུ་ལྷ་ཁང་གི་མཚན་ཡང་མདོ་སྔགས་ཆོས་གླིང་ཟེར་བཏགས་གནང་མི་གི་ལོ་རྒྱུས་འདུག། ཏེ་ལྷ་ཁང་གི་མཐའ་འཁོར་ལས་ཕར་ག་ཅི་འདུག་ག་ཟེར་བ་ཅིན་དགོནམ་འདི་ཚུ་བྱོནམ་ད་གི་དགོན་ཁྱིམ་འདུག། དེ་བཟུམ་སྦེ་བླམ་སློབ་དཔོན་བཞུགས་ས་གི་གྲྭ་ཤག་འདུག། དེ་དང་འདྲཝ་སྦེ་ཐབ་ཚང་དང་ཏེ་མཐའ་འཁོར་ལས་ཕར་གནམ་མེད་ས་མེད་དགའ་ཏོག་ཏོ་སྦེ་མཛེས་ཆ་དང་ལྡན་པའི་གི་ཐོག་ལས་སྦེ་བཞེངས་ཏེ་སྦེ་འདུག་ཟེར་ཞུ་ནི། ཏེ་ལྷ་ཁང་འདི་ཐོག་ཚད་གཉིས་སྦེ་བཞེངས་ཏེ་ཡོདཔ་མ་ཚད་ང་བཅས་འབྲུག་རྒྱལ་ཁབ་ཀྱི་བཟོ་བཀོད་ཀྱི་ཐོག་ལས་བཞེངས་ཡོདཔ་ལས་གྲུབ་པའི་ལྷ་ཁང་གི་ས་གོ་ནང་ལྷོདཔ་ཅིག་འབྲུག་རྒྱལ་ཁབ་ནང་ལྷོད་པའི་གི་སྣང་བ་ཤརཝ་ཨིན་མས། ཏེ་ནཱ་ཕྱི་གི་ལྷ་ཁང་འདི་ང་བཅས་ར་རྡོ་རྗེ་གདན་གྱི་རྩ་བ་ལུ་ ད་ཧ་ལམ་ནང་པའི་གི་ལྷ་ཁང་70་ལྷགཔ་ཅིག་འདུག་ལགས། ཏེ་སྨོ་ཤིག་ལགས། ཨ་ནི་གི་གྲས་ལས་གཅིག་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལྷ་ཁང་འདི་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་ནུག། ཏེ་ལྷ་ཁང་འདི་ནམ་བཞེངས་ག་ཟེར་བ་ཅིན་སྤྱི་ལོ་1983་ལུ་བཞེངས་གནང་ནུག་པ་ལགས། འབྲུག་གཞུང་དང་རྒྱ་གར་གཞུང་ཏེ་མཐུན་འབྲེལ་གྱི་ཐོག་ལས་འབད་ཞིནམ་ལས་བཞེངས་གནང་གནངམ་མས། ཏེ་འདི་ནང་གི་ནང་རྟེན་འདི་ཚུ་ཡང་ང་བཅས་ཀྱིས་དེ་སྦེ་མཇལ་འོངམ་ད་ལུ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་སྦེ་གྲགས་ཆེ་ཆེ་སྦེ་མཇལ་འོངམ་མས། ཏེ་རྟེན་འདི་ཚུ་ཡང་ཧེ་མ་ལས་བཞེངས་གནང་གནངམ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི། ལགས་སོ་ལགས། ཏེ་ནང་རྟེན་དང་འདི་ཚུ་འབད་བ་ཅིན་ཏེ་ཧེ་མ་ལས་ར་བཞེངས་ཏེ་འདུག་ཟེར་ཞུ་ནི་ལགས། ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཏེ་ནཱ་ལུ་སྦེ་འཕགས་པ་སྤྱན་རས་གཟིགས་གུ་རུ་རིན་པོ་ཆེ་འདི་ཚུ་ཏེ་ཧ་ག་ཤེས་མི་ང་ལས་དུས་ཅི་དུ་དེ་སྦེ་ར་བཞེངས་ཏེ་འདུག་ཟེར་ཞུ་ནི་ལགས། ནང་རྟེན་གཙོ་བོ་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་སྐུ་འདྲ་དང་གུ་རུ་རིན་པོ་ཆེ་སྤྱན་རས་གཟིགས་ཆོས་ལོངས་སྤྲུལ་གསུམ་གྱིས་གཙོས་རྡོ་རྗེ་གདན་གྱི་རྩ་བ་འབད་ནི་དེ་གིས་སངས་རྒྱས་ཀྱི་མཛད་པ་12་ཆ་ཚང་སྦེ་བཞེངས་ཏེ་འདུག་ཟེར་ཞུ་ནི། ལགས་སོ། དེ་གི་མཐའ་སྐོར་འདི་སངས་རྒྱས་ཀྱི་མཛད་པ་12་བཟུམ་སྦེ་མཇལ་འོང་མས། ག་ར་མཛད་པ་12་སྐུ་འདྲ་ཨིན། ལགས་སོ་ལགས། ཨིན་ལགས། ད་མཐའ་སྐོར་ལུ་འབདན་ད་ནཱ་ཕར་བྱང་ལུ་ཕར་ལྡེབས་རིས་འདི་ཚུ་འབདན་ཏེ་ག་ར་ཨ་ནི་ལྡེབས་རིས་པ་ཏྲ་ཡོད་པའི་ཚུ་འབུར་སྦེ་སྟོན་ཏེ་བདག་ཅག་གི་སྟོན་པ་གི་མཛད་པ་12་ཀྱི་འདི་ཚུ་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། ཅིག་ནཱ་ལྟ་བུར་ནཱ་བཞུགས་བཞུགས་པའི་འདི་གིས་ནཱ་གིས་མཁྱེན་མས་པ་ལགས། ད་ང་བཅས་ར་གི་ཉིན་ལྟར་བཞིན་དུ་རྒྱ་གར་གྱི་མི་ཁུངས་འདི་བཟུམ་སྦེ་ཕྱི་རྒྱལ་ཁབ་ནང་ལས་དད་ལྡན་གྱི་མི་སེར་འདི་ཚུ་གནམ་མེད་ས་མེད་གཅིག་ཤུལ་གཉིས་ཤུལ་སྦེ་ར་འོངམ་མས་ལགས། ད་ལྟོ་ཡང་ལེ་ཤ་ཅིག་ར་ནཱ་འཛོམས་ཏེ་སྦེ་འདུག། ད་ག་དེ་སྦེ་ར་འོངམ་སྨོ་ལགས། ལྷ་ཁང་མཇལ་བར་ལགས། ལགས་སོ། ད་དེའི་སྐོར་ལས་ང་བཅས་རང་ད་འབད་བ་ཅིན་ཟླཝ་8་9་10་ཏེ་ཟླཝ་དང་པ་ཚུན་ཚོད་འདི་མི་མངམ་སྦེ་ར་འོངམ་ཨིན་ལགས། ཕྱི་རྒྱལ་ཁབ་ཀྱི་ཐའི་ལེནཌ་བཟུམ་ཏེ་ཕར་ཧོང་ཀོང་གི་སིང་ག་པུར་གྱི་ཏེ་བྱཱར་བྱཱར་ར་འབད་བ་ཅིན་ཏེ་གནམ་མེད་ས་མེད་མེད་ཟེར་ཞུ་ནི་ལགས། བྱཱར་བྱཱར་ར་འབད་ནི་ཏེ་ནཱ་རྒྱ་གར་གྱི་ཏེ་ཁོང་ར་ཡུལ་སོ་སོ་གི་མི་འདི་ཚུ་ཨ་ཙི་སྦེ་འོང་སྦེ་ཏེ་འོང་མ་ཚད་ཏེ་ནཱ་ལུ་ཡང་དེམ་ཅིག་ར་འདི་འོང་ནི་མེད་ཟེར་ཞུ་ནི་ལགས། ཏེ་ལྷ་ཁང་དང་མགོན་ཁྱིམ་ཧེ་མ་ལས་བཞེངས་ཡོད་དེ་འབད་རུང་མགོན་ཁྱིམ་དང་གྲྭ་ཤག་ཉམས་གསོ་དུམ་གྲ་རེ་ཞུ་ཡོདཔ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་ཆོས་དོན་གཟིགས་སྐོར་དང་འབྲེལ་རྡོ་རྗེ་གདན་ལུ་ཚོགས་འཁོར་གནང་མི་གི་ཉིནམ་དང་བསྟུན་སྤྱི་ལོ་2018་སྤྱི་ཟླ་11པའི་སྤྱི་ཚེས་22ལུ་བྲག་དམར་གྱི་གསུང་ཆོག་གི་སྒོ་ལས་རབ་གནས་གནང་ཡི། སྤྱི་ལོ་1983་ལུ་ཏེ་ང་བཅས་ར་གི་རྒྱལ་ཡུམ་ཕུན་ཚོགས་ཆོས་སྒྲོན་དེ་ལུ་ཏེ་ང་བཅས་ར་རྒྱ་གར་གཞུང་གིས་ཕུལ་ཏེ་ཡོད་པའི་ས་འདི་ཏེ་ལཱ་ར་ལོག་སྟེ་གིས་ར་ང་བཅས་ར་གཞུང་གྲྭ་ཚང་ལུ་གནང་། ཏེ་སྲོལ་འཛིན་དང་ནང་སྲིད་ལྷན་ཁག་གི་ས་འདི་ཏེ་ད་ཧ་ག་ཅིག་བཞེངས་ཏེ་གིས་ད་ལྟོ་འབྲུག་མི་ཆེ་འབྲིང་ཆུང་གསུམ་ཡོད་གནས་སྐོར་བྱོནམ་ད་ལུ་སྡོད་ས་གི་ཏེ་དེ་ལས་ཁྱིམ་ཅིག་དེ་ལས་ང་བཅས་ར་སྟབས་བདེཝ་མ་བདེཝ་མི་ཤི་རྐྱེན་ཤི་རེ་བྱུང་འབད་རུང་འགོ་འདྲེན་འཐབ་ས་གི་ཏེ་རང་གི་ས་ཅིག་སྒྲུབ་པའི་ལྷ་ཁང་ཟེར་ཡོད་མི་འདི་གི་ནང་ཏེ་ད་ཧ་ག་བཞེངས་ཏེ་གིས་ལོ་ངོ་30་དེ་ཅིག་ཡར་སོང་ནུག། ཨིན་རུང་ཏེ་རབ་གནས་ཀྱི་ཞིང་རྒྱས་ཅིག་གནང་མ་ཚུགས་པས་ཟེར་ཞིནམ་ལས་སྐྱབས་རྗེ་རིན་པོ་ཆེ་ཞབས་ལས་བཀའ་རྒྱ་ཅིག་གནང་། མི་དབང་མངའ་བདག་རིན་པོ་ཆེ་གཉིས་ཟེར་ཕབ་སྦེ་སྦེ་ཏེ་ང་བཅས་ཀྱིས་ཞག་དང་ཞོར་ལས་སྦེ་ཏེ་ང་བཅས་ཀྱིས་ཡར་ལུ་ཏེ་རབ་གནས་ཅིག་འགོ་འདྲེན་འཐབ་སྦེ་སྦེ་ཉིནམ་གཉིས་པ་གི་ཟེར་ཡར་ལས་རིམ་འགོ་འདྲེན་ཏེ་རབ་གནས་ཀྱི་ལས་རིམ་འདི་འགོ་འདྲེན་དེ་སྦེ་འཐབ་འཐབཔ་ཨིན་ཟེར་ཞུ་ནི་ལགས། ཏེ་རྡོ་རྗེ་གདན་ལྷ་ཁང་རབ་གནས་ཀྱི་སྐབས་ལུ་འབྲུག་ལས་དད་ལྡན་སངས་རྒྱས་བསྟན་པའི་སྦྱིན་བདག་ཚུ་ཡང་ཞབས་ཏོག་ཞུ་ནི་དང་སྨོན་ལམ་བཟང་པོ་བཏབ་པར་བཅའ་མར་གཏོགས་ཏེ་འདུག་ཟེར་ཞུ་ནི། ཏེ་རྡོ་རྗེ་གདན་གྱི་བླམ་དང་སློབ་དཔོན་ཚུ་གིས་བཤད་མི་ནང་གནམ་དགུན་ཟླཝ་3་དེ་ཅིག་གི་རིང་རྡོ་རྗེ་གདན་མཆོད་རྟེན་མཇལ་ནི་དང་འབྲེལ་ཁམས་སངས་བཟུམ་ཅིག་སྦེ་ང་བཅས་རའི་འབྲུག་པའི་མི་སེར་ཚུ་གཅིག་ཤུལ་གཉིས་ཤུལ་སྦེ་འོང་པའི་སྐབས་སྡོད་སའི་ཁྱིམ་གྱི་གྲོགས་རམ་ག་དེ་དྲག་དྲག་ཆ་རོགས་སྦེ་བྱིན་དོ་ཡོདཔ་ལས་དུས་ཚོད་ཀྱི་གནས་སྟངས་དང་བསྟུན་འབྲུག་མི་གནས་སྐོར་འོང་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས་པའི་གི་གནས་ལྷ་གི་ཁང་བཟང་ཅིག་ལུ་འགྱུར་ཏེ་འདུག་ཟེར་ཞུ་ནི། འབྲུག་པའི་མི་སེར་འདི་ཚུ་ག་དེ་སྦེ་ར་འོང་ནི་ཡོད་ག། འབྲུག་པའི་མི་སེར་འདི་ད་རྡོ་རྗེ་གདན་མོན་མ་ཤི་ལས་འོང་མི་ཚུ་འདི་ག་ར་ད་ནི་ཧ་ག་ལས་འབད་རུང་ཅིག་མཇལ་བར་ནཱ་ར་འོང་མི། ཁྱིམ་ལས་འབད་རུང་ཏེ་ནཱ་ཁྱིམ་ཐོབ་རུང་འདྲ་མ་ཐོབ་རུང་འདྲ་ལྷག་པར་དུ་ནཱ་ཚར་གཅིག་འདི་ཏེ་འོང་ར་འོང་མི་ཟེར་ཞུ་ནི་ལགས། ཁྱིམ་གྱངས་ཁ་ཆོད་ཆོདཔ་ཅིག་ལས་བརྒལ་མ་ང་བཅས་རུམ་12-15་དེ་ཅིག་ལས་བརྒལ་མིན་ནུག་ཟེར་ཞུ་ནི་ལགས། ཏེ་དེ་འབདཝ་ལུ་བརྟེན་ཏེ་ཏེ་ང་བཅས་ཁོང་གི་ཏེ་རེ་བ་འདི་ཁོང་ར་གིས་མནོ་དོ་བཟུམ་སྦེ་འགྲུབ་མི་ཚུགས་པས། ཨིན་དེ་འབད་ཟེར་རུང་ཏེ་ང་བཅས་ར་གིས་ཏེ་ལ་ལུ་རོགས་ཁོང་ར་གི་མཐུན་རྐྱེན་ཨོ་ཏོག་ཏོ་ཡོད་མི་ཚུ་ལུ་ཧོ་ཊེལ་ཚུ་ཕུལ། མེད་མི་ཚུ་ལུ་ཏེ་ནི་དགོན་པ་ཚུ་ནང་ཕར་ཏེ་ག་ར་གཅིག་ཁར་སྦེ་སྡོད་ནི་གི་ཧོལ་འདྲ་ཚུ་ཡོད་ནི་ཕུལ་དོ་ཟེར་ཞུ་ནི། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེའི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། Kuzuzangpo and welcome to the English News Bulletin of the BBS News. I am Sherab Dorji. Here are our top stories. The High Court sentences Anyim Damchoe to 9 years in prison for tax evasion. Taxis in the country to install CCTV cameras in a few months. And Nepal's last-minute equalizer meant Bhutan is out of the Three Nations Cup. Now let's look at the details. The High Court has sentenced Damchoe Choden, popularly known as Anyim Damchoe, to 9 years in prison for tax evasion. She has also been asked to restitute over 63 million ngultrum to the government within 6 months. Anyim Damchoe was found guilty for evading tax in relation to her Cordyceps business, Lhai Meto Export and Import. The verdict was passed last week. Anyim Damchoe, with her Lhai Meto Export and Import enterprise, was found to have evaded tax for 8 years from 2010 to 2017. The High Court judgment states that she and her accomplice used various techniques to evade over 16 million ngultrum in business income tax. The judgment states that during the 8-year period, her Cordyceps business made over 124 million ngultrum in revenue, but declared only 29 million ngultrum as revenue to the Revenue and Customs Office in Thimphu. Similarly, the Chief Executive Officer of the Lhai Meto Export and Import Enterprise, Yonten Jamtsho, was sentenced to 3 years in prison for aiding and abetting Anyim Damchoe in tax evasion. According to the judgment, he produced double books of accounts and made double invoices to hide business revenue and evade taxes. The duo has been convicted under various sections of the Income Tax Act of Bhutan 2001, Penal Code of Bhutan 2004, Anti-Corruption Act of Bhutan 2011, and the Evidence Act of Bhutan 2005. For Karma Wangdi, Sonam Pem for BBS News. The Japan International Cooperation Agency, JICA, handed over physiotherapeutic equipment and machines to the Bhutan Stroke Foundation today. The equipment is expected to support stroke survivors by extending non-medical therapeutic services such as physiotherapy, counseling, and meditation. The physiotherapeutic equipment and machine worth 250,000 ngultrum include robot hand exercise machine, exercise bike, and BP automatic machine, among others. As JICA is providing Bhutan Stroke Foundation with exercising equipment, it will benefit the stroke survivors. Now they can come whenever they want to avail themselves of the services here and stay from morning till night. This is like an alternative. From medical perspective, they can go to the hospital, but here it is non-medical services to help them recover. The Bhutan Stroke Foundation has received the grant to procure the equipment through the Japan Alumni Association of Bhutan's mini grant scheme. We have various activities who have been to Japan and learned the skill and knowledge, who like to implement in their organization through our activities. So we provide them an opportunity so that they at least have a chance to become a ownership member and implement for better development of society of our country. We are very happy and privileged to be able to support their activity through JABS, Japan Alumni Association of Bhutan, to provide a very small amount of grant to purchase equipment and facilities. It is not that much. Actually, it's not a huge amount of support, but it's very, very small support. But we are very, very happy to support this kind of very innovative activities of the organization. According to the National Referral Hospital, the number of new stroke patients is rapidly increasing from one patient a day on an average in 2015 to nearly four stroke patients a day today. Some of the causes of stroke are high blood pressure, smoking, diabetes, and obesity, among others. Kinzang Lhaden, BBS News. Meanwhile, in Trashigang, a few PhD students from the Kyoto University in Japan and Sherubtse College contributed 56 digital blood pressure monitors and 61 infrared thermometers to the Trashigang district today. The JICA Grassroots Project funded the equipment purchase. The project also provided 60 pulse oximeters and other medical equipment in September of last year. The Trashigang District Health Office will distribute the new equipment to primary health care centers in the gewogs. In Tsirang, apart from the Sunday vegetable market, Dhempu town also has a space to sell clothes and garments on Sunday. This has helped small-scale businesses earn a living. The Tsirang District Administration constructed the structures a few years ago to help uplift livelihoods of low-income families in the district. Located just above the Dhempu Sunday vegetable market, the shopping area has over 40 cloth vendors putting up sales every Sunday. 40-year-old Choden from Tsolingkhar Gewog is one of the vendors. She has been making a living out of it since 2015. The arrangement has helped the mother of two raise her two daughters and her younger sister after her husband passed away in 2014. Vegetable vendors and customers visiting the Sunday vegetable market are their regular customers. The vendors say when things go well, they can make around 30,000 ngultrum a day. I keep on saving the little income I get from this business for my children's school expenditures. My elder daughter has completed class 12, but I still have my younger daughter and my younger sister studying in class 12. I have to continue depending on this business to provide education for them. Similarly, Aita Maya Tamang from Patsaling Gewog is another beneficiary of the market. The business has become the sole income source to run her family. The income from the business is crucial for my kids. It is very difficult to raise and meet school expenses for my children without any other income source. The business at least has helped to meet daily expenses and other basic necessities for my family. However, the cloth vendors say having a separate store or a lock system for their stalls and allowing them to do business at least three days a week will help them maximize their income. It would be of great benefit if our stalls are enclosed with walls, with plyboard or with CGI sheet like that of Thimphu. For me, I have a small car, but it is very difficult for those who don't own cars. यो गरेर घर बनाएर हामीलाई अहिलेसम्म The stalls have benefited us immensely, but it is a challenge without a lock system or a separate store because we have to carry things to and fro as our homes are located a bit far from here. The problem is more severe when we don't get vehicles on time. अब गाडी खोज्नु पर्यो, त्यसले निकै असुविधा हुनेछ। However, an official from the Damphu Municipal Office said, for now, the office doesn't have any plan to construct a separate store or develop lock system for the stalls. The official said there is no adequate space at the site to construct a separate store. Today, each cloth vendor has to pay 600 ngultrum per month for the space. For Pema Tshewang in Tsirang, Sonam Pem for BBS News. With almost 95% of its area under forest cover, Zhemgang is rich in biodiversity. Its lush forests are home to over 200 endangered animal species. This, however, comes at a cost. The farmers struggle to coexist with the wildlife. They have to guard their crops all the time against wild animal attacks. The issue is particularly rampant in Nangkor Gewog. Although the district administration has been intervening with measures including providing electric fencing, it could not bring about the desired outcome. The ongoing construction of chain link fencing in Kekhar village is expected to be a game changer. If you are in Nangkor Gewog in Zhemgang, it is common to come across a number of small huts in the agricultural fields. This one is at Bulli. It is winter, meaning there is no cultivation around this time of the year. And farmers do not have to worry about wild animals frequenting the village, posing risks to both lives and properties. In summers, farmers would spend the nights in these huts to protect the crops from wild animal. Residents of Bulli say the climate in their region is suitable to grow almost all kinds of crops. The farmers here mostly grow potato, rice and maize. But they say it is a challenge to continue farming due to wild animal damaging the crops. 61-year-old Dojila says wild boars damage the paddy and potato fields just when the crops are ready for harvest. ནི་སྐྱེ་མེད་ལ་ནི་ཕགཔ་དང་ཤཝ་འདི་ཚུ་གིས་ར་འབད་མི་ཚུགས་པས་ལགས། It is difficult to guard the fields from wild boars and deer. We go to guard the crops during the night after a tiring day, and the wild boars damage our crops as soon as we fall asleep. The animals usually come when the paddy is ready for harvest. We lose almost half the harvest to wild boars. ཅ་གསུམ་འབད་ད་ནི་ཅ་ཨིབ་ཅི་ཅ་ཕྱེད་དང་གཉིས་འདི་འདི་ཕགཔ་གིས་ར་འབག་མེན་ན། The issue is same in other villages of the Gewog. In Kikha, the village Tshogpa says farmers have started to leave their fields fallow as they struggle to coexist with wildlife. ཕགཔ་གིས་དེ་ལས་ཤ་བ་གིས་ཅིག་དེ་ལས་ང་བཅས་ར་ཨ་ནི་ཀ་ཤ་ངོ་མ་འདི་ར་ཕགཔ་ཨིན་ལགས། ཕགཔ་གིས་ང་བཅས་ར་ནཱ་ The wild boars and deer destroy our crops and vegetables. When such kind of destruction occur, farmers are becoming reluctant in doing agricultural work. That is why there is fallow land. There are about 8 to 9 acres of fallow land in Kikhar. ང་བཅས་ར་ཞིང་སྟོངམ་ལ་ལཱ་མ་འབད་མི་འདི་ཧ་ལམ་ད་ཨེ་ཀར་འོང་ལགས། ཨེ་ཀར་བརྒྱད་དགུ་ལྷགཔ་ཅིག་ར་འོང་ཞུ་ནི་ལགས། To address the issue, the Gewog and the district administration have been providing electric fencing to the farmers. But not everyone benefited from this intervention. བི་ཇི་ལི་ཨ་ནི་ཕེན་སིང་བྱིན་མས་པ་ལགས། ཨ་ནི་ག་ཅི་ལོ་ད་ཀ་རེནཊ་ལགས། They are providing electric fencing, which is helpful. However, it is provided to only those who have huge areas of farmland. They do not give it to households with smaller land holding, so we have to guard the fields ourselves. ཐོབ་པས་མི་ཐོབ་པས་ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་ར་སྲུང་དགོ་པས་ལགས། མ་འདི་བཙུགས་འདི་ The fields enclosed with electric fencing are well protected from wild animals. So the wild animals ultimately end up damaging the fields that are left unprotected. In Kikkar, the villagers who were provided with electric fencing say although the intervention helped them to some extent, it was not as effective. But things are expected to get better hereafter, at least in Kikkar. The district administration and Nangkhor Gewog started works to install chain link fencing with support from the Global Environment Facility. The 3 million ngultrum worth of project to enclose close to 90 acres of paddy fields is expected to make farming a little less exhausting for the rice growers in Kikkar. The electric fencing helped us, but it was not so effective. I think chain link fencing is more effective as it has an angle post, wire mesh fence, soling and welding. For wild boars, the foundation of the fence should be strong. We have yet to start the installation of chain link fencing, but we feel that it will benefit us. I think wild boars, deer and monkeys cannot enter the fields. བྱ་འདི་ཚུ་ཨ་ནི་འདི་ཚུ་ལུ་ཡང་གནམ་མེད་ས་མེད་ཕན་ཐོགས་འོང་ནི་མས་ཟེར་མནོ་བསམ་བཏང་ཡི་ལགས། རང་གིས་ཡང་རོགས་རྐྱབ་མ་ཚུགས། གཞུང་གིས་གནང་རོགས་གནང་གནམ་མེད་ས་མེད། Earlier, even if the government provided us with the fence, it could not benefit us. I think chain link fencing will benefit us. In the past, wild boars, deer and monkeys destroy our crops. Mostly it is the wild boars who damage the crops. རེ་བ་སྐྱེད་དོ་ལགས། ཧེ་མ་འབད་བ་ཅིན་ཕར་གྱིས་ར་བཟོ་ནི་ལགས། Nangkhor Mangmi said chain link fencing, which is expected to last up to 40 years, is more durable compared to electric fencing. ཏེ་ཨ་ནི་གདོང་ལེན་འབད་ནི་གི་དོན་ལས་ཧེ་མ་བཟུམ་ཅིག་འབད་བ་ཅིན་གློག་མེ་ར་བ་དགོ་དེ་ལགས། ད་གློག་མེ་ར་བ་དགོ་དེ་འབད་རུང་ To address these issues, we initially started providing electric fencing, but that is not a sustainable measure as the poles decompose and get damaged after 3 years or so. So it could not address the issue completely. ཐོག་འདི་དོན་ལུ་གནམ་མེད་ས་མེད་ཆ་རོགས་འབད་ཟེར་ཞུ་ནི་ལགས། འདི་ནང་ལུ་ད་གློག་ཐག་གིས་ད་ཧེ་མ་འདི་གནམ་མེད་ས་མེད་ཕན་ཐོགས་ཏེ། Initially, the electric fencing was effective, but in the recent years, it was not sustainable. This is because it requires a lot of maintenance and the farmers faced challenges in carrying out the works. From this year, as a pilot project, we are installing the chain link fencing in Kikkar village. There are more than 100 acres of fields measuring about 3 kilometers, and the works to install the fencing is ongoing. ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་དེ་སྦེ་ཏེ་རོགས་མི་སེར་ལུ་རྒྱབ་སྐྱོར་ཡང་དེ་སྦེ་འདུག་ལགས། Among other gewogs, Nangkhor sees the most cases of human-wildlife issues. The gewog hosts the biological corridor that connects the Jigme Singye Wangchuck National Park, the Phrumshingla National Park and the Royal Manas National Park. Innovative interventions like electric and chain link fencing are crucial to help humans and the wildlife coexist. With additional reporting from Singzam, this is Pupkhe for BBS News. And in football, Bhutan's journey in the Prime Minister Three Nations Cup in Nepal ended in a heartbreak as a 1-1 draw in today's game against Nepal meant Bhutan are out of the tournament. Bhutan had to win the match today to have any chance to make it to the final. It was a clinical header from Tenzin Norbu that gave Bhutan the lead in the first half. However, despite resolute defensive work, a 90th minute equalizer by Nepal shattered Bhutan's dreams. The final will now be played between Nepal and Laos on Friday. A recap of our main stories. High Court sentences Anyim Damcho to 9 years in prison for tax evasion. Taxis in the country to install CCTV cameras in a few months. And Nepal's last-minute equalizer meant Bhutan is out of the Three Nations Cup. In weather updates from the National Centre for Hydrology and Meteorology, partly to mostly cloudy weather with light rainfall is expected over isolated places of the country during the next 72 hours. Thunderstorm and lightning are likely over southern and isolated parts of the country during the same period. Gusty wind is likely over the northern and isolated places of western, central and eastern parts of the country. And that is it from the newsroom tonight. More details are on our website, www.bbs.bt. You can also follow us on Facebook, Twitter, Instagram and YouTube. And with the National Council elections nearing, don't forget to watch the live debate right here on BBS. For tomorrow, the debate will be from Tsirang with six candidates. Thank you for tuning in. Goodbye. The Bhutan Power Corporation Limited notifies all its valued customers that the ESD BPC in Thimphu will be taking shutdown of 33 kV line for maintenance of 33 kV line between Khasa Drapchu and Damchu, along with installation of ARCB at Chumdo on 1st of April 2023 from 9 a.m. to 6:30 p.m. In this regard, areas such as Wangsisina, Wangbangma, Genekha, Paga, Tsamdra and Damchu will have no power supply. Therefore, BPC requests all valued customers to cooperate during the shutdown, and every effort shall be made to restore the power supply at the earliest. For more information, please call 1250. BPC regrets for the inconvenience caused. One of the world's leading consumer technology brand, Acer, has opened its first exclusive store in Chubachu, Thimphu, Bhutan. Acer has appointed Nobu Trio Bhutan as its exclusive distributor for the marketing and sale of its range of consumer technology products. The all-new experience store in the heart of the capital city exhibits Acer's complete range of products, starting from laptops, desktops, Chromebooks, tablets, besides a lot more other products, at value prices without compromising on the quality. We'll also be opening a service center in Thimphu with the technical and backup support from Acer so that our customers can get excellent after-sales services for the products they buy from us. For more information, please call 17995551 or 77995551. And do check out our Instagram and Facebook pages. The TashiCell is excited to announce the introduction of NQRC payment through eTeeru. You can now scan and pay to any banks using eTeeru with utmost security and safety. With eTeeru, you can easily make hassle-free payments for your transportation, weekly expenses, and more. Update your eTeeru app to the latest version from Play Store and Apple Store. For more information, please call 7700 or reach out to their social media pages. The Department of Agricultural Marketing and Cooperatives, Ministry of Agriculture and Livestock reinvites bids for the construction of integrated cold stores at Samtse Dzongkhag Package 1 and construction of integrated cold store at Dagana Dzongkhag Package 2. A complete set of bidding documents can be downloaded from www.moaf.gov.bt or www.damc.gov.bt. The tender documents must be submitted within 5th of April 2023 before 10 a.m., and it will be opened on the same day at 10:30 a.m. For more details, please visit the office of the DAMC MOAL Thimphu during office hours or call 17414206. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁག་ཆེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ བཞེས་སྒོ་ལས་བརྟེན་ཁག་ཆེ་རུ་ཆེ་བཏུབ་ཨིན། ཨིབ་པའི་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་ཐེངས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨིབ་པའི་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨིབ་པའི་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculate numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm gonna offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime 'cause it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And as we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes. They have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, 'cause I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada that lives in the forests in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16 or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31. So another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century, it was in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number, it's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenged you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. The Bhutan Power Corporation Limited notifies all its valued customers that the ESD BPC in Thimphu will be taking shutdown of 33 kV line for maintenance of 33 kV line between Khasa Drapchu and Damchu, along with installation of ARCB at Chumdo on 1st of April 2023 from 9 a.m. to 6:30 p.m. In this regard, areas such as Wangsisina, Wangbangma, Genekha, Paga, Tsamda and Damchu will have no power supply. Therefore, BPC requests all valued customers to cooperate during the shutdown, and every effort shall be made to restore the power supply at the earliest. For more information, please call 1250. BPC regrets for the inconvenience caused. One of the world's leading consumer technology brand, Acer, has opened its first exclusive store in Chubachu, Thimphu, Bhutan. Acer has appointed Nobu Trio Bhutan as its exclusive distributor for the marketing and sale of its range of consumer technology products. The all-new experience store in the heart of the capital city exhibits Acer's complete range of products, starting from laptops, desktops, Chromebooks, tablets, besides a lot more other products, at value prices without compromising on the quality. We'll also be opening a service center in Thimphu with the technical and backup support from Acer so that our customers can get excellent after-sales services for the products they buy from us. For more information, please call 17995551 or 77995551. And do check out our Instagram and Facebook pages. The TashiCell is excited to announce the introduction of NQRC payment through eTeeru. You can now scan and pay to any banks using eTeeru with utmost security and safety. With eTeeru, you can easily make hassle-free payments for your transportation, weekly expenses, and more. Update your eTeeru app to the latest version from Play Store and Apple Store. For more information, please call 7700 or reach out to their social media pages. The Department of Agricultural Marketing and Cooperatives, Ministry of Agriculture and Livestock reinvites bids for the construction of integrated cold stores at Samtse Dzongkhag Package 1 and construction of integrated cold store at Dagana Dzongkhag Package 2. A complete set of bidding documents can be downloaded from www.moaf.gov.bt or www.damc.gov.bt. The tender documents must be submitted within 5th of April 2023 before 10 a.m., and it will be opened on the same day at 10:30 a.m. For more details, please visit the office of the DAMC MOAL Thimphu during office hours or call 17414206. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་ དངུལ་ཚུ་དེ་ཙམ་སྦེ་སྤྲོད་ནིའི་དོན་ལུ་གནོད་ཡོན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནི་ལཱ་འདི་རྒྱལ་ལ་རེ་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་དོན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo and welcome to the English News Bulletin of the BBS News. I am Sherab Dorji. Here are our top stories. The High Court sentences Anyim Damchoe to 9 years in prison for tax evasion. Taxis in the country to install CCTV cameras in a few months. And Nepal's last-minute equalizer meant Bhutan is out of the Three Nations Cup. Now let's look at the details. The High Court has sentenced Damchoe Choden, popularly known as Anyim Damchoe, to 9 years in prison for tax evasion. She has also been asked to restitute over 63 million ngultrum to the government within 6 months. Anyim Damchoe was found guilty for evading tax in relation to her Cordyceps business, Lhai Meto Export and Import. The verdict was passed last week. Anyim Damchoe, with her Lhai Meto Export and Import enterprise, was found to have evaded tax for 8 years from 2010 to 2017. The High Court judgment states that she and her accomplice used various techniques to evade over 16 million ngultrum in business income tax. The judgment states that during the 8-year period, her Cordyceps business made over 124 million ngultrum in revenue, but declared only 29 million ngultrum as revenue to the Revenue and Customs Office in Thimphu. Similarly, the Chief Executive Officer of the Lhai Meto Export and Import Enterprise, Yonten Jamtsho, was sentenced to 3 years in prison for aiding and abetting Anyim Damchoe in tax evasion. According to the judgment, he produced double books of accounts and made double invoices to hide business revenue and evade taxes. The duo has been convicted under various sections of the Income Tax Act of Bhutan 2001, Penal Code of Bhutan 2004, Anti-Corruption Act of Bhutan 2011, and the Evidence Act of Bhutan 2005. For Karma Wangdi, Sonam Pem for BBS News. The Japan International Cooperation Agency, JICA, handed over physiotherapeutic equipment and machines to the Bhutan Stroke Foundation today. The equipment is expected to support stroke survivors by extending non-medical therapeutic services such as physiotherapy, counseling and meditation. The physiotherapeutic equipment and machine worth 250,000 ngultrum include robot hand exercise machine, exercise bike, and BP automatic machine, among others. As JICA is providing Bhutan Stroke Foundation with exercising equipment, it will benefit the stroke survivors. Now they can come whenever they want to avail themselves of the services here and stay from morning till night. This is like an alternative. From medical perspective, they can go to the hospital, but here it is non-medical services to help them recover. The Bhutan Stroke Foundation has received the grant to procure the equipment through the Japan Alumni Association of Bhutan's mini grant scheme. We have various activities who have been to Japan and learned it, the skill and knowledge, who like to implement in their organization through our activities. So we provide them an opportunity so that they at least have a chance to become a ownership member and implement for better development of society of our country. We are very happy and privileged to be able to support their activity through JABS, Japan Alumni Association of Bhutan, to provide a very small amount of grant to purchase equipment and facilities. It is not that much. Actually, it's not a huge amount of support, but it's very, very small support. But we are very, very happy to support this kind of very innovative activities of the organization. According to the National Referral Hospital, the number of new stroke patients is rapidly increasing from one patient a day on an average in 2015 to nearly four stroke patients a day today. Some of the causes of stroke are high blood pressure, smoking, diabetes, and obesity, among others. Kinzang Lhaden, BBS News. Meanwhile, in Trashigang, a few PhD students from the Kyoto University in Japan and Sherubtse College contributed 56 digital blood pressure monitors and 61 infrared thermometers to the Trashigang district today. The JICA Grassroots Project funded the equipment purchase. The project also provided 60 pulse oximeters and other medical equipment in September of last year. The Trashigang District Health Office will distribute the new equipment to primary health care centers in the gewogs. In Tsirang, apart from the Sunday vegetable market, Damphu town also has a space to sell clothes and garments on Sunday. This has helped small-scale businesses earn a living. The Tsirang District Administration constructed the structures a few years ago to help uplift livelihoods of low-income families in the district. Located just above the Damphu Sunday vegetable market, the shopping area has over 40 cloth vendors putting up sales every Sunday. 40-year-old Choden from Tsolingkhar Gewog is one of the vendors. She has been making a living out of it since 2015. The arrangement has helped the mother of two raise her two daughters and her younger sister after her husband passed away in 2014. Vegetable vendors and customers visiting the Sunday vegetable market are their regular customers. The vendors say when things go well, they can make around 30,000 ngultrum a day. I keep on saving the little income I get from this business for my children's school expenditures. My elder daughter has completed class 12, but I still have my younger daughter and my younger sister studying in class 12. I have to continue depending on this business to provide education for them. Similarly, Aita Maya Tamang from Patsaling Gewog is another beneficiary of the market. The business has become the sole income source to run her family. The income from the business is crucial for my kids. It is very difficult to raise and meet school expenses for my children without any other income source. The business at least has helped to meet daily expenses and other basic necessities for my family. However, the cloth vendors say having a separate store or a lock system for their stalls and allowing them to do business at least 3 days a week will help them maximize their income. It would be of great benefit if our stalls are enclosed with walls, with plyboard or with CGI sheet like that of Thimphu. For me, I have a small car, but it is very difficult for those who don't own cars. The stalls have benefited us immensely, but it is a challenge without a lock system or a separate store because we have to carry things to and fro as our homes are located a bit far from here. The problem is more severe when we don't get vehicles on time. अब गाडी खोज्नु पर्यो, त्यसले निकै असुविधा हुनेछ। However, an official from the Damphu Municipal Office said, for now, the office doesn't have any plan to construct a separate store or develop lock system for the stalls. The official said there is no adequate space at the site to construct a separate store. Today, each cloth vendor has to pay 600 ngultrum per month for the space. For Pema Tshewang in Tsirang, Sonam Pem for BBS News. With almost 95% of its area under forest cover, Zhemgang is rich in biodiversity. Its lush forests are home to over 22 endangered animal species. However, this comes at a cost. The farmers struggle to coexist with the wildlife. They have to guard their crops all the time against wild animal attacks. This issue is particularly rampant in Nangkhor Gewog. Although the district administration has been intervening with measures including providing electric fencing, it could not bring about the desired outcome. The ongoing construction of chain link fencing in Kikhar village is expected to be a game changer. If you are in Nangkhor Gewog in Zhemgang, it is common to come across a number of small huts in the agricultural fields. This one is at Bulli. It is winter, meaning there is no cultivation around this time of the year. And farmers do not have to worry about wild animals frequenting the village, posing risks to both lives and properties. In summers, farmers would spend the nights in these huts to protect the crops from wild animal. Residents of Bulli say the climate in their region is suitable to grow almost all kinds of crops. The farmers here mostly grow potato, rice and maize. But they say it is a challenge to continue farming due to wild animal damaging the crops. 61-year-old Dojila says wild boars damage the paddy and potato fields just when the crops are ready for harvest. ནི་སྐྱེ་མེད་ལ་ནི་ཕགཔ་དང་ཤཝ་འདི་ཚུ་གིས་འབད་ར་མི་ཚུགས་པས་ལགས། It is difficult to guard the fields from wild boars and deer. We go to guard the crops during the night after a tiring day, and the wild boars damage our crops as soon as we fall asleep. The animals usually come when the paddy is ready for harvest. We lose almost half the harvest to wild boars. ཅ་གསུམ་འབད་ད་ནི་ཅ་ཨིབ་ཅི་ཅ་ཕྱེད་དང་གཉིས་འདི་འདི་ཕགཔ་གིས་ར་འབག་མེན་ན། The issue is same in other villages of the Gewog. In Kikhar, the village Tshogpa says farmers have started to leave their fields fallow as they struggle to coexist with wildlife. ཕགཔ་གིས་དེ་ལས་ཤ་བ་གིས་ཅིག་དེ་ལས་ང་བཅས་ར་ཨ་ནི་ཀ་ཤ་ངོ་མ་འདི་ར་ཕགཔ་ཨིན་ལགས། ཕགཔ་གིས་ང་བཅས་ར་ནཱ་ The wild boars and deer destroy our crops and vegetables. When such kind of destruction occur, farmers are becoming reluctant in doing agricultural work. That is why there is fallow land. There are about 8 to 9 acres of fallow land in Kikhar. ང་བཅས་ར་ཞིང་སྟོངམ་ལ་ལཱ་མ་འབད་མི་འདི་ཧ་ལམ་ད་ཨེ་ཀར་འོང་ལགས། ཨེ་ཀར་བརྒྱད་དགུ་ལྷགཔ་ཅིག་ར་འོང་ཞུ་ནི་ལགས། To address the issue, the Gewog and the district administration have been providing electric fencing to the farmers. But not everyone benefited from this intervention. बिजुली अनि फेन्सिङ जिम्मे बल अनि कचुलो the current ला। They are providing electric fencing, which is helpful. However, it is provided to only those who have huge areas of farmland. They do not give it to households with smaller land holding, so we have to guard the fields ourselves. ཐོབ་པས་མི་ཐོབ་པས་ལགས། ད་ནི་བིན་འདི་ང་བཅས་ཀྱིས་ར་སྲུང་དགོ་པས་ལགས། མ་འདི་བཙུགས་འདི་ The fields enclosed with electric fencing are well protected from wild animals. So the wild animals ultimately end up damaging the fields that are left unprotected. In Kikar, the villagers who were provided with electric fencing say, although the intervention helped them to some extent, it was not as effective. But things are expected to get better hereafter, at least in Kikar. The district administration and Nangkhor Gewog started works to install chain link fencing with support from the Global Environment Facility. The 3 million ngultrum worth of project to enclose close to 90 acres of paddy fields is expected to make farming a little less exhausting for the rice growers in Kikar. The electric fencing helped us, but it was not so effective. I think chain link fencing is more effective as it has an angle post, wire mesh fence, soling and welding. For wild boars, the foundation of the fence should be strong. ཕན་ཐོགས་གནམ་མེད་ས་མེད་འོང་ནི་བཟུམ་ཅིག་ཚོར་ཡི་ལགས་ང་བཅས་ཀྱིས་ཏེ། ཏེ་ག་ཅི་སྨོ་ཟེར་བ་ཅིན། We have yet to start the installation of chain link fencing, but we feel that it will benefit us. I think wild boars, deer and monkeys cannot enter the fields. སྤྱ་འདི་ཚུ་ཨ་ནི་འདི་ཚུ་ལུ་ཡང་གནམ་མེད་ས་མེད་ཕན་ཐོགས་འོང་ནི་མས་ཟེར་མནོ་བསམ་བཏང་ཡི་ལགས། རང་གིས་ཡང་ར་བ་རྐྱབ་མ་ཚུགས། གཞུང་གིས་གནང་རུང་ར་གནམ་མེད་ས་མེད། Earlier, even if the government provided us with the fence, it could not benefit us. I think chain link fencing will benefit us. In the past, wild boars, deer and monkeys destroy our crops. Mostly it is the wild boars who damage the crops. རེ་བ་སྐྱེ་དོ་ལགས། ཧེ་མ་འབད་བ་ཅིན་ཕགཔ་གིས་ར་བཟོ་ནི་ལགས། Nangkhor Mangmi said chain link fencing, which is expected to last up to 40 years, is more durable compared to electric fencing. ཏེ་ཨ་ནི་གདོང་ལེན་འབད་ནི་གི་དོན་ལས་ཧེ་མ་བཟུམ་ཅིག་འབད་བ་ཅིན་གློག་མེ་ར་བ་དགོ་དེ་ལགས། ད་གློག་མེ་ར་བ་དགོ་དེ་འབད་རུང་ To address these issues, we initially started providing electric fencing, but that is not a sustainable measure as the poles decompose and get damaged after 3 years or so. So it could not address the issue completely. ཐུགས་འདི་དོན་ལུ་གནམ་མེད་ས་མེད་ཆ་རོགས་འབད་ཟེར་ཞུ་ནི་ལགས། འདི་ནང་ལུ་ད་གློག་ཐག་གིས་ད་ཧེ་མ་འདི་གནམ་མེད་ས་མེད་ཕན་ཐོགས་ཏེ། Initially, the electric fencing was effective, but in the recent years, it was not sustainable. This is because it requires a lot of maintenance and the farmers faced challenges in carrying out the works. From this year, as a pilot project, we are installing the chain link fencing in Kikhar village. There are more than 100 acres of fields measuring about 3 kilometers, and the works to install the fencing is ongoing. ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་དེ་སྦེ་ཏེ་རོགས་མི་སེར་ལུ་རྒྱབ་སྐྱོར་རེ་དེ་སྦེ་འདུག་ལགས། Among other gewogs, Nangkhor sees the most cases of human-wildlife issues. The gewog hosts the biological corridor that connects the Jigme Singye Wangchuck National Park, the Phrumshingla National Park and the Royal Manas National Park. Innovative interventions like electric and chain link fencing are crucial to help humans and the wildlife coexist. With additional reporting from Singzam, this is Pupkhe for BBS News. And in football, Bhutan's journey in the Prime Minister Three Nations Cup in Nepal ended in a heartbreak as a 1-1 draw in today's game against Nepal meant Bhutan are out of the tournament. Bhutan had to win the match today to have any chance to make it to the final. It was a clinical header from Tenzin Norbu that gave Bhutan the lead in the first half. However, despite resolute defensive work, a 90th minute equalizer by Nepal shattered Bhutan's dreams. The final will now be played between Nepal and Laos on Friday. A recap of our main stories. High Court sentences Anyim Damcho to 9 years in prison for tax evasion. Taxis in the country to install CCTV cameras in a few months. And Nepal's last-minute equalizer meant Bhutan is out of the Three Nations Cup. In weather updates from the National Centre for Hydrology and Meteorology, partly to mostly cloudy weather with light rainfall is expected over isolated places of the country during the next 72 hours. Thunderstorm and lightning are likely over southern and isolated parts of the country during the same period. Gusty wind is likely over the northern and isolated places of western, central and eastern parts of the country. And that is it from the newsroom tonight. More details are on our website, www.bbs.bt. You can also follow us on Facebook, Twitter, Instagram and YouTube. And with the National Council elections nearing, don't forget to watch the live debate right here on BBS. For tomorrow, the debate will be from Tsirang with six candidates. Thank you for tuning in. Goodbye. The Bhutan Power Corporation Limited notifies all its valued customers that the ESD BPC in Thimphu will be taking shutdown of 33 kV line for maintenance of 33 kV line between Khasa Drapchu and Damchu, along with installation of ARCB at Chumdo on 1st of April 2023 from 9 a.m. to 6:30 p.m. In this regard, areas such as Wangsisina, Wangbangma, Genekha, Paga, Tsamdra and Damchu will have no power supply. Therefore, BPC requests all valued customers to cooperate during the shutdown, and every effort shall be made to restore the power supply at the earliest. For more information, please call 1250. BPC regrets for the inconvenience caused. One of the world's leading consumer technology brand, Acer, has opened its first exclusive store in Chubachu, Thimphu, Bhutan. Acer has appointed Nobu Trio Bhutan as its exclusive distributor for the marketing and sale of its range of consumer technology products. The all-new experience store in the heart of the capital city exhibits Acer's complete range of products, starting from laptops, desktops, Chromebooks, tablets, besides a lot more other products, at value prices without compromising on the quality. We'll also be opening a service center in Thimphu with the technical and backup support from Acer so that our customers can get excellent after-sales services for the products they buy from us. For more information, please call 17995551 or 77995551. And do check out our Instagram and Facebook pages. The TashiCell is excited to announce the introduction of NQRC payment through eTeeru. You can now scan and pay to any banks using eTeeru with utmost security and safety. With eTeeru, you can easily make hassle-free payments for your transportation, weekly expenses, and more. Update your eTeeru app to the latest version from Play Store and Apple Store. For more information, please call 7700 or reach out to their social media pages. The Department of Agricultural Marketing and Cooperatives, Ministry of Agriculture and Livestock reinvites bids for the construction of integrated cold stores at Samtse Dzongkhag Package 1 and construction of integrated cold store at Dagana Dzongkhag Package 2. A complete set of bidding documents can be downloaded from www.moaf.gov.bt or www.damc.gov.bt. The tender documents must be submitted within 5th of April 2023 before 10 a.m., and it will be opened on the same day at 10:30 a.m. For more details, please visit the office of the DAMC MOAL Thimphu during office hours or call 17414206. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་ རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ། འཛིན་ཤོག་དང་འབྲེལ་བའི་གླ་ཐིག་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ། དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ། རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ། འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བཏབ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ། ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm gonna offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime 'cause it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And as we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes. They have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, 'cause I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada that lives in the forest in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. A prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Ah, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16 or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region, primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we've found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31, so another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century. It was in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number, it's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits, It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that has been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenged you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll reveal, we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. The Bhutan Power Corporation Limited notifies all its valued customers that the ESD BPC in Thimphu will be taking shutdown of 33 kV line for maintenance of 33 kV line between Khasa Drapchu and Damchu, along with installation of ARCB at Chumdo on 1st of April 2023 from 9 a.m. to 6:30 p.m. In this regard, areas such as Wangsisina, Wangbangma, Genekha, Paga, Samdra and Damchu will have no power supply. Therefore, BPC requests all valued customers to cooperate during the shutdown, and every effort shall be made to restore the power supply at the earliest. For more information, please call 1250. BPC regrets for the inconvenience caused. One of the world's leading consumer technology brand, Acer, has opened its first exclusive store in Chubachu, Thimphu, Bhutan. Acer has appointed Nobu Trio Bhutan as its exclusive distributor for the marketing and sale of its range of consumer technology products. The all-new experience store in the heart of the capital city exhibits Acer's complete range of products, starting from laptops, desktops, Chromebooks, tablets, besides a lot more other products, at value prices without compromising on the quality. We'll also be opening a service center in Thimphu with the technical and backup support from Acer so that our customers can get excellent after-sales services for the products they buy from us. For more information, please call 17995551 or 77995551. And do check out our Instagram and Facebook pages. The TashiCell is excited to announce the introduction of NQRC payment through eTeeru. You can now scan and pay to any banks using eTeeru with utmost security and safety. With eTeeru, you can easily make hassle-free payments for your transportation, weekly expenses, and more. Update your eTeeru app to the latest version from Play Store and Apple Store. For more information, please call 7700 or reach out to their social media pages. The Department of Agricultural Marketing and Cooperatives, Ministry of Agriculture and Livestock reinvites bids for the construction of integrated cold stores at Samtse Dzongkhag Package 1 and construction of integrated cold store at Dagana Dzongkhag Package 2. A complete set of bidding documents can be downloaded from www.moaf.gov.bt or www.damc.gov.bt. The tender documents must be submitted within 5th of April 2023 before 10 a.m., and it will be opened on the same day at 10:30 a.m. For more details, please visit the office of the DAMC MOAL Thimphu during office hours or call 17414206. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་ཐིག་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་ དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་དོན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Simtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Simtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Simtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. ཞུ་ལགས། ལགས་སོ། ད་བོད་སྒྲ་ཨིན་མོ་ལགས། ཨིན་ལགས། བོད་སྒྲ་ཨིན་ལགས། ལགས་སོ་ལགས། ག་ཡེ།